གསུང་སྐད། The Voice of Bhutan. སྐུ་གཟུགས་བཟང་པོ། ཕྱི་རུ་དེ་ལས་བྱོན་པ་ལེགས་སོ་ལགས། ད་ང་བཅས་ཀྱི་འབྲུག་གི་གསུང་སྐད་The Voice of Bhutan གི་ལས་རིམ་འདི་ཕངས་ཕངས་མ་ར་ལགས་ཕངས་སི་སི་སྦེ་ར་ད་རྫོགས་རྫོགས་ནི་གི་ཏེ་དུས་ལུ་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ང་བཅས་ཀྱི་ད་ལྟོ་ཚུན་ཚོད་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་བཟུམ་སྦེ་ར་སྤྲོ་བ་བསྐྱེད་དེ་ར་ཏེ་ང་བཅས་ལུ་ངོས་ལེན་འབད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ལས་རིམ་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་གཟིགས་དོ་འོང་མནོ་བའི་གི་རེ་བ་ཡོད། དེ་གིས་སྦེ་ཏེ་རྒྱལ་ཁབ་ནང་འཁོད་ལུ་བཞུགས་མི་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ལས་ཕར་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ལགས། ཏེ་དེ་དང་གཅིག་ཁར་ང་བཅས་ར་ཨ་རྟག་ར་ཞུ་དོ་བཟུམ་སྦེ་ལགས། ང་བཅས་ར་འབྲུག་རྒྱལ་ཁབ་འདི་ཏེ་བྱང་ཁ་ཐུག་ལུ་བལྟ་བ་ཅིན་ཏེ་རྒྱལ་ཁབ་སྦོམ། མི་རློབས་ལས་བྱས་རུང་ས་གོ་ལས་བྱས་རུང་ལྷོ་ཁ་ཐུག་ལུ་བལྟ་བ་ཅིན་ཏེ་གནམ་མེད་ས་མེད་ཁྱིམ་ཚང་རྒྱ་གར་གྱི་རྒྱལ་ཁབ། མི་རློབས་ལས་བྱས་རུང་ས་གོ་ལས་བྱས་རུང་ཏེ་དཔལ་འབྱོར་གྱི་ཐད་ཁར་ལས་བྱས་རུང་ཏེ་གནམ་མེད་ས་མེད་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་ཏེ་ལྷ་ཡི་གི་ཡུལ་བཟུམ་ཅིག་ཆགས་ཏེ་ཡོད་མི་རྒྱལ་ཁབ་འདི་ཏེ་ང་བཅས་ར་གི་ནང་པ་ཆོས་ལྡན་འབྲུག་གི་རྒྱལ་ཁབ་འདི་ཨིན་ཟེར་ཞུ་ནི་ཨིན་ལགས། ལྟ་བཤལ་པ་འདི་ཚུ་ལགས་ཁོང་ར་གིས་ཏི་རུ་ཌོ་ལར་སྟོང་ཕྲག་སྟོང་ཕྲག་སྦེ་ཟད་འགྲོ་བཏང་སྟེ་སྦེ་འབྲུག་རྒྱལ་ཁབ་ནང་འོང་མི་འདི་ཏེ་ཞིང་ཁམས་དང་འདྲ་བའི་རྒྱལ་ཁབ་འདི་ནང་ལུ་ཏེ་སེམས་ཞི་བདེ་གི་ངང་ལུ་ཏེ་དུས་ཡུན་ཐུང་ཀུ་ཅིག་གི་རིང་ལུ་སྡོད་ནི་ཐོབ་རུང་ཏེ་དེ་སྦེ་ཞི་བདེ་གི་ཏེ་ངང་ལུ་སྦེ་ཏེ་ནཱ་སྤྲོ་བ་ལེན་པར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་རྒྱལ་ཁབ་ཆུང་ཀུ་ལ་ཁ་ཅིག་ལགས་སྔོན་འགོ་ལྷགཔ་སྦེ་ཏེ་ང་བཅས་ར་གི་ལམ་ལུགས་སྲོལ་གྱོན་ཆས་ཁ་སྐད་ག་ཅི་གི་ཐད་ལས་འབད་རུང་མ་བཏུབ་བཏུབ་སྦེ་ཏེ་འཛམ་གླིང་རྒྱལ་ཁབ་ཡོངས་ཀྱི་སྦུག་ན་ལུ་དཔེ་ལྟ་ས་བཟོ་གནང་མི་འདི་མི་དབང་མངའ་བདག་རིམ་བྱོན་འདི་ཚུ་གི་སྐུ་དང་གྲིབ་མ་ལ་བརྟེན་ཏེ་ཨིན། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་རྣམ་གཉིས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ཏེ་རྒྱལ་ཁབ་ནང་ལུ་ཏེ་ནད་དང་མུ་གེ་ཏེ་ག་ཅི་ཡང་མ་བྱུང་། ཏེ་ལོ་ཕྱུགས་རྟག་ཏུ་ལུ་ལེགས་ཆར་ཆུ་དུས་ལུ་བབས་མི་འདི་ཏེ་ང་བཅས་ར་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་དབུ་གཙོས་པའི་ཏེ་གྲྭ་ཚང་འཕགས་པ་དགེ་འདུན་རྣམས་ཀྱི་ཏེ་ཐུགས་སྨོན་ལས་བརྟེན་ཏེ་ཨིན། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཤུལ་མ་གི་ལས་རིམ་འདི། ཏེ་ལས་རིམ་འགོ་མ་བཙུགས་ཀྱི་ཧེ་མ་ང་བཅས་ར་གི་ཏེ་དྲང་དཔོན་གསུམ་བྱོན་པ་ལེགས་སོ་ལགས། ཏེ་ནཱ་མེད་པ་ཅིན་ཏེ་ང་བཅས་ཀྱི་ནང་ལུ་ཏེ་བསྟན་ཏེ་མེད་དོ་བཟུམ་ཅིག་ཨིན། ཏེ་ཨ་རྟག་ར་དེ་སྦེ་ར་ཞུ་དོ་ལགས། ཏེ་བཀའ་དྲིན་ཆེ་བྱོན་གནང་མི་འདི་ལུ་ཏེ་བྱོན་པ་ལེགས་སོ་ལགས། ཏེ་དེ་དང་གཅིག་ཁར་ང་བཅས་ར་གི་ད་རིས་མགྱོནམ་འདི་ག་ཨིན་ན་ཙན་ཅོ། ད་རིས་མགྱོནམ་ཏེ་ལེ་ཤ་ར་ནཱ་ལུ་བྱོན་ཏེ་ཡོད་མི་འདི་ལགས། དེ་དང་གཅིག་ཁར་ང་བཅས་དངོས་མཐོང་གི་ཏེ་ང་བཅས་འབྲུག་གི་གསུང་སྐད་དང་Voice of Bhutan གི་དངོས་མཐོང་གི་ལས་རིམ་གཟིགས་པར་བྱོན་གནང་མི་ཏེ་DTTI ལགས་རྫོང་ཁ་Development Training Institute གི་སྦྱོང་བརྡར་པ་ཏེ་ཤེས་ཡོན་འཕྲོ་མཐུད་སྦེ་ཏེ་སྦྱང་མི་ག་ར་ལུ་ཏེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་མགྱོནམ་གྱི་ངོ་སྤྲོད་འབད་གེ་སྨོ་ཙན་ཅོ། ད་ད་རིས་ད་ང་བཅས་ར་གི་ནང་ལུ་མགྱོནམ་གཅིག་མེན་གཉིས་མེན་གསུམ་མེན་བཞི་མེན་ལགས། ཏེ་རྒྱལ་ཁབ་ནང་གནམ་མེད་ས་མེད་ཡོངས་གྲགས་ཐོན་མི་གི་མི་དག་པ་ཅིག་ནཱ་བྱོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་གི་སྐོར་ལས་བཤད་པ་རྐྱབ་དགོ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་བཤད་པ་རྐྱབ་སྟེ་གི་རྐྱབ་མི་ཚར་ལགས། ཆོ་གི་པ་ཏི་འབད་བ་ཅིན་འབུམ་བརྒྱད་སྟོང་ག་ར་རྫོགས་སོང་རུང་ཏེ་བཤད་པ་རྐྱབ་མ་ཚུགསཔ་གི་ཏེ་མི་ངོམ་འདི་ཚུ་ནཱ་བྱོན་ཏེ་ཡོད་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་བཤད་པ་རྐྱབ་མ་ཚུགས་ནི་འདི་གིས་དེ་གི་ཧེ་མ་ར་ཏེ་ང་བཅས་དུས་ཐུང་ཅིག་ག་དེ་སྦེ་ཨིན་ན་ཏེ་བལྟ་གེ་ཟེར་ཞུ་ནི་ཨིན་ལགས། ངེའི་ལུས་འདི་ངེའི་སེམས་ཀྱི་གཡོགཔོ་ཨིན། སེམས་འདི་འགོ་བདག་ང་ར་ཨིན། གནམ་ལས་གནམ་ཆརཔ་ཐོན་རུང་ས་ལས་ས་ཆུ་ཐོན་རུང་ངེའི་ཚུལ་ཁྲིམས་འདི་ང་བཞག་མི་ཚུགས་མས། ཁྱོད་ཀྱི་སེམས་འདི་འགྱུར་ཡར་སོ་ནུག་པ། དེ་སྦེ་འབདཝ་ད་ང་བཅས་གཡུས་སྒོ་ནང་གི་ལམ་ལུགས་སྲོལ་འདི་འགྱུར་ར་མ་འགྱོ་ད། མི་རེ་རེ་ལུ་དགའ་བ་དང་སྐྱོ་བའི་གནས་སྟངས་རེ་རེ་ཡོད་དེ་ཁྱོད་ཧ་མི་གོ། མགུ་ཏོ་གུ་ལེབ་རུལ་རུལ་དོ་ཅིག་འབག། ཆབ་གསང་བ་ཁམས་ལོག་པའི་གི་སེམས་པ་རེ་ཡོད་ཅིག་འབག། ཁྱོད་གཞན་ལུ་སྟབས་མ་བདེཝ་བཟོ་དོ་བཟུམ་མས། ང་གིས་ཁྱོད་ལུ་སྟབས་མ་བདེཝ་བཟོ་གེ་སྨ་རེ། དེ་འབདཝ་ད་ད་རེས་འབདཝ་ད་ལུ་བུམོ་ཚེ་སྒྲོལམ་འདི་གིས་སེམས་འདི་ལུ་དགའ་ནི་ཟེར་མི་ག་ཅི་བཟུམ་ཅིག་ཨིན་ན་ཤེས་བཅུག་ཟེར་གོ། བློ་ང་གིས་བཙོངམ་མེན་མ་ན་ཁྱིམ་ཚང་དང་ར་ནང་ཡོད་མི་གི་མི་འདི་ཚུ་གིས་བློ་བཙོངམ་མས། གོ་ཡི་གོ་ཤ་གོ། གཞན་དེ་ཅིག་འདི་བློ་སླབ་ཐངས་ཟེར་ཐངས་འབད་ཐངས་བཅའ་ཐངས་ང་ཨ་ཁུ་ལུ་ངལ་རངས་སྡོད་པས། ངལ་རངས་འདི་གིས་སྡོད་པས་ཟེར་གོ་ཡི་ག་གོ། དེ་འབདཝ་ད་ད་རེས་ཀྱི་གནས་སྟངས་ནང་ཡོདཔ་ད་མི་ནུག། མི་ནུག། ད་རིས་སོངམ་ད་ཝའི། ང་ཞག་ཚི་ལན་ཅིག་འགྱོ་བའི་སྡོད་མི་འདི་མ་འབད་ད་ལས་ཡང་ཡར་སོ་ཡི། ཁྱོད་ཚིག་དེ་ཅིག་སླབ་མ་ཚུགས་ནི་ཡར་སོ་ཡི། ཨ་ནི་ག་ལས་བརྟེན་ཏེ་ཨིན་མོ། ཨ་ནི་ཁྱོད་ལས་བརྟེན་ཏེ་ཨིན་ཏེ། ཁྱོད་ལས་བརྟེན་ཏེ། ལགས་སོ། ཚུལ་ཁྲིམས། ཚུལ་ཁྲིམས། ཁྱོད་ག་ནི་མ་འབད་ཚུལ་ཁྲིམས། ཁྱེད་འདི་ཚུ་མོ་ལུ་མ་ར་མི་སེམས་ངལ་གསོ་ག་ཅི་སྦེ་བསྐྱེད་དགོ་མོ། ཁྱེད་ཆ་ཁྱབ་དྲག་ལོ། ངེའི་ཚེ་རིང་སྒྲོལམ་འདི་སྐྱོ་ལོ། ཝེ། ཁྱོད་རྒྱལ་སོ་ཡི། ང་ཕམ་སོ་ཡི། ག་ར་གིས་ཏེ་དོ་རུང་བཟངམ་གི་བཟའ་ཚང་ལུ་ལེགས་སོ་ཅི་ལགས། ཏེ་ང་བཅས་ར་གློག་བརྙན་དོ་རུང་བཟངམ་ཟེར་མི་འདི་ཏེ་ང་བཅས་ར་ཆ་རོགས་ལགས་ཀརྨ་རྗེ་རིགས་ཀྱིས་ཏེ་བཀོད་ཁྱབ་འབད་དེ་གིས་སྦེ་ཏེ་མཇུག་བར་ར་ཏེ་མི་མང་ཡོངས་ལུ་ཏེ་སྤྱན་འབུལ་ཞུ་ནི་མས། ད་ཨ་ནི་འབད་ནི་ད་རིས་ང་བཅས་ཀྱི་ནཱ་གི་འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ལས་རིམ་འདི་ནང་ལུ་ཏེ་མགྱོནམ་སྦེ་བྱོན་གནང་མི་དོ་རུང་བཟངམ་གི་བཟའ་ཚང་ཨིན། ཏེ་ག་ར་གིས་དོ་རུང་བཟངམ་གི་སྡེ་ཚན་ལུ་ལེགས་སོ་ཅི་ལགས། ལགས་སོ་ལགས། དང་པ་ར་ཏེ་རྟ་མགྲིན་བསོད་ནམས་ནཱ་བྱོན་གནང་ཟེར་ཞུ་ནི་ལགས། ཏེ་ང་བཅས་ར་ན་གཞོན་ཚུ་གི་གྲས་ལས་ཏེ་ག་ར་གིས་མ་མཁྱེནམ་དང་ཏེ་མ་ཤེསཔ་ག་ཅི་མེད་ཟེར་ཞུ་ནི་ལགས། ཏེ་ག་ཅི་གི་ཐད་ལས་འབད་རུང་ཏེ་ཤེས་ཚད་ཀྱི་ཐད་ལས་འབད་རུང་ཏེ་གློག་བརྙན་ནང་ལུ་ཏེ་འཁྲབ་རྩེདཔ་གི་ཐད་ལས་འབད་རུང་ཞབས་ཁྲ་ཅིག་བརྩམ་དགོ་དེ་ར་འབད་རུང་ཏེ་ཁོ་ར་གི་ཏེ་ཕྱག་ལཱ་ངོ་མ་འདི་ཏེ་ང་བཅས་ར་ཁྲིམས་དོན་གྱི་འགོ་དཔོན་སྦེ་ཕྱག་ཞུཝ་ཨིན་མས། ཏེ་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་འཇོན་ཐངས་ཡོད་པའི་གི་ན་གཞོན་ཅིག་ཨིན། ཏེ་རྟ་མགྲིན་གྱིས། ད་རྟ་མགྲིན་བསོད་ནམས་ཀྱི་སྐོར་ལས་ཞུ་དགོ་པ་ཅིན་འདི་ཞུ་མི་ཚར་ལགས། ཏེ་ང་བཅས་ར་གློག་བརྙན་སིང་ལེབ་ནང་ལས་གཅིག་ཁར་ལཱ་འབད་ནི་ཐོབ་ཅི། དེ་གི་ཧེ་མ་ལས་ར་ཏེ་ང་བཅས་སློབ་གྲྭ་ར་གཅིག་ཁར་ཨིན་ལགས། ཏེ་ལོ་གཅིག་གིས་ཁོ་ཆུང་ལགས། སློབ་གྲྭ་ནང་འབདཝ་ད་ཏེ་ཁོ་གི་ཨ་ཞེམ་དང་ང་བཅས་གཅིག་ཁར་ཨིན་ལགས། ཏེ་སློབ་གྲྭ་ནང་སྡོད་པའི་སྒང་ལས་ར་གནམ་མེད་ས་མེད་ལྕོགས་གྲུབ་ཨིན་ལགས། འཕྲལ་སྐབས་འདི་ང་བཅས་འདི་ཁོ་ལྟ་སྟེ་མིག་ཏོ་ཡང་ཚ་བས་ལགས། ག་ཅི་སྨོ་ཟེར་བ་ཅིན་ག་ཅི་འབད་རུང་མཁས་དྲགས་ཨིན་དེ་གིས་ལགས། རྣམ་འགྱུར་ཅིག་སྟོན་དགོ་རུང་མཁས་དྲགས་ཨིན། ཞབས་ཁྲ་རྐྱབ་དགོ་པའི་བཟོ་ཅིག་ཁོ་ཧེ་ལགས། ཏེ་ག་ཅི་ཅིག་འབད་དགོ་རུང་འབྲི་རྩོམ་འབད་དགོ་རུང་ཞབས་ཁྲ་འཐེན་དགོ་རུང་ག་ར་མཁས་དྲགས་ཨིན་དེ། འཕྲལ་སྐབས་འདི་ང་བཅས་མིག་ཏོ་ཡང་ཚ་བས་ཟེར་ཞུ་ནི་ལགས། ཏེ་ཨ་ནེམ་ཅིག་གི་ལྕོགས་གྲུབ་ཡོད་ལགས་མི་ངོམ་འདི་ལུ་ལགས། ཏེ་ད་རིས་ནཱ་ལུ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་རྟ་མགྲིན། ག་ར་གིས་རྟ་མགྲིན་བསོད་ནམས་ལུ་ལེགས་སོ་ཅི་ལགས། དེ་དང་གཅིག་ཁར་ལགས་ཏེ་ང་བཅས་ར་མགྱོནམ་རྡོ་རྗེ་ལགས། ཏེ་ངོ་སྤྲོད་མི་དགོ་ཟེར་ཞུ་ནི་ལགས། མགྱོནམ་རྡོ་རྗེ་ལུ་ཏེ་ང་བཅས་ག་ར་གིས་ཏེ་མ་ཤེསཔ་དང་མ་མཁྱེནམ་ག་ཅི་མེད། ཏེ་དོ་རུང་ར་ཏེ་ཁྱོད་ནཱ་དོ་རུང་བཟངམ་གི་བཟའ་ཚང་ནང་ལུ་ཏེ་བཅའ་མར་གཏོགས་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཏེ་བཀྲ་ཤིས་མཚོ་སྐྱིད་ལགས། ཏེ་མོ་དང་ང་འབད་བ་ཅིན་ཏེ་གློག་བརྙན་གུཌ་བའི་ག་ལེམ་ཟེར་མི་ཅིག་ནང་ལུ་ཏེ་འཁྲབ་རྩེདཔ་ཕོ་འདི་ང་མོ་འདི་མོ་སྦེ་རྩེད་ཡི། ཏེ་ད་རིས་ཀྱི་ནཱ་དོ་རུང་བཟངམ་གི་གློག་བརྙན་ནང་འབད་བ་ཅིན་ཏེ་དོ་རུང་བཟངམ་གི་གློག་བརྙན་གྱི་སྦྱིན་བདག་འདི་མོ་ཨིན་མས། ཏེ་ཁྱོད་ཀྱི་གློག་བརྙན་དོ་རུང་བཟངམ་འདི་ཚོང་འབྲེལ་མ་བཏུབ་བཏུབ་འགྱོ་འོང་མནོ་བའི་རེ་བ་ང་བཅས་ལས་བསྐྱེད་དོ། ཏེ་ང་བཅས་ར་ག་རའི་ཁ་ཐུག་ལས་ཏེ་བཀྲ་ཤིས་མཚོ་སྐྱིད་ལུ་ལེགས་སོ་ཅི་ལགས། མཇུག་ར་ལགས། ད་ང་བཅས་ར་ཁྱིམ་རྐྱབ་དགོ་པ་ཅིན་ཏེ་བཟོཝ་ཅིག་དགོ་ར་དགོ་པས་ཟེར་ཞུ་ནི་ལགས། ཏེ་གློག་བརྙན་དོ་རུང་བཟངམ་ཟེར་མི་འདི་སྤྲོ་བ་ཆེ་ཏོག་ཏོ་སྦེ་བཟོ་གནང་མི། དོ་རུང་བཟངམ་གི་སྲུང་འདི་ནང་ལུ་འཁྲབ་རྩེདཔ་ག་ཕོག་པས་ག། མོ་འདི་ག་ཕོག་པས་ག། རྒྱུ་རུ་འགྱོ་མི་ག་ཕོག་པས་ག། ག་ར་ཏེ་ག་ར་མ་བཏུབ་བཏུབ་སྦེ་ཏེ་སྒྲིག་གཞི་འདི་ཚུ་མ་བཏུབ་བཏུབ་སྦེ་བཀོད་གནང་། བཀོད་ཁྱབ་མ་བཏུབ་བཏུབ་སྦེ་མཛད་གནང་མི་འདི་ཡོངས་གྲགས་ལུ་ཀརྨ་རྒྱ་རི། ག་ར་གིས་ཀརྨ་རྒྱ་རི་ལུ་ལེགས་སོ་ལགས། ཏེ་དེ་དང་གཅིག་ཁར་ཏེ་ནཱ་གི་གློག་བརྙན་དོ་རུང་བཟངམ་འདི་ཏེ་ཚོང་འབྲེལ་མ་བཏུབ་བཏུབ་སྦེ་འགྱོ་འོང་ཟེར་རེ་བ་དང་སྨོན་ལམ་འདི་ང་བཅས་ག་ར་གིས་བསྐྱེད་དོ། ཏེ་ད་ལྟོ་ཚུན་ཚོད་ཁྱོད་ཀྱི་གློག་བརྙན་ག་ར་དེ་སྦེ་མ་བཏུབ་བཏུབ་སྦེ་ར་འགྱོ་སྟེ་ཏེ་དོ་རུང་བཟངམ་འདི་ཏེ་མ་བཏུབ་བཏུབ་སྦེ་ར་འགྱོ་འོང་མནོ་བའི་རེ་བ་བསྐྱེད་དོ། དེ་ནང་ལས་ལགས་ཏེ་ཀརྨ་རྒྱ་རི་འདི་ང་བཅས་ར་གི་ན་གཞོན་འདི་ཚུ་ལུ་དཔེ་སྟོན་ཚུགསཔ་གི་མི་ངོམ་ཅིག་ཨིན་ལགས། ཏེ་ད་ལྟོ་བཀོད་ཁྱབ་མདོ་ཆེན་འགྱོ་སྦེ་དེ་སྦེ་རྩ་ལ་སྤུ་ལས་ཞུཝ་མེན་ལགས། ཏེ་ཧེ་མ་ལཱ་འགོ་བཙུགསཔ་ད་ར་ང་བཅས་འདི་ཚུ་ག་ར་གྲ་སྒྲིག་ཡོད་སྨོ་ལགས། ཏེ་ག་ར་གཅིག་ཁར་འགོ་བཙུགས་བཙུགསཔ་ཨིན་ལགས། ཏེ་དེ་སྒང་ལས་ར་རུང་ཏེ་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ཏེ་ང་བཅས་ཀྱིས་ང་བཅས་ལུ་ཞབས་ཁྲ་སྟོན་མི་སྦེ་འགོ་བཙུགས་ཡི་ལགས། ཏེ་ཞབས་ཁྲ་སྟོན་མི་འགོ་བཙུགས། ཞབས་ཁྲ་སྟོན་མི་ནང་ལས་སྦེ་ཏེ་ད་ལྟོ་བཀོད་ཁྱབ་མདོ་ཆེན་ནང་ལུ་ལྷོདཔ་ད་ལུ་སྨོ་ལགས། ཏེ་ཨ་ཁུ་འདི་ཡར་འཛེགས་འགྱོ་འགྱོ་གི་རྟགས་ཨིན་མས་སྨོ་ལགས། ཡར་གྲབས་འགྱོ་འགྱོ་གི་རྟགས་ལགས། ཏེ་ཨ་ནི་འབདཝ་ད་ཁོ་ར་ན་གཞོན་ཅིག་འབད་རུང་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་དཔེ་ཨ་ནེམ་ཅིག་སྟོན་ཚུགས་པས་ཟེར་ཞུ་ནི་སྦེ་ཨིན། ཏེ་ཁྱོད་ཀྱིས་ཨ་ནི་བཟུམ་འབདཝ་ད་ང་བཅས་ཀྱིས་འབད་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། ཀརྨ་རྒྱ་རི་ང་བཅས་གནམ་མེད་ས་མེད་ངལ་རངས་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གི་ཞབས་ཁྲ་གི་ལེའུ་བུམོ་ཁྱོད་ངོ་རིས་ལེགས་པས་ཟེར་དོ་དེ་བརྗེད་མི་བཏུབ་པས། ཏེ་འགོ་དང་པ་ར་ང་བཅས་ཀྱི་གློག་བརྙན་གསར་པ་འདི་ཁབ་ཟེར་མི་ནང་ད་འགོ་བཙུགས། གནམ་མེད་ས་མེད་བཀའ་དྲིན་ཆེ། ག་ར་གིས་ཀརྨ་རྒྱ་རི་ལུ་ལེགས་སོ་ལགས། ད་ང་བཅས་མཇུག་གི་མགྱོནམ་འདི་ལགས། ཏེ་དེ་ང་བཅས་ར་གི་ཆ་རོགས་ཨིན། གློག་བརྙན་གཅིག་ཁར་རྩེ་བའི་ཏེ་གནམ་མེད་ས་མེད་ག་ཅི་ཐད་ལས་འབད་རུང་ལྕོགས་གྲུབ་ཡོད། ཏེ་ངོ་སྤྲོད་ལེགས་ཤོམ་སྦེ་མ་ཞུ་ཧེ་མ་ནཱ་གདན་འདྲེན་ཞུ་གེ། ག་ར་གིས་ཏེ་རྟ་མགྲིན་ དབང་ཕྱུག་ལགས། ལུ་བྱོན་པ་ལེགས་སོ་ལགས། ལགས་སོ། ད་རྟ་མགྲིན་དབང་ཕྱུག་འདི་ཏེ་ང་བཅས་ཨིན་ཏེ་ཁྱིམ་ཚང་ཨིན་ཟེར་ཞུ་ནི་ལགས། ཨིན་ཤ་ར་ང་བཅས་ཆ་ར་ཡང་དཀར་སྦི་ས་ལིང་ཏེ་ད་ངོ་རིས་འདི་ཏེ་ཕུར་པ་འཕྲིན་ལས་ཀྱིས་སླབ་དོ་བཟུམ་སྦེ་ཏེ་ཚེ་ལས་ར་རྒས་སོ་ནུག་སྨོ་ཤིག་རྟ་མགྲིན། ངོ་རིས་ཚེ་ལས་ར་རྒས་རྒསཝ་ཕོ་རྒྱས་ཅིག་ཨིན་ལགས། རྟ་མགྲིན་དབང་ཕྱུག་ལགས། ད་མ་པ་རྟ་མགྲིན་འདི་ཚུ་ག་ར་རོགས་ཨ་ནི་མ་པ་ཧ་ལམ་ཅིག་ཡོད་པ། ཨིན་ལོ། ད་ནི་ཁོ་རྟ་མགྲིན་མེན་པ། དེ་ལས་རྟ་མགྲིན་བསོད་ནམས་རྟ་མགྲིན་དབང་ཕྱུག། རྟ་མགྲིན་བི་ཏ། རྟ་མགྲིན་བི་ཏ། ལགས། ང་མིང་སོ་ནི་འབད་དོ་འགྱོ་ར་མ་པ། ལགས་མ་པ་ཨིན་མས་ལགས། ལགས་སོ་ལགས། རྟ་མགྲིན་རྡོ་རྗེ་ཟེར་སྨོ་ལགས། ཨོ། ཏེ་ཨ་ནི་འབད་ནི་འདི་གིས་ཏེ་ད་སྐར་མ་བརྒྱད་རེ་གིས་ར་ཏེ་བཀོད་ཁྱབ་འབད་དེ་ཡོད་མི་དོ་རུང་ར་གློག་བརྙན་ཏེ་ཉི་ཟླ་གྲགས་པ་ཟེར་མི་ཅིག་ཏེ་མ་བཏུབ་བཏུབ་སྦེ་ཆོ་འཕྲུལ་བཀལ་བའི་གི་ལོ་རྒྱུས་ང་བཅས་ག་ར་གིས་གོ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཉི་ཟླ་གྲགས་པ་གི་གློག་བརྙན་འདི་ནང་ལུ་ཏེ་ཕོ་འཁྲབ་རྩེདཔ་སྦེ་རྩེད་གནང་མི་འདི་རྟ་མགྲིན་དབང་ཕྱུག་མས། ཏེ་ག་ར་གི་ཁ་ཐུག་ལས་རྟ་མགྲིན་དབང་ཕྱུག་ལུ་བྱོན་པ་ལེགས་སོ་ཟེར་ཞུ་གེ་ལགས། ཏེ་ད་རིས་སྡེ་ཚན་གཉིས་འཁྱིད་དེ་གི་སྦེ་ནཱ་བྱོན་ནུག། ཏེ་དོ་རུང་ཟམ་མཇུག་པ་ར་མི་མང་ཡོངས་ལུ་བྱོན་པའི་ཞུ་ནི་མས། དེ་དང་གཅིག་ཁར་ཉི་ཟླ་གྲགས་པ་ཏེ་ཨ་ནཱ་ལུ་ཏེ་ང་བཅས་ར་དེ་མ་ཉིནམ་ཏེ་ང་བཅས་དེ་སྦེ་མ་པ་ལས་ཏེ་ནཱ་བུ་མཇལ་ར་མི་ཚུགས་པས་ཟེར་ཞུ་ནི་ལགས། ཏེ་ནཱ་བུ་ལྷོ་ཁ་ཐུག་སྡོདཔ་ད་ང་བཅས་བྱང་ཁ་ཐུག། ང་བཅས་ཤར་སྡོདཔ་ད་ནཱ་བུ་ནུབ་སྡོད་སྦེ་ཏེ་ཨིན་རུང་ར་ཏེ་ཐེ་ཐེ་ཨ་ནི་སྦེ་འཛོམས་ཚུགསཔ་ད་ཏེ་གནམ་མེད་ས་མེད་སེམས་དགའ་ཡི། ང་བཅས་ཀྱིས་ཞུ་ཙམ་ཅིག་གིས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་དང་གཅིག་ཁར་ལགས་དོ་རུང་ཟམ་དང་ཉི་ཟླ་གྲགས་པའི་གློག་བརྙན་འདི་ཚོང་འབྲེལ་གྱི་ཐད་ཁར་ལས་མ་བཏུབ་བཏུབ་འགྱོ་འོང་ནི་སྦེ་རེ་བ་ཡོད་ཟེར་ཞུ་ནི་ལགས། ག་ར་གིས་ཏེ་དོ་རུང་ཟམ་དང་ཉི་ཟླ་གྲགས་པ་གི་གློག་བརྙན་འདི་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། ད་ལས་རིམ་འདི་འགོ་བཙུགས་ན་ཟེར་ཆོག། འགོ་བཙུགས་གེ་སྨོ། ག་ཅི་སྨོ་ཟེར་བ་ཅིན་དྲང་དཔོན་འདི་ཚུ་ནཱ་བཞུགས་ད་ཡི། དེ་ལས་ང་བཅས་ར་གི་མགྱོནམ་ཁག་ཆེ་ཏོག་ཏོ་འདི་ཚུ་ག་ར་ནཱ་ཕེབས་ཚར་ཡི། ད་ད་ང་བཅས་འགྲན་བསྡུར་གྱི་ལས་རིམ་མཇུག་འདི་ཏེ་ད་རིས་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་མཐའ་དཔྱད་འགྲན་བསྡུར་འདི་ཤུལ་མ་གི་བདུན་ཕྲག་གཟའ་ཉིམ་ནང་ལུ་ཏེ་ང་བཅས་དངོས་མཐོང་སྦེ་འབྲུག་མི་ཡོངས་ལུ་ཕུལ་འོང་། ཏེ་དྲ་ཤོག་དྲུག་འདི་ཁ་ཙ་བཏོན་ཏེ་ཡོད་ཟེར་ཞུ་ནི་ལགས། མཐའ་དཔྱད་འགྲན་བསྡུར་ནང་འགྱོ་ནི་གི་ལགས། ཏེ་ཁོང་དྲ་ཤོག་དྲུག་ནང་ལས་ཏེ་མི་ངོམ་ག་གིས་སྦེ་ཨང་དང་པ་ཐོབ་དགོཔ་ཨིན་ན་གཉིས་པ་ཐོབ་དགོཔ་ཨིན་ན་གསུམ་པ་ཐོབ་དགོཔ་ཨིན་ན་གོ་རིམ་བཞིན་དུ་ཏེ་བརྒྱ་ཆ་ལས་50་འདི་འབྲུག་མི་ཡོངས་ཀྱི་ཕྱག་ལུ་ཡོད་ཟེར་ཞུ་ནི། ཏེ་ང་བཅས་ལས་རིམ་འདི་ཏེ་ཧེ་མ་ར་ག་དེ་སྦེ་འགོ་བཙུགས་སྨོ་ཟེར་བ་ཅིན་ཏེ་ང་བཅས་ར་ན་གཞོན་དྲུག་གིས་སྦེ་འབྲུག་མི་ཡོངས་ལུ་ཏེ་ལས་རིམ་ཅིག་བྱོན་པའི་ཞུ་ནི། ག་ར་གིས་དྲ་ཤོག་དྲུག་གི་ན་གཞོན་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་དྲག་ཤོས་འབྲུག་གི་ཏེ་ན་གཞོན་ག་ར་ཏེ་འཁྲབ་སྟེགས་ཐོག་ཁར་བྱོན་གནང་ཟེར་ཞུ་ནི་ལགས། ལགས་སོ་ལགས། འབྲུག་གི་གསུང་སྐད་དང་Voice of Bhutan གནམ་ལོ་2018ཀྱི་ལོ་འདི་ནང་ལུ་ཏེ་དྲག་ཤོས་དྲུག་ནང་ཚུད་མི་ཏེ་མི་ངོམ་ཁོང་དྲུག་ཨིན་ཟེར་ཞུ་ནི། ཏེ་ཧེ་མ་ར་ཏེ་ངེ་གི་ཧོངས་ལས་སྦེ་ཞུ་བ་ཅིན་ཏེ་ངེ་གི་ཟུར་ཁར་ཡོད་མི་ལྷ་འབྲུག། ཏེ་དེ་དང་གཅིག་ཁར་བསོད་ནམས་ལྷམོ། རྟ་མགྲིན་ཚེ་རིང་། ཉི་མ་ཚེ་རིང་། སུ་སན་ཐ་པ་དང་ང་བཅས་ཀྱི་བསོད་ནམས་དབང་འདུས་ལགས། ཏེ་ཁོང་དྲུག་ཏེ་མཐའ་དཔྱོད་འགྲན་བསྡུར་ནང་ལུ་ཏེ་ལྷོད་པས་ཟེར་ཞུ་ནི་ལགས། ཏེ་ང་བཅས་མཐའ་དཔྱོད་ཀྱི་འགྲན་བསྡུར་འདི་ཏེ་ཤུལ་མ་གི་བདུན་ཕྲག་གི་གཟའ་ཉིམ་ལུ་ཨིན། ཏེ་མཐའ་དཔྱོད་ཀྱི་འགྲན་བསྡུར་འདི་མ་ཕུལ་བའི་ཧེ་མ་ཏེ་ང་བཅས་དགེ་ལེགས་ཕུག་ལུ་ཏེ་གཟའ་ཟླཝ་ལུ་ཏེ་ང་བཅས་ར་དགེ་ལེགས་ཕུག་གི་མི་སེར་ཡོངས་ལུ་འབྲུག་གི་གསུང་སྐད་ཀྱི་ན་གཞོན་དྲུག་གིས་སྦེ་ཏེ་མར་བྱོན་སྦེ་ཞུ་བར་བཅར་འོང་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རིས་ཏེ་ན་གཞོན་དྲུག་གིས་སྦེ་ཏེ་ཁོང་གཞུང་སྒྲ་བོད་སྒྲ་རིག་གསར་ཞབས་ཁྲ་གསུམ་ཆ་ར་འཐེན་དགོ་སྨོ། ཏེ་ད་རིས་ཁྱེད་དྲུག་གི་དོ་འགྲན་ངོ་མ་འདི་འགྲན་བསྡུར་ངོ་མ་འདི་ད་རིས་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད། ཏེ་ཞབས་ཁྲ་གསུམ་འཐེན་དགོ་ནི་ནང་ལས་གཅིག་ནང་ལས་སྐུ་100ཐོབ། གཅིག་ནང་ལས་སྐུ་50ཨ་ནི་སྦེ་ཐོབ་སྟེ་ར་འབད་རུང་ཏེ་ཁྱེད་ར་གཅིག་གིས་གཅིག་སེམས་ཏེ་ཕངས་ཤོར་ཡི་ལོ། ལགས་སོ་ལགས། སློབ་དཔོན་བརྩོན་འགྲུས་གོ་སྐབས་ཞུ་དགོ་པས་ལགས། ལགས་སོ་ལགས། ད་རིས་རྐྱངམ་གཅིག་ལེན་ཡི་སྨོ་ད་འདི་སློབ་དཔོན་གྱིས། ཨིན་ལགས། ད་ད་རིས་གོ་སྐབས་ལེན་དགོ་པས་ཟེར་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཡར་སོ་ཡི་ལགས། ཏེ་ད་དང་པ་ར་འདི་མ་ཞུ་བའི་ཧེ་མ་ར་ཏེ་ང་བཅས་ར་རྒྱང་མཐོང་གཉིས་པ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཕྱི་རུ་བདེ་ལེགས་ཟེར་ཞུ་ནི་དང་། ཏེ་ང་བཅས་ར་ནཱ་ལུ་མཁས་མཆོག་མགྱོནམ་ཏེ་ནཱ་གློག་བརྙན་ནང་ལུ་བཅའ་མར་གཏོགས་མི་གི་ཏེ་གནམ་མེད་ས་མེད་མིང་གྲགས་སྐད་ཆ་མིང་ཆེ་གི་ཏེ་མི་ངོམ་ཚུ་དང་དེ་ལས་ད་རིས་ལྟདམོ་གཟིགས་པར་བྱོན་མི་ཏེ་ག་ར་ལུ་ཡང་བསྐྱར་དུ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ད་ད་རིས་ང་བཅས་ཀྱིས་ད་ང་གིས་ཞུ་དགོ་མི་གནད་དོན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ལགས། ད་ལྟོ་ཁོང་ད་དྲུག་པ་ནི་ཨིན་སྨོ་ལགས། འོང་ལགས། ད་ལྟོ་ཁོང་ཚུ་ཨང་དྲུག་ནང་ལྷོད་དེ་ཡོད་སྨོ་ལགས། ག་ར་ང་བཅས་ར། ད་ཨ་ནི་འབདཝ་ད་ད་གནམ་མེད་ས་མེད་ཀྱི་དུས་ཚོད་ཁག་ཆེ་ཏོག་ཏོ་ང་བཅས་དྲང་པོ་གསུམ་ལུ་ཁག་ཆེ་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་ཁོང་གིས་དུས་ཚོད་ལས་ར་ད་ད་རིས་ང་བཅས་གཅིག་ང་བཅས་གསུམ་ཏེ་ད་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ང་བཅས་སྐུགས་ཚད་འདི་ཡར་ལུ་མི་བཏོན་ཟེར་ཞུ་ནི་ཨིན་ལགས། གཅིག་ཨ་ནི་གུ་སྦེ་སྦེ་བཞག་ཡི་ཟེར་ཞུ་ནི། དེ་ཡང་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ལགས། ད་ཁོང་ཆ་ཁྱབ་མར་ལས་འགོ་བཙུགས་པའི་གི་ཉིནམ་ལས་ར་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་འདི་ནང་ལུ་ཁོང་གིས་ལྕོགས་གྲུབ་ག་དེ་སྦེ་སྟོན་ཡི་ག། ཁོང་གི་མཛད་བྱ་མི་མང་ལུ་སྤྱན་འབེབས་ག་དེ་སྦེ་ཞུ་ཡི་ག། གུས་ཞབས་དང་གུས་བཀུར་གྱི་ཐོག་ལས་ག་དེ་སྦེ་ཞུ་ཡི་ག། འདི་ཚུ་ག་ར་ང་བཅས་ཀྱིས་ཏེ་ནཱ་ལུ་ཏེ་ད་འདི་ནང་ལུ་ཆ་ཚང་དགོཔ་ལེ་ཤ་ཅིག་ར་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ད་རིས་ད་སྐུ་ཡར་མི་བཏོན་ཟེར་ཞུ་མི་ཅིག་དམིགས་ཡུལ་ཅིག་ཨ་ནི་ཨིན་ལགས། ཏེ་དེ་ཡང་ནམ་ན་ཟེར་མཐའ་དཔྱོད་འགྲན་བསྡུར་གྱི་སྐབས་ལུ་ཏེ་ད་སྐུ་བརྒྱ་ཆ་འདི་ཚུ་ག་ར་འདི་ནང་ལུ་ང་བཅས་ཀྱིས་ཏེ་དེ་སྦེ་ཕུལ། ཨིན་དེ་ར་འབད་རུང་ང་བཅས་འབྲུག་མི་འདི་ཚུ་གིས་མཁྱེན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ལེགས་ཤོམ་ཐོན་མི་ལུ་ང་བཅས་ལེགས་ཤོམ་སྦེ་ར་ནཱ་ལས་ཕར་ང་བཅས་ཀྱིས་ཞུ་སྟེ་སྦེ་ཐོན། ཏེ་ཁོང་གིས་ད་ག་དེ་ཅིག་སྦེ་ལེགས་ཤོམ་ཐོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་བའི་གི་སྐྱོན་བརྗོད་འདི་ཚུ་ག་དེ་སྦེ་ཡོད་ག་འདི་ང་བཅས་ཀྱིས་ནཱ་ལས་ཕར་གསལ་རི་རི་སྦེ་ཞུ་འོང་། ཏེ་དེ་སྦེ་འབདཝ་ད་མི་མང་གིས་ཏེ་གནམ་མེད་ས་མེད་མཁྱེན་ཟེར་ཞུ་ནི་ལགས། འདི་ཐད་ཁར་ལྷོདཔ་ད་ཝའི་ད་དྲང་དཔོན་ཚུ་གིས་ཁོང་གི་སྐྱོན་བརྗོད་ད་ཨ་ནི་འབདཝ་མས། ད་རིས་མོ་གིས་འདི་ལེགས་ཤོམ་མ་འགྱོ་འདྲས། ཡང་ཅིན་ཁོ་གིས་འདི་ལེགས་ཤོམ་མ་འགྱོ་འདྲས་ཟེར་མི་ཅིག་མཁྱེན་ཚུགས་ཟེར་ཞུ་ནི། ཏེ་རོགས་ལེགས་ཤོམ་ཐོན་མི་འདི་ཚུ་ལུ་ཏེ་ང་བཅས་ཀྱིས་ཏེ་སྐྱོན་བརྗོད་འདི་ཚུ་གནམ་མེད་ས་མེད་ག་ནི་ཡང་ཞུ་དགོཔ་མིན་འདུག་པ་སྨོ་ཤིག་ལགས། ད་ཨ་ནི་ཚུ་འབད་ནི་འདི་མཁྱེན་ཏེ་གིས་སྦེ་དེ་སྦེ་གཟིགས་འོང་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་འདི་གི་སྐོར་ལས་རྒྱབ་སྣོན་ཏེ་ད་ང་བཅས་དྲང་དཔོན་གཉིས་ཀྱིས་ག་ཅི་ཞུ་ནི་ཡོད་རུང་ལགས། ད་ལྟོ། ལགས་སོ་ལགས། ད་མ་པ་ད་དང་པ་ར་ག་ར་ལུ་སྐུ་གཟུགས་བཟང་པོ། ཏེ་སློབ་དཔོན་པདྨ་གིས་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱིས་སྐུ་མི་བཏོན་ཟེར་མི་འདི་དང་པ་ར་ང་བཅས་ར་དྲང་དཔོན་གྱི་སྒྲིག་གཞི་ནང་ལུ་སྐུ་གི་ཚད་གཞི་དང་སྐུ་བྱིན་ཐངས་ཀྱི་ལམ་ལུགས་འདི་ཏེ་ང་བཅས་དྲང་དཔོན་ལུ་དབང་ཚད་ཡོད་ཟེར་མི་ཅིག་འདི་ནང་ལུ་ཚུད་སོང་ནི་འདི་གིས་ཏེ་ང་བཅས་ར་གསུམ་བསྟུན་གྲོས་འབད་དེ་གིས་སྦེ་ཏེ་དེ་སྦེ་ཐག་བཅད་ཅི་ཨིན་ལགས། ཏེ་གཉིས་པ་སོངམ་ད་ལུ་ད་ན་གཞོན་དྲག་ཤོས་ཁལ་གཅིག་ནང་ལས་སེལ་སེལ་སྦེ་ཏེ་དྲུག་ནང་ལྷོད་སྦེ་ད་རིས་ཀྱི་ཐད་ཁར་ལྷོདཔ་ད་ཏེ་ད་མི་ངོམ་དྲུག་འདི་གིས་ང་བཅས་ནངས་པ་གནངས་ཚེ་མཐའ་དཔྱོད་འགྲན་བསྡུར་ནང་ལུ་སྡེ་རིམ་དང་པ་ལས་ཡར་ཨང་དང་པ་ལས་དྲུག་པ་ཚུན་ཚོད་ལེགས་ཤོམ་སྦེ་རང་གི་ལྕོགས་གྲུབ་རང་གི་ད་རིག་རྩལ་འདི་ཚུ་སྟོན་ཞིནམ་ལས་ ཏེ་འོས་འབབ་ལྡན་ཏོག་ཏོ་སྦེ་འབག་ཚུགས་ནི་གི་དོན་ལུ་ཏེ་ང་བཅས་ཀྱིས་ནཱ་ལས་སྐུ་འདི་ཚུ་སླབ་སྦེ་འགྱོཝ་ད་ཏེ་ཁོང་ལུ་ཨ་ཙི་ཅིག་དུམ་གྲ་ཅིག་ཐོ་ཕོགཔ་མས་ཟེར། ད་ཨ་ནི་འབད་ནི་འདི་གིས་ད་རེས་ང་བཅས་སྐུ་མ་བཏོན་པར་ཏེ་དུམ་གྲ་རེ་འདི་ནང་ལུ་ད་རྒྱབ་སྣོན་རེ་ཕུལ་ཕུལ་འབད་ཞིནམ་ད་ཏེ་ཨ་ནི་སྦེ་ཐག་བཅད་བཅདཔ་ཨིན། ཏེ་གསུམ་པ་སོངམ་ད་ལུ་ཏེ་སློབ་དཔོན་པདྨ་གིས་ཞུ་དོ་བཟུམ་སྦེ་ར་ཨིན། ཏེ་ད་ལྟོ་ཚུན་ཚོད་ག་དེ་སྦེ་ར་འོང་ཡི་ག། ཁོང་གིས་ལྕོགས་གྲུབ་ག་དེམ་ཅིག་སྟོན་འོང་ཡི་ག། ག་གིས་ཡར་གྱི་འགྱོ་ཡི་ག། ཏེ་ལ་ལུ་གིས་སྐུ་བརྒྱ་ཆ་བརྒྱ་སྦེ་བརྒྱ་བརྒྱ་སྦེ་ར་འབག་འོང་ཡི། ལ་ལུ་གིས་ཡར་དང་མར་སྦེ་ར་འོང་ཡི། དེ་ཚུ་ཡང་སྐྱིད་ཀྱི་ཚིག་སྐྱིད་ཀྱི་གཞི་གུ་ཡང་གཞི་བཞག་འགྱོ་ཡི་ལགས། ཏེ་ལེགས་ཤོམ་སྦེ་ར་ཞབས་ཁྲ་གདམ་ཁ་ལེགས་ཤོམ་སྦེ་རང་གི་སྐྱིད་གུ་ཕོགཔ་སྦེ་ར་རྐྱབ་འོང་མི་སྐབས་ལུ་ཏེ་སྐུ་ཏེ་ཁབ་བརྒྱ་སྦེ་འབག་མི་ཡོད། ཏེ་མང་ཤོས་ཅིག་གིས་བརྒྱ་མ་ཐོབ་མི་ཡོད། ད་ཨ་ནི་སྦེ་འབདཝ་ད་ང་བཅས་ཀྱིས་ཏེ་ནཱ་ལུ་བསྟུན་གྲོས་རྐྱབ་སྦེ་སྦེ་ཐག་བཅད་མི་འདི་ཏེ་ནང་ན་ལུ་དགོས་པ་དང་དམིགས་ཡུལ་ལེ་ཤ་ར་བཞག་སྟེ་གིས་སྦེ་ཏེ་ང་བཅས་དེ་སྦེ་ཐག་བཅད་ཅི། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་དྲང་དཔོན་གསུམ་གྱི་ཁ་ཐུག་ལས་འདི་ཏེ་ད་རེས་སྐུ་འདི་ཕྱི་ཁ་ལུ་གསལ་སྟོན་མེད་པས། ནམ་འབད་ནི་ཟེར་བ་ཅིན་བརྒྱ་ཆ་གུ་ཕབ་ཞིནམ་ད་ཏེ་ང་བཅས་ཀྱིས་མཐའ་གཅིག་འགྲན་བསྡུར་ནང་ལུ་འབད་ནི་ཨིན་ཟེར་ཞུ་ནི་ཨིན། ལགས། ང་འདི་ད་རེས་མ་པ་ལས་སྐུ་ར་མེདཔ་འདྲས་ཟེར་མནོ་སྦེ་སྦེ། གནམ་མེད་ས་མེད་ཚ་གྱང་ལང་ཡི་ལགས། ད་ནཱ་ཏེ་ར་ཏེ་དྲག་ཤོས་དྲུག་ནང་ལྷོདཔ་ད་ང་བཅས་ཀྱི་ན་གཞོན་འདི་ཚུ་སྐུ་ཡང་མི་ཐོབ་འདྲས་ཟེར་མནོ་སྟེ་ལགས། མ་པ་སྐུ་འདི་ང་བཅས་ཀྱི་ནང་ལུ་ཧིང་སངས་ས་སྦེ་ར་རིམ་པ་བཞིན་དུ་སྦེ་ར་ཐོ་བཀོད་རྐྱབ་བཞག་འོང་ལགས། ལགས་ལགས། ཏེ་ཞུ་དགོཔ་འདི་ཏེ་ང་བཅས་ཧིང་སངས་ས་སྦེ་ར་ཞུ་འོང་། ལགས། ཏེ་དེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ཏེ་སྐུ་གི་འདི་མ་པ་ལས་ར་མ་བཏོན་མི་བཏོན་ཟེར་མེན་པར་ཏེ་ང་བཅས་ཀྱིས་མཐའ་གཅིག་འགྲན་བསྡུར་ནང་ལུ་བརྒྱ་ཆ་གུ་ཕབ་སྦེ་སྦེ་ལགས། བཏོན་ནི་སྦེ་ཨིན་སྨོ་ལགས། ད་ཨ་ནི་སྦེ་ལགས་ལགས། ཐག་བཅད་དེ་ཡོད་ལགས། གནམ་མེད་ས་མེད་བཀའ་དྲིན་ཆེ། ཨ་ནི་གནས་སྐབས་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ལུ་སྐུ་ཡོད་ཟེརཝ་ད་ལུ་ཚ་གྱང་ཅིག་འདུག་པ་ལགས། ཏེ་སྐུ་འདི་མཐོང་ནི་འབདཝ་ད་ལུ་ཁོང་གིས་ཏེ་སྤྱན་འབུལ་ཕུལ་ཐངས་འདི་དང་སྐུ་མེད་ཟེརཝ་ད་གིས་ཏེ་སྤྱན་འབུལ་ཕུལ་ཐངས་འདི་ནང་ལུ་གནམ་མེད་ས་མེད་དབྱེ་བ་ཡར་སོ་དབྱེ་བ་ཕྱེ་སྟེ་ཡར་སོ་སྨོ་ལགས། ཏེ་དེ་འབདཝ་ལས་བརྟེན་ཏེ་མ་པ་ཏེ་ནཱ་ག་ར་ཤེསཔ་མཐོངམ་ཨིན་ལགས། ཏེ་ཁྱད་ཆོས་ཙང་ཙང་ཨིན། ཏེ་ནཱ་གིས་འབད་མི་འདི་ལུ་ང་གིས་ཧང་ཏོ་ལས་འབད་བ་ཅིན་འདི་མ་བཏུབ་མིན་ནུག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་དྲང་དཔོན་ཚུ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་བར་ན་ལུ་ཆིངས་ཡིག་བཀོདཔ་ད་ར་ཏེ་སྐུ་གི་ཐད་ཁར་ལས་ལྷོདཔ་ད་དྲང་དཔོན་གསུམ་ལུ་དབང་ཚད་ཡོདཔ་སྦེ་ང་བཅས་ལུ་མ་པ་ལས་ར་མེདཔ་སྦེ་ཏེ་དེ་སྦེ་བཀོད་དེ་ཡོད། ཏེ་ནཱ་བུ་གིས་མཛད་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་མ་བཏུབ་དང་མ་ལྕོགས་ག་ཅི་ཡང་མེད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ན་གཞོན་དྲུག་ལས་ཏེ་ད་རེས་གནམ་མེད་ས་མེད་ཏེ་དྲང་དཔོན་གསུམ་གྱི་ཁ་ཐུག་ལས་ཏེ་དགོངས་ཡངས་བཟུམ་ཅིག་ཏེ་གསོལ་རས་བཟུམ་ཅིག་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཨ་རྟག་བཟུམ་སྦེ་ཞབས་ཁྲ་གཅིག་ལས་བརྒལ་འཐེན་མི་དགོ་པ་ཅིན་ཁྱད་མིན་ནུག་ལགས། ད་རེས་གཞུང་ཁྲ་འཐེན་དགོ་བོད་ཁྲ་འཐེན་དགོ་རིག་གསར་འཐེན་དགོ་པའི་ངང་ལས་ཧེ་མ་འཐེན་མི་འདི་ནང་སྐུ་གནམ་མེད་ས་མེད་མ་ཐོབ་པ་ཅིན་ཤུལ་མ་གི་འཐེན་ནི་འདི་ནང་ལས་གནོད་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ད་ག་དེ་སྦེ་ཟེར་དགོ་སྨོ། ད་ཅི་གི་འདི་ག་ཨ་ནི་སྦེ་ཟེར། ད་ཨ་ནི་འབད་ནི་འདི་གིས་ཏེ་ཁྱེད་ར་དྲུག་གིས་ཏེ་མ་བཏུབ་བཏུབ་སྦེ་ར་ཏེ་ད་རེས་སྐུ་མེདཔ་བཟུམ་སྦེ་ར་ཕུལ་ད་ཟེར་ཞུ་ནི་ལགས། ཏེ་ག་ར་གིས་ན་གཞོན་དྲུག་ལུ་ལེགས་སོ་ཅིག་ལགས། ལེགས་ཤོམ་སྦེ་ཕུལ་མནོ་བའི་རེ་བ་ཨིན། མར་བྱོན་ཏེ་བཞུགས་གནང་། ལགས་སོ་ལགས། ད་འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ཏེ་ལས་རིམ་འདི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་ང་བཅས་ར་ཏེ་ཡུ་ཊུབ་ཅེ་ནལ་thevoiceofbhutan.com དེ་དང་གཅིག་ཁར་ཏེ་ང་བཅས་ཀྱི་ཏེ་ཝེབ་སའིཊ་ལགས། www.thevoiceofbhutan.com ནང་ལུ་ཏེ་ང་བཅས་ཨོན་ལའིན་ནང་སྦེ་གཟིགས་མི་ཨོན་ལའིན་ནང་ལུ་བོ་ཊིང་གནང་མི་ཏེ་ག་ར་ཡུ་རོབ་དེ་ལས་ཡུ་ཨེསི་དེ་ལས་ཐའི་ལེནཌ་ཨོསི་ཊྲེ་ལི་ཡ་ཏེ་ལ་ལུ་ཏེ་དེ་ལས་ག་ཅི་ལོ་སུའི་ཛར་ལེནཌ། སུའི་ཛར་ལེནཌ་དེ་ལས་མི་ཌལ་ཨིསཊ་གི་ཀན་ཊིས་འདི་ཚུ་ནང་ལས་ཏེ་བོ་ཊིང་འོང་དེས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ལས་རིམ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ཀྱི་འགྲན་བསྡུར་ངོ་མ་འདི་འགོ་མ་བཙུགས་པའི་ཧེ་མ་དུས་ཡུན་ཐུང་ཀུ་ཅིག་གི་རིང་ལུ་བར་མཚམས་ཅིག་ལེན་གེ་ཟེར་ཞུ་ནི་ལགས། Online voting's now open. To vote online, please go to www.thevoiceofbhutan.com. Online payment managed by Wangyal Studios. For further information, please write us at info@thevoiceofbhutan.com or call us at 330 619 or 17123222. བི་ཨེན་བི་ཨེམ་པེ་གི་ཞབས་ཏོག་འདི་ཧེ་མ་དང་ཕྱདཔ་ད་དངུལ་འབྲེལ་གྱི་ལཱ་ནང་ཧེང་སྐལ་ར་འཇམ་ཏོང་ཏོ་བཟོ་སྟེ་ཡོད། དེ་འབདཝ་ལས་ང་བཅས་བི་ཨེན་བི་གི་ཨེམ་པེ་ཟེར་བའི་གི་འགྲུལ་འཕྲིན་ནང་ལས་ལཱ་འབད་བཏུབ་པའི་གི་ཞབས་ཏོག་འདི་གིས་དངུལ་ཁང་དང་འབྲེལ་བའི་རང་གི་ཏི་རུ་གི་ལཱ་འདི་ཚུ་སྟབས་བདེ་ཏོག་ཏོ་སྦེ་འཛིན་སྐྱོང་འབད་ཚུགས་ཟེར་ཞུ་ནི། ལྷག་པར་དུ་ཨེམ་པེ་ཟེར་བའི་ཞབས་ཏོག་འདི་གིས་ཉིནམ་གཅིག་ནང་ལུ་ཏི་རུ་འབུམ་ལྔ་ཚུན་ཚོད་སྤྲོད་ལེན་འབད་ཚུགས་པའི་གི་ཁར་ཉོ་ས་བཅའ་བར་འགྱོ་བའི་སྐབས་ལུ་ཨེམ་པེ་གི་ཐོག་ལས་རིན་དངུལ་འདི་ཚུ་དུས་ཐོག་ལས་སྤྲོད་ཚུགས། དེ་མ་ཚད་རང་དང་གཅིག་ཁར་ཨ་རྟག་ར་ཚོང་འབྲེལ་འཐབ་མི་མི་ངོམ་གྱི་རྩིས་ཁྲ་ཨང་འདི་ཡང་རང་གི་ཨེམ་པེ་ནང་ལུ་བཙུགས་བཞག་སྟེ་ནམ་ར་འབད་རུང་རྩིས་ཁྲ་ཨང་ལོག་ཅི་ལོག་ཅི་བཙུགས་མ་དགོ་པར་དངུལ་སྤྲོད་ལེན་འབད་ནི་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་ལས་ཨེ་ཊི་ཨེམ་ནང་ལས་ཀཱཌ་མེད་པར་ཨེམ་པེ་གི་ཐོག་ལས་ཏི་རུ་བཏོན་བཏུབ་མ་ཚད་ཀཱཌ་གཞན་མི་ལུ་བསྐྱལ་ཏེ་ཏི་རུ་བཏོན་པར་བཏང་རུང་ཚད་གཞི་འདི་ཚུ་རང་གི་འགྲུལ་འཕྲིན་ནང་ལས་བཟོ་བཞག་བཏུབ་ཨིན། འདི་དང་གཅིག་ཁར་ཆུ་ཁྲལ་དང་མེ་ཁྲལ་འགྲུལ་འཕྲིན་དང་ཁང་གླ་དངུལ་སྤྲོད་དགོ་པའི་རིགས་ག་ཅི་ར་འབད་རུང་ཨེམ་པེ་གི་ཐོག་ལས་ལཱ་འདི་ཚུ་འཇམ་ཏོང་ཏོ་སྦེ་འབད་ཚུགས་ཟེར་ཞུ་ནི། བི་ཨེན་བི་ your relationship bank. ཕོ་མོ་གཅིག་གིས་གཅིག་ལུ་གདོང་མཛུབ་འབད་བ་ཅིན། ལོ་ན་ཆུང་ཀུ་སྒང་ལས་སྡུག་བཀོལ་བ་ཅིན། ཕམ་གིས་ཨ་ལུ་ལུ་གཅེས་སྐྱོང་མ་འབད་བ་ཅིན། བང་ཅི་བཙོང་མི་རེ་ཐོན་པ་ཅིན། ལཱ་ས་ལུ་ལོག་སྤྱོད་ཀྱི་ཐོག་ལས་དབང་བཙོང་རེ་བྱུང་པ་ཅིན། རང་གི་སེམས་བདག་འཛིན་འབད་མ་ཚུགས་པ་ཅིན། ལོ་ཚད་མ་ལངམ་ལས་ཨ་ལུ་ཆགས་པ་ཅིན། དེ་བཟུམ་གྱི་གནས་སྟངས་རེ་བྱུང་པ་ཅིན་ལམ་སྟོན་དང་རྒྱབ་སྐྱོར་གྱི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་གཅིག་ཁར་བརྒྱུད་འཕྲིན་ཨང་334549ནང་འབྲེལ་བ་མཛད་གནང་། དེ་མ་ཚད་འཕྲལ་མགྱོགས་ར་བརྡ་དོན་ཨང་1098ཡང་འོང་དོ་ཡོདཔ་ཨིན། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་དོ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས། སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། Mountain Mist. Mountain Mist soaps are 100% natural, handmade soap, pure organic. And we also produce white phenyl in different essence. ལགས་སོ་ལགས། འབྲུག་གི་གསུང་སྐད་དང་Voice of Bhutan གི་ལས་རིམ་གཟིགས་མི་འབྲུག་མི་ག་ར་ལུ་ཏེ་ལས་རིམ་གྱི་གསལ་བཤད་འབད་མི་ད་འདི་བི་ཏ་དང་བཙན་སྐྱོགས་རྡོ་རྗེ་ང་བཅས་གཉིས་ཀྱི་ཁ་ཐུག་ལས་བར་མཚམས་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ང་བཅས་ཀྱི་འགྲན་བསྡུར་གྱི་ལས་རིམ་འདི་འགོ་བཙུགས་ནི་ ཚུགས་པ་ཅིན། འགོ་བཙུགས་ནི་སྦེ་གྲ་སྒྲིག་ཡར་སོ་ཡི། ད་ག་གིས་སྦེ་འགོ་བཙུགས་ནི་སྨོ་ཟེར་བ་ཅིན། ཏེ་ང་བཅས་ར་གི་ན་གཞོན་རྟ་མགྲིན་ཚེ་རིང་གིས་སྦེ་རིག་གསར་གྱི་ཞབས་ཁྲ་འདི་འབད་བ་ཅིན། ཏེ་རིག་གསར་གྱི་ཞབས་ཁྲ་འདི་འབད་བ་ཅིན་དྲིན་ཅན་ཨ་པ་ཟེར་མི་གི་རིག་གསར་གྱི་ཞབས་ཁྲ་འདི་མས་ཟེར་ཞུ་ནི་ལགས། ཏེ་ད་རིས་གནམ་མེད་ས་མེད་ཏེ་རྟགས་དང་རྟེན་འབྲེལ་ལེགས་ནུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་དྲིན་ཅན་གྱི་ཨའི་འདི་ག་དེམ་ཅིག་ཁག་ཆེ་ཡོད་ན་ཏེ་དེ་དང་ཅོག་ར་འཐདཔ་སྦེ་ཨ་པ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་ར་གི་མི་ཚེ་ནང་འབད་དེ་ར་འབད་རུང་ལགས། ཏེ་གནམ་ཉིམ་ཏེ་མེ་ཆ་གུ་བཀལ་ཏེ་འཚོལ་རུང་འཚོལ་མ་ཐོབ་པའི་མི་ངོམ་འཛམ་གླིང་ནང་ལུ་ཏེ་ང་ལུ་མེད་ཐབས་མེད་པའི་གི་མི་ཏེ་ངེ་གི་ཨ་པ། ཏེ་ང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ད་ལྟོ་ཚུན་ཚོད་མཛད་གནང་མི་འདི་ཏེ་ང་ར་གི་ཨ་པ་ཨིན། ཏེ་ད་རིས་མགྱོནམ་སྦེ་ནཱ་བྱོན་གནང་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ། ང་ཁྱོད་ལུ་གནམ་མེད་ས་མེད་དགའ་ཟེར་སླབ་ནི་ཨ་པ། བྱོན་པ་ལེགས་སོ་ཨ་ཞང་ལགས། ཏེ་ཨའུ་བཙན་སྐྱོགས་ཁྱོད་ར་གི་ཨ་པ་གིས་ཁྱོད་ལུ་འདི་རང་གི་ཨ་ལུ་མེན་སྨོ་ལགས། ག་ཅི་རྒྱབ་སྐྱོར་མ་འབད་ནི། ཏེ་ང་བཅས་སྨོ་ལགས་ཤ་ལས་མི་གཅིག་འདི་འབད་སོ་ཅི་རུང་ཏེ་ང་བཅས་ལུ་གནམ་མེད་ས་མེད་ཏེ་རྒྱབ་སྐྱོར་གནམ་མེད་ས་མེད་གནང་མི་འདི་ལུ་བཀའ་དྲིན་ཆེ་ལགས་ཨ་ཞང་། ལགས་སོ་ལགས། ད་ཅི་རྟ་མགྲིན་བི་ཏ་གིས་ཞུ་དོ་བཟུམ་སྦེ་ད་རྟ་མགྲིན་ཚེ་རིང་གི་སྐད་ཀྱི་ཐོག་ལས་སྦེ་ཏེ་རིག་གསར་གྱི་ཞབས་ཁྲ་ ངེ་གི་དྲིན་ཆེན་ཨ་པ་ལགས། ཟེར་མི་འདི་སྤྱན་འབུལ་ཞུ་ནི། ག་ར་གིས་རྟ་མགྲིན་ཚེ་རིང་ལུ་ལེགས་སོ་ཅི་ལགས། ལེགས་སོ་ཅི་ལགས། ལགས་སོ། ད་རིས་ང་གི་ཞབས་ཁྲ་འདི་འབད་བ་ཅིན་འཛམ་གླིང་ནང་ཡོད་མི་ཨ་པ་ག་ར་དང་ལྷག་པར་དུ་ང་ར་གི་ཨ་པ་གིས་ང་ལུ་རྒྱབ་སྐྱོར་གནམ་མེད་ས་མེད་གནང་མི་འདི་ལུ་ཨ་པ་ལུ་ཕུལ་དོ་ཟེར་ཞུ་ནི་ལགས། མི་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ཁྱོད་ཀྱི་བུ་སྦེ་སྐྱེས་མི་བུ་ཆུང་ང་། ཡབ་ཆེན་ཨ་པ་ཁྱོད་དང་ཕྱད་དེ་སྐལ་བ་བཟང་ནུག། བུ་ང་སྐལ་བ་བཟང་ནུག། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ཨ་པ་ཁྱོད་ཀྱི་བྱམས་དང་བརྩེ་བ་ང་ལུ་གནང་མི་འདི། བུ་ངེ་སེམས་ཀྱི་ཧིང་ལས་ནམ་ཡང་བརྗེད་པ་ཕངས་མེད། བུ་ང་ཤི་བའི་སྲོག་ལུ་ཐུག་རུང་ཨ་པ་ཁྱོད་བཀོ་མི་བཞག། ཨ་པ་ཁྱོད་བཀོ་མི་བཞག། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། བུ་ང་ཤི་བའི་སྲོག་ལུ་ཐུག་རུང་ཨ་པ་ཁྱོད་བཀོ་མི་བཞག། ངེ་གི་སེམས་ཀྱི་ཧིང་ལས་ཨ་པ་ཁྱོད་ར་དགའ་སྨོ། བུ་ང་ཤི་བའི་སྲོག་ལུ་ཐུག་རུང་ཨ་པ་ཁྱོད་བཀོ་མི་བཞག། ཨ་པ་ཁྱོད་བཀོ་མི་བཞག། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ངེ་སེམས་ཀྱི་གཏིང་ལས་ཕངས་པའི་དྲིན་ཅན་ཨ་པ་ཁྱོད། རང་སྲོག་ལས་ཕངས་པའི་ངེ་གི་དྲིན་ཅན་ཨ་པ་ཨིན། ལགས་སོ་ལགས། ད་འདི་ཚེ་རིང་གིས་མ་བཏུབ་བཏུབ་སྦེ་ར་ཕུལ་ཡི་ཟེར་མནོཝ་མས། ཏེ་ཕྲང་ཕྲང་ས་ར་ཏེ་རིག་གསར་གྱི་དྲང་དཔོན་ལུ་ཞུ་གེ་ལགས། སྐུ་གཟུགས་བཟང་པོ་ལགས་ག་ར། དེ་རིང་ད་རིས་ནཱ་བྱོན་མི་མགྱོནམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་གནམ་མེད་ས་མེད་བཀའ་དྲིན་ཆེ། ནཱ་བྱོན་ཏེ་ཏེ་སེམས་དགའ་ཏོག་ཏོ་སྦེ་མཇལཝ་མས་ག་ར། ཏེ་རྡོ་རུ་རྫོང་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས། ཏེ་ག་ཅི་ལོ་ཚོགས་ཀྱི། ཏེ་ཨ་པ་སྐུ་གཟུགས་བཟང་པོ་ལགས། ལགས། ད་འདི་ཚེ་རིང་གིས་ད་རིས་སྐྱོན་ག་ནི་ཡང་མ་མཐོང་ར་ལེགས་ཤོམ་སྦེ་ར་འཐེན། ད་སྐུ་འདི་ང་བཅས་ར་གིས་ནཱ་བྲིས་བཞག་ཡི། ཏེ་ནངས་པ་གནངས་ཚེ་ཕའི་ནཱལ་ནང་ལུ་སྟོན་འོང་ཟེར་ཞུ་གེ་ལགས། ད་འདི་ཚེ་རིང་ལེགས་ཤོམ་སྦེ་འཐེན། ལགས་སོ་ལགས། ད་ཕྲང་ཕྲང་ས་ར། ཁྱོད་ར་གི་ཚོགས་རྒྱན་ད་མཇུག་མཐའ་མཇུག་ལུ་ལྷོད་སོ་མས། ད་འདི་ད་ཡོད་ཚད་མེད་ཚད་ག་ར་སྟོན་འདི་གིས་ཏེ་ང་བཅས་ར་གི་འབྲུག་མི་ཡོངས་ལུ་ཞུ་ནི་ཡོད་པ་ཅིན་ད་འདི་ད་རིས་ཁྱོད་ཀྱི་གོ་སྐབས་ཡོད། ལགས་སོ་ལགས། ཏེ་འབྲུག་གི་མི་སེར་ག་ར་ལུ་ང་བཅས་ཀྱི་ལས་རིམ་འདི་གཟིགས་པར་ལེགས་སོ་དང་བཅས་པའི་ཕྱི་རུ་བདེ་ལེགས་ཞུ་ནི་ཨིན། ཏེ་ད་རིས་ནཱ་ལུ་བྱོན་གནང་མི་མགྱོནམ་ག་ར་ལུ་ང་བཅས་ལས་རིམ་གཟིགས་པར་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་དང་གཅིག་ཁར་ང་ར་ལུ་རྒྱབ་སྐྱོར་གནང་མི་འདི་མིང་སྦེ་སྟོན་པ་ཅིན་སྟོན་མི་ཚར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ང་ར་གི་གཡུས་ཁ་གི་མི་སེར་འདི་ཚུ་གིས་ག་ར་གིས་ང་ལུ་རྒྱབ་སྐྱོར་མཛད་དེ་ཏེ་དེ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་དང་གཅིག་ཁར་ང་ར་ཕྱོགས་གཏོགས་ཚུ་དགེ་ལེགས་ཕུག་ཨིན། ཏེ་དགེ་ལེགས་ཕུག་གི་མི་སེར་འདི་ཚུ་གིས་རྒྱབ་སྐྱོར་གནང་སྟེ་དེ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། འཕྲོ་མཐུད་དེ་ར་ང་ལུ་རྒྱབ་སྐྱོར་མཛད་གནང་ཞུ་ནི་ཨིན་ལགས། ཏེ་འཕྲོ་མཐུད་དེ་ར་རྒྱབ་སྐྱོར་མཛད་ནིའི་དོན་ལས་545419 ཡང་བསྐྱར་དུ་1919ནང་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 545419ལགས། 19འདི་ཐུགས་ལས་ཡལ་མ་སོང་ལགས། ཏེ་19ནང་ལུ་བཙུགས་པ་ཅིན་ཏེ་ད་ནི་ཚེ་རིང་གི་རྒྱབ་སྐྱོར་ཨིན། གནམ་མེད་ས་མེད་བཀའ་དྲིན་ཆེ། ག་ར་གིས་ད་ནི་ཚེ་རིང་ལུ་ལེགས་སོ་ཅིག་ལགས། ཏེ་ང་བཅས་འབྲུག་གི་གསུང་སྐད་དང་Voice of Bhutan གི་མཐའ་དཔྱད་འགྲན་བསྡུར་འདི་གཟའ་ཉིམ་ལུ་ཨིན་ཟེར་ཏེ་ང་བཅས་ད་ཅི་ལས་ར་ཞུ་ཡི་ལགས། ཏེ་ང་བཅས་ཏེ་དྲང་དཔོན་གསུམ་གྱི་སྐུ་ཡོངས་བསྡོམས་མཐོ་ཤོས། འབྲུག་མི་ཡོངས་ཀྱི་ཚོགས་རྒྱན་གྱི་རྒྱབ་སྐྱོར་མཐོ་ཤོས། འདི་རྩིས་ཁྲ་ནམ་ལེན་ནི་སྨོ་ཟེར་བ་ཅིན་ གཟའ་ཉིམ་གི་ཕྱི་རུ་ཆུ་ཚོད་7:30ཚུན་ཚོད་ལུ་ཏེ་སྒོ་ཕྱེ་སྟེ་སྡོད་འོང་ཟེར་ཞུ་ནི་ལགས། ཏེ་འབྲུག་གི་གསུང་སྐད་དང་Voice of Bhutan གི་ཏེ་ལས་རིམ་ཐེངས་དང་པ་འདི་ཚོགས་རྒྱན་གྱི་འགོ་འདི་མཇུག་ར་ཆུ་ཚོད་ཤུལ་མ་གི་གཟའ་ཉིམ་ཆུ་ཚོད་7:30ལུ་ཏེ་འགོ་བདམ་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་མི་ངོམ་དྲུག་ནང་ལས་ཏེ་ག་གིས་ཏེ་ཨང་དང་པ་ཐོན་དགོཔ་ཨིན་ན་ཏེ་འབྲུག་མི་ཡོངས་ཀྱི་ཕྱག་ལུ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་བསོད་ནམས་ལྷམོ་གིས་འབད་དེ་གཞུང་སྒྲ་གི་ཞབས་ཁྲ་ག་ནི་བ་ཧན་ཏོང་ཏོ་ཅིག་ཏེ་སྤྱན་འབུལ་ཕུལ་ནི་འབད་དོ། གཞུང་སྒྲ་གི་ཞབས་ཁྲ་འདི་འབད་བ་ཅིན་གསན་ཆོག། དབུས་ས་འབྲུག་གི་རི་ལ་ཟེར་མི་འདི་སྤྱན་འབུལ་ཞུ་ནི་འབད་དོ། ག་ར་གིས་བསོད་ནམས་ལྷམོ་ལུ་ལེགས་སོ་ཅིག་ལགས། ལགས་སོ་ལགས། ཏེ་གཞུང་སྒྲ་འདི་ག་དེ་སྦེ་ཕུལ་ཚུགས་པས་ག་ད་ནི་བི་ད་ལུ་ཞུ་གེ། ད་ངེའི་ཧང་ཐུག་ལས་འདི་མ་པ་ཞབས་བྲོའི་སྐོར་ལས་ག་ནི་མི་ཤེས་ལགས། ངེའི་ཧང་ཐུག་ལས་འདི་ཁོང་གྲུབ་ཆ་ར་ངེའི་ད་ལས་འདི་གནམ་མེད་ས་མེད་དྲག་ཤོས་ནང་ལས་དྲག་ཤོས་ཨིན་ཟེར་ཨ་ནི་སྦེ་ར་མནོ་བསམ་མས་ལགས། ཏེ་དེ་བ་འདི་ཕྲང་སྟེ་ར་ང་བཅས་ར་གི་གཞུང་གྲྭ་གི་དྲང་དཔོན་ལགས་ཐུགས་འཆར་དུམ་གྲ་ཅིག་བསྐྱོན་གནང་པ་ཅིན་ལགས། ལགས་སོ་ལགས། གཞན་ལོགས་སུ་ཅིག་སྦེ་ག་ནི་ཞུ་དགོཔ་མིན་འདུག་ལགས། གནམ་མེད་ས་མེད་ལེགས་ཤོམ་སྦེ་འཐེན་གནང་ཡི། ཏེ་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། བསོད་ནམས་ལྷ་མོ་ཏེ་ཁྱོད་ར་ཚོགས་རྒྱན་གྱི། འབྲུག་མི་ཡོངས་ལུ་ད་རེས་ནཱ་ལུ་ལྟདམོ་གཟིགས་པར་བྱོན་གནང་མི་ག་ར་དང་ཏེ་རྒྱང་མཐོང་གཟིགས་བཞུགས་མི་ག་ར་ལུ་ཕྱི་རུ་བདེ་ལེགས་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ཞུ་ནི་ཨིན་ལགས། ཕྱི་རུ་བདེ་ལེགས་དང་བཅས་པའི་ཕྱི་རུ་བདེ་ལེགས་སྦེ་ར་ཞུ་ད་གེ་སྨོ་ཤིག། ཏེ་ང་བཅས་དྲག་ཤོས་འབྲུག་ནང་བསྐྱལ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་ང་བཅས་The Voice of Bhutan དང་དྲང་དཔོན་གསུམ་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དྲག་ཤོས་འབྲུག་ནང་བསྐྱལ་གནང་མི་འདི་ལུ་ཏེ་ད་ཏེ་འདི་དང་འདྲཝ་སྦེ་ཏེ་ང་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་འཕྲོ་མཐུད་དེ་ར་རྒྱབ་སྐྱོར་མཛད་འོང་མནོ་བའི་གི་རེ་བ་ཡོད་ལགས། ད་ལས་ད་ད་ཨ་ནི་འབད་ནི་འདི་གིས་རྒྱབ་སྐྱོར་མཛད་ནི་གི་དོན་ལུ་545416 ནང་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། 545416 16 ལགས། 16 ནང་ལུ་བཙུགས་པ་ཅིན་ཏེ་ང་ར་གི་དགྲ་འདུལ་ཏེ་བསོད་ནམས་ལྷ་མོ་ལུ་རྒྱབ་སྐྱོར་ཧྲིལ་བུམ་སྦེ་ར་མཛད་འོང་ལགས། ག་ར་གིས་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། བཀའ་དྲིན་ཆེ་བསོད་ནམས་ལྷ་མོ། ཏེ་དེ་དང་གཅིག་ཁར་ད་ང་བཅས་ཤུལ་མ་གི་ལས་རིམ་འདི་དོ་རུང་སྤྲོ་བ་ཆེ་ཏོག་ཏོ་སྦེ་ག་གིས་སྦེ་ཕུལ་དོ་སྨོ་ཟེར་བ་ཅིན། ང་བཅས་ར་གི་ན་གཞོན་བསོད་ནམས་དབང་འདུས་ཀྱིས་སྦེ་འབོད་སྒྲ་གི་ཞབས་ཁྲ། ངེའི་ཕ་ཡུལ་གངས་རི་དཀར་པོ་འདྲ་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ཅིག་ལགས། ལགས་སོ་ལགས། ཕྲང་ཕྲང་ས་ར་ཏེ་འབོད་སྒྲ་གི་དྲང་དཔོན་ལུ། བསོད་ནམས་དབང་འདུས་ནཱ་སོང་ནི། ཨ་ཙི་ཅིག་མགྱོགས་པ་སྦེ་འོང་ད། ད་ཚེ་ཅི་ནི་མེན་ག་ལགས། ལགས་སོ་ལགས། ཏེ་ལེགས་ཤོམ་སྦེ་ཕུལ་ཚུགས་པའི་གི་རྟགས་མཚན་ཨིན་མས་ཟེར་ཞུ་ནི། ཏེ་ཕྲང་ཕྲང་ས་ར་ཁྱོད་ར་ཚོགས་རྒྱན་གྱི་རྒྱབ་སྐྱོར་སྨོ། རྒྱང་མཐོང་གཉིས་པ་གཟིགས་བཞུགས་མི་དང་ ཏེ་འབྲུག་མི་ཡོངས་ག་ར་ལུ་ཕྱི་རུ་བདེ་ལེགས་དང་བཅས་པའི་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ང་ལུ་རྒྱབ་སྐྱོར་མཛད་རྒྱབ་སྐྱོར་སྦོམ་སྦེ་ར་གནང་ཡི་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་བཀྲ་ཤིས་སྒང་རྫོང་ཁག་གི་མི་སེར་དེ་ལས་གྲྭ་ཚང་འཕགས་པའི་དགོན་སྡེ་དེ་ལས་དྲག་ཁག་གསུམ་གྱི་དམག་མི་ཚུ་གིས་ང་ལུ་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་ལས་དེ་ནང་དེ་ལས་དེ་ནང་དེ་ནང་ལས་ཡང་གཉིས་ལས་དེ་ནང་དེ་གཉིས་ལས་ཕྱི་རྒྱལ་ཁབ་ནང་ལུ་བཞུགས་མི་འབྲུག་མི་མི་སེར་མང་རབས་ཅིག་གིས་ང་ལུ་རྒྱབ་སྐྱོར་སྦོམ་སྦེ་ར་མཛད་ཡི་ཟེར་ཞུ་ནི་ལགས། ཏེ་དེ་དགའ་ཚོར་ནམ་ཡང་མི་བརྗེད་ཟེར་ཞུ་ནི་ལགས། ངེའི་མི་ཚེ་ནང་ནམ་ཡང་མི་བརྗེད་ཟེར་ཞུ་ནི་ལགས། ཏེ་ ཝེསཊརན་ཡུ་ནི་ཡོན་ནང་ཌོ་ལར་ཧ་ལམ་ཅིག་ལྷོད་ཅི་སྨོ། ཏེ་རྒྱབ་སྐྱོར་འཕྲོ་མཐུད་མཛད་ནི་གི་དོན་ལུ་54541717ནང་བཙུགས་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། 54541717ནང་ལུ་ཏེ་རྒྱབ་སྐྱོར་མཛདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ན་གཞོན་བསོད་ནམས་དབང་འདུས་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་འབྱུང་ལགས། ཏེ་དྲང་དཔོན་འབོད་སྒྲ་གི་དྲང་དཔོན་གྱིས་ཕམ་བཏབ་སྟེ་ཏེ་ད་རེས་ཕི་ད་ཅི་ག་ཕམ་བཏབ་ན། བཏབ་ནི་ལོ། ཉན་བཏུབ་ག། ལགས་སོ། ག་ར་གིས་ཏེ་བསོད་ནམས་དབང་འདུས་ལུ་ལེགས་སོ་ཞུ་ལགས། ད་ཤུལ་མ་གི་ལས་རིམ་འདི་ད་འདི། ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ན་གཞོན་ལྷ་འབྲུག་གིས་འབད་ཏེ་གཞུང་དྲང་གི་ཞབས་ཁྲ་ལགས། ཨོཾ་ས་ལ་མ་ཎི་ཟེར་མི་འདི་བྱོན་པའི་ཞུ་ནི། ག་ར་གིས་ལྷ་འབྲུག་ལུ་ལེགས་སོ་ཞུ་ལགས། ལགས་སོ་ལགས། ཏེ་ང་བཅས་ར་གཞུང་གྲྭ་གི་དྲང་དཔོན་གྱི་ཏེ་ཐུགས་ཁ་ལུ་ག་དེ་སྦེ་ར་ཚོར་ཡི་ག་ང་བཅས་ར་ལྷ་ཕྲུག་ལུ་ལགས། ལགས་སོ་ལགས། མ་པ་ལྷ་ཕྲུག་གི་གཞུང་གྲྭ་གནམ་མེད་ས་མེད་གདམ་ཁ་ཁྱོད་ར་གི་སྐད་དང་འཁྲིལ་ཏེ་གིས་སྦེ་གདམ་ཁ་ལེགས་ཤོམ་སྦེ་རྐྱབ་ནུག། ཏེ་ད་ང་གིས་ཁྱོད་ར་ལུ་སླབ་ནི་ཟེར་རུང་ཡང་ང་བཅས་ཀྱིས་ད་རེས་མཇུག་ཨིན་མས་སྨོ་ཤིག་ལགས། ང་བཅས་ཀྱིས་ཁྱོད་ལུ་ད་ཡོན་ཏན་སྤྲོད་ནི་ཟེར་རུང་ག་ཅི་རུང་ད་རེས་མཇུག་ཨིན་མས། ད་ཨ་ནི་འབདཝ་ད་ད་གི་སྔོན་བཀོད་འདི་ཚུ་གཞུང་གྲྭ་གི་གཞི་འདི་ཁྱོད་ནང་ལུ་ཚུད་ཚར་ཡི་ལགས་ག་ར། དེ་སྦེ་འབདཝ་ད་སྔོན་བཀོད་འདི་ད་གི་སྔོན་བཀོད་འདི་ག་ར་གིས་ཏེ་སྦྱང་བ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ལས་ཕར་ད་ཚུ་ད་ཨ་ནི་ཅིག་ར་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ཏེ་དང་པ་ར་ཏེ་ཁ་ཙ་ ཏེ་འབྲུག་མི་ཡོངས་ཀྱི་ཐུགས་སྨོན་དང་ཏེ་དྲང་དཔོན་གསུམ་གྱི་རྒྱབ་སྐྱོར་དེ་ནང་དེ་ལས་ཡང་ཏེ་འབྲུག་གི་གསུང་སྐད་ཀྱི་རྒྱབ་སྐྱོར་ལས་བརྟེན་ཏེ་ཁ་ཙ་ང་བཅས་དྲག་ཤོས་དྲུག་ནང་ར་བཞག་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལྷག་པར་དུ་ཏེ་མི་སེར་ཡོངས་ཀྱི་རྒྱབ་སྐྱོར་དེ་བཟུམ་སྦེ་མ་གནངམ་འདྲཝ་ཅིག་འབད་བ་ཅིན་ཏེ་ཁ་ཙ་ང་བཅས་ནཱ་ལས་དགོངསམ་ཞུ་འབད་དགོཔ་ཐོན་སོཔ་འོང་ཟེར་ཞུ་ནི་ལགས། དེ་འབད་ནི་འདི་གིས་དང་པ་ར་བཀའ་དྲིན་དགའ་ཚོར་འདི་ག་ར་འབྲུག་གི་མི་སེར་ཡོངས་ལུ་ཡོད་ཟེར་ཞུ་ནི་ལགས། གཉིས་པ་ཏེ་ང་ར་ལུ་རྒྱབ་སྐྱོར་འབད་གནང་མི་ཏེ་ང་རའི་ཕམ་སྤུན་ཆ་གིས་ཅིག་དེ་ལས་སྤུ་ན་གཙང་ཆུ་གི་ལས་སྡེ་ནང་ལུ་མར་ཕྱག་ལཱ་མཛད་གནང་མི་དང་ཕྱི་རྒྱལ་ཁབ་ལུ་བཞུགས་མི་ཏེ་མི་སེར་ག་ར་གིས་རྒྱབ་སྐྱོར་སྦོམ་སྦེ་གནངམ་ལས་བརྟེན་ཏེ་ཏེ་ང་དྲག་ཤོས་དྲུག་ནང་ར་བཞག་ཡི་ཟེར་ཞུ་ནི་ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འཕྲོ་མཐུད་དེ་གིས་ར་ཏེ་མཐའ་དཔྱད་འགྲན་བསྡུར་ནང་ལུ་ཡང་རྒྱབ་སྐྱོར་འཚོལ་ནི་གི་དོན་ལུ་ང་ར་གི་ཚོགས་ཀྱི་ཨང་འདི་འབད་བ་ཅིན་545496 ཨིན་ཟེར་ཞུ་ནི་ལགས། དེ་གིས་མ་དོ་བར་ད་ལྟོ་ཚུན་ཚོད་ང་བཅས་ལུ་ཏེ་ཞབས་ཁྲ་གི་སྦྱང་བ་འབད་ནི་ནང་ལུ་སྦྱང་བ་འབད་ནི་དུས་ཚོད་གང་མི་ཐོབ་ཟེར་ཞུ་ནི་ལགས། ཏེ་ང་བཅས་མར་ཇོའིནཊ་ཀ་ར་ཨོ་ཀེ་ཟེར་ཅིག་ཡོད་ལགས། ཏེ་དེ་གི་སྦྱིན་བདག་ལུ་ Joint Restaurant. Joint Restaurant ནང་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཚུན་ཚོད་ཞབས་ཁྲ་གི་སྦྱང་བ་གི་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། ག་ར་གིས་ལྷ་ཕྲུག་ལུ་ལེགས་སོ་ལགས། ཏེ་ད་ལྟོ་ལྷ་ཕྲུག་གིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཁོང་ར་ན་གཞོན་འདི་ཚུ་གིས་ཏེ་མར་ས་གོ་ཏེ་ང་བཅས་ར་ནཱ་སྦྱང་བ་འབད་ཏེ་ཕྱི་རུ་མར་ཟུར་ཐེབས་སྦེ་ཏེ་སྦྱང་བ་འབད་སའི་ས་གོ་ཅིག་ཇོའིནཊ་རེསི་ཊོ་རེནཊ་ཟེར་མི་ཅིག་འདུག་ལགས། ད་ཨ་ནི་གི་སྦྱིན་བདག་འདི་ལུ་ཏེ་ང་བཅས་འབྲུག་གི་གསུང་སྐད་ཀྱི་ན་གཞོན་འདི་ཚུ་ལུ་ཏེ་སྦྱང་བ་འབད་ནི་གི་ནམ་ར་འོང་རུང་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ནཱ་བུ་གི་ཚོང་འབྲེལ་འདི་མ་བཏུབ་བཏུབ་སྦེ་འགྱོ་འོང་ནི་སྦེ་རེ་བ་ཡོད་ཟེར་ཞུ་ནི། ཨིན་པས་ལགས། ག་ཅི་སྨོ་ཟེར་བ་ཅིན་ག་ར་ད་རེས་ནངས་པ་ཚོང་འབྲེལ་འབད་མི་འབད་ག་ལས་སྨོ་ལགས། ཏེ་ཏི་རུ་འདི་ཁག་ཆེ་བས་ལགས། ཏེ་ཏི་རུ་ཁག་ཆེ་སྟེ་འབད་ཟེར་ཅི་རུང་སྨོ་ལགས། ཏེ་བཞག་སྟེ་གིས་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་དེ་བཟུམ་གྱི་གོ་སྐབས་ཅིག་ཨིན་སྨོ་ལགས། ཏེ་དུས་ཚོད་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ཏེ་ང་བཅས་འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ལས་རིམ་འདི་ཧིང་སངས་ས་ གསལ་རི་རི། མཛེས་ཏོག་ཏོ་སྦེ་འབྲུག་མི་ཡོངས་ཀྱིས་གཟིགས་ཏེ་འོང་ནི་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ང་བཅས་ཀྱི་ལས་རིམ་འདི་ག་གིས་སྦེ་ཕུལ་ནུག་སྨོ་ཟེར་བ་ཅིན། ན་གཞོན་སུ་སན་ཐ་པ་གིས་སྦེ་བོད་སྒྲ་གི་ཞབས་ཁྲ། གླུ་གར་མགོན་པོའི་རྩེ་ནས་ཟེར་མི་འདི་བྱོན་པས་ཞུ་ནི། ག་ར་གིས་སུ་སན་ཐ་པ་ལུ་ལེགས་སོ་ཅིག་ལགས། ལགས་སོ་ལགས། ཕྲང་ཕྲང་ས་ར་ང་བཅས་ར་བོད་ར་གི་དྲང་དཔོན། སུ་སན། སྐུ་མ་ཚེ་ཅིག་མ་བདེ་སྨོ། ཨིན་པས། སྐུ་མ་སུབ་ཆི་ནུག་མེན་ན། སུབ་ཆི་ནུག། ཨ་ཙི་ཅིག་སུབ་ཆི་ནུག། དེ་ལས་ད་མ་པ་ད་ད་རིས་མཇུག་གི་རྟེན་འབྲེལ་ཅིག་འབད་ནི་འདི་གིས་ཏེ་རྟེན་འབྲེལ་སྦེ་ར་ཞུ་བཞག་དགོ་པས། ཏེ་སུ་སན་ནི་ཏེ་ང་བཅས་ར་གཞུང་སྒྲ་དང་བོད་སྒྲ་ནང་ལུ་གནམ་མེད་ས་མེད་འགྱུར་བ། ད་ཨ་ནི་བོད་སྒྲ་གི་བྲོ་འདི་ཚོར་ར་ཚོར་ཤེས་པ། ད་ཨ་ནི་འབད་ནི་འདི་གིས་ བོད་སྒྲ་གི་བྲོ་འདི་ག་ཏེ་ཐོནམ་མས། མི་ཤེས་ལགས་ལགས། དགོངསམ་མ་ཁྲེལ། ཧིང་དྭངས་པའི་དཀྱིལ་ལས་ར་ངལ་རངས་ཡོད་བཏུབ་པ་ལགས། བཀའ་དྲིན་ཆེ། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་རྒྱབ་སྐྱོར་མཛད་དེ་ར་ཡོད་ཟེར་ཞུ་ནི་ལགས། ཏེ་འཕྲོ་མཐུད་དེ་ར་རྒྱབ་སྐྱོར་མཛད་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་ལུ་རྒྱབ་སྐྱོར་མཛད་ནི་གི་དོན་ལུ་ངེའི་ཚོགས་རྒྱན་ཨང་གྲངས་འདི་འབད་བ་ཅིན་545418་ཨིན་ཟེར་ཞུ་ནི་ལགས། ལགས་སོ་ལགས། 545418་ལགས། ཐུགས་ལས་ཡེངས་མ་སོང་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཁྱོད་མ་བྱོན་ནི་མེད། ཏེ་ག་ར་གིས་སུ་སན་ཐ་པ་ལུ་ལེགས་སོ་ཅིག་ལགས། ད་ང་བཅས་ཤུལ་མ་གི་ལས་རིམ་འདི་མ་ཕུལ་ཧེ་མ་ང་བཅས་བར་མཚམས་ཐུང་ཀུ་ཅིག་ལེན་ནི་ཟེར་ཞུ་ནི། ད་ཨ་ནི་སུ་སན་གྱིས་སྦེ་ལེན་པ་ཅིན། དུས་ཐུང་ཀུ་ཅིག་གི་དོན་ལུ་བར་མཚམས་ཅིག་ལེན་ནི་ལགས། ལགས་སོ་ལགས། བར་མཚམས་ཅིག་ལེན་ནི་ལགས། བདེ་སྐྱིད་སྒང་། ད་ལོ་ཨ་ལོ་དཔལ་འབྱོར་ཟེར་བའི་བུ་ང་དང་བུམོ་གི་ཡོན་ཏན་ག་ར་ཚང་མི་ངེའི་སྙིང་དང་འདྲ་བའི་འཇམ་དུ་ཀུན་གསལ་ལྷ་མོ་གཉིས་གཅིག་གིས་གཅིག་ལུ་གནམ་མེད་ས་མེད་དགའ། ཚེ་ཕྱི་མ་འཇིག་རྟེན་མི་ནག་པའི་ལུས་ལུ་འཇའ་ཚུགས་ས་སྐྱེ་བཅུག་ཅིག། ཚེ་ཧེ་མའི་ལས་འཕྲོ་གིས་ཆད་ཆདཔ་ཨིན་ཟེར་བ་ཅིན་སེམས་ཁ་ལུ་ལེགས་ཤོམ་ཅིག་ག་ནི་ཡང་དྲན་མི་ཚུགས་པས། ངེའི་མིང་དཔལ་འབྱོར་ཨིན། ང་ར་འདི་དང་ལོག་ལས་ཏེ། ངེའི་མིང་འདི་ཀུན་གསལ་ལྷ་མོ་ཟེར་སླབ་ཨིན། ང་འཇམ་རྡོར་ལས་ཨིན། དང་ལོག་ཨ་ལོ་དཔལ་འབྱོར་ང་བཅས་གཉིས་ལས་ཀྱི་སྐྱེས་པའི་གྲོགས་ཨིན། ང་བཅས་གཉིས་ལས་གཅིག་གིས་ཆོག་པས་གི། ཆོག་འདི་ང་གིས་འབད་བ་ཅིན་དྲག། ཨོ་ཨའུ་ལགས་ཅེ་རི་མི་སི་སི་སྦེ། ང་ད་ལྟོ་ལཱ་ཁག་ཆེ་ཏོག་ཏོ་ཅིག་ཐོན་སོ་ས། ཁྱོད་ང་ལུ་ཆ་རོགས་ཅིག་འབད་གནང་མས། ག་ཅི་གི་ལཱ་ཐོན་སོཔ་སྨོ་ཨའུ། ང་ཡར་ས་ཉོ་ཉོ་གི་ཏི་རུ་ཅིག་ད་རེས་ར་སྤྲོད་དགོཔ་ཡོད་པས། ཏེ་ང་ད་ལྟོ་ནཱ་ཝེསི་ཊརན་ཡུ་ནི་ཡན་ནང་ལས་བཏང་དོ། ཏེ་ཁྱོད་ཡར་ལས་བཏོན་སྤྲོད་འབད་སྦེ། དེ་ལས་འགྱོ་ཐངས་ཅིག་ལེན་བཞག་གནང་མས། བཏུབ་པས། ཏེ་ང་འབད་བྱིན་གེ། ཡ་ཡ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་ནཱ་ལས་ཏི་རུ་ཅིག་བཏོནམ་འོང་ཡི་ས་ལགས། ནཱ་གི་ཨེམ་ཊི་སི་ཨེན་ནམ་བར་དང་ངོ་སྤྲོད་ལག་ཁྱེར་ཅིག་ཞུ་གེ་ལགས། འབྲུག་ཌེམ་གྱི་ཡིག་ཚང་ནང་ལུ་ཨེམ་ཊི་སི་ཨེན་གྱི་ཨང་འདི་བཏོན་དགོཔ་ཨིན། ཨེམ་ཊི་སི་ཨེན་གྱི་ཨང་འདི་གློག་རིག་ནང་ཞུན་དག་བཀོད་ཚརཝ་ད་ངོ་སྤྲོད་ལག་ཁྱེར་བཏོན་ཞིནམ་ལས་ཏི་རུ་ཚུར་ཐོབ་ཨིན། འབྲུག་ཌེམ་ཐོག་གི་ཞབས་ཏོག་ཝེསི་ཊརན་ཡུ་ནི་ཡན་འདི་ཕྱི་རྒྱལ་ཁབ་ག་ཏེ་ལས་ར་འབད་རུང་ཏི་རུ་སྐྱེལ་ལེན་འབད་དགོ་པ་ཅིན་བྱ་སྟབས་བདེ་ཏོག་ཏོ་དང་འཇམ་ཏོག་ཏོ་སྦེ་སྐྱེལ་ལེན་འབད་ཚུགསཔ་ཨིན། ང་བཅས་འབྲུག་ཌེམ་གྱི་ཝེསི་ཊརན་ཡུ་ནི་ཡན་ཞབས་ཏོག་འདི་རྫོང་ཁག་20་ནང་གཞི་བཙུགས་འབད་དེ་ཡོདཔ་ཨིན། Bhutan Post, touching lives since 1962. ང་བཅས་རའི་ཕམ་རྒན་ཤོས་དང་ཡིག་ཚང་ནང་ཕྱག་ལཱ་གནང་མི་དེ་ལས་ཕྱིའི་མི་འབྲུག་ལུ་ལཱ་འབད་སྡོད་མི་དང་ན་གཞོན་ག་ར་འབད་རུང་བི་ཊི་སི་ཨེལ་གྱི་ཁ་ཐུག་ལས་གོང་ཚད་ཁེ་ཏོག་ཏོ་སྦེ་དུས་ཡུན་ཐུང་ཀུ་ཅིག་གི་རིང་ལུ་རྒྱལ་ཁབ་ནང་འཁོད་གནས་སྐོར་ཁམས་སངས་དང་འདྲཝ་སྦེ་འབྲུག་གཟིགས་སྐོར་ཟེར་བའི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན། ལས་རིམ་འདི་ནང་གནས་སྐོར་ནི་དང་ལམ་འགྲུལ་འབད་ནི་བཟའ་ཚང་གཅིག་ཁར་སྤྲོ་སྟོན་ནི་ཚུ་ག་ར་ཡོདཔ་ལས་གནམ་མེད་ས་མེད་དགའ་སྤྲོ་སྟོན་ནི་གི་གོ་སྐབས་ཅིག་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་ཁ་བྱང་www.thekingdomofbhutan.bt ནང་ལུ་གཟིགས་གནང་། བརྒྱུད་འཕྲིན་ཨང་322647 དང་3240445། ཡང་ན་འགྲུལ་འཕྲིན་ཨང་77769811 ནང་འབྲེལ་བ་འཐབ་གནང་། ལགས། ཝེ། ག་དེམ་ཅིག་སྦེ་ཐོནམ་སྨོ། ཁོ་ར་ཅིམ་རྐྱབ་ནི་གི་ལཱ་འགོ་ཅིག་བརྩམས་བཞག། དེ་ལུ་འགྱོ་ར་མ་བཏུབ་སོ་ཡི། ཐབས་ཤེས་དང་གནས་སྐབས་གཞན་ག་ཅི་ཡང་མི་དགོ། རོགས་བྷུ་ཊཱན་ཨིན་ཤུ་རེནསི་གི་ཁ་ཐུག་ལས་ཁྱིམ་རྐྱབ་དགོ་རུང་ཚོང་ལཱ་གསརཔ་འགོ་འདྲེན་འཐབ་དགོ་རུང་སྐྱིན་འགྲུལ་བདུན་ཕྲག་གཅིག་ནང་ར་བྱིནམ་མས། ཝེ་བདུན་ཕྲག་གཅིག་ཡ་ཁོ་རེ། འོང་སྟེ་བདུན་ཕྲག་གཅིག། དེ་མ་ཚད་ཁྱིམ་ཚོང་ལཱ་གཞན་ག་ཅི་གི་ཨིན་ཤུ་རེནསི་རྐྱབ་དགོ་རུང་སྐར་མ་15་ནང་ར་རྐྱབ་བྱིནམ་མས། ནཱ་བུ་གི་ཐུགས་ཁ་ལུ་སྐྱིན་འགྲུལ་ཟེརཝ་ད་ལཱ་ལེ་ཤ་འབད་དགོཔ་དང་དུས་ཡུན་རིངམོ་སྦེ་འགོར་འོང་མནོ་བའི་དོགས་པ་ཡོད་དོ་འོང་ལགས། BIL བྷུ་ཊཱན་ཨིན་ཤུ་རེནསི་གིས་བདུན་ཕྲག་གཅིག་ནང་ར་སྟབས་བདེ་ཏོག་ཏོ་སྦེ་སྐྱིན་འགྲུལ་འདྲ་མིན་སྣ་ཚོགས་ཚུ་བྱིན་དོ་ཡོདཔ་ཨིན། དེ་མ་ཚད་སྒེར་གྱི་ལས་སྡེ་ཚུ་ལུ་འཚོ་རྟེན་མ་དངུལ་དང་དགོངས་ཞུ་གསོལ་རས་ཀྱི་དོན་ལུ་འཛིན་སྐྱོང་ཚུ་ཡང་འབད་དོ་ཡོདཔ་ཨིན། དེ་ལས་རྐྱེན་ཟེར་མི་འདི་མིག་གིས་མ་མཐོང་མི་དགྲ་ཅིག་འབད་ནི་འདི་གིས་ཁྱོད་ར་གི་ཚེ་སྲོག་དང་རྒྱུ་ནོར་ཚོང་ལཱ་དང་སྣུམ་འཁོར་གཞན་ཅ་ཆས་ག་ཅི་ར་འབད་རུང་རྐྱེན་མ་བྱུང་མི་ཧེ་མ་ལས་BIL གི་ཁ་ཐུག་ལས་ཨིན་ཤུ་རེནསི་ཚུ་བློ་བདེ་ཏོག་ཏོ་སྦེ་རྐྱབ་དོ་ཡོདཔ་ཨིན། བྷུ་ཊཱན་ཨིན་ཤུ་རེནསི་གིས་ཞབས་ཏོག་ཕུལ་ནི་གི་དོན་ལུ་རྒྱལ་ཁབ་ནང་ལུ་ཡན་ལག་ཡིག་ཚང་19གཞི་བཙུགས་འབད་དེ་ཡོདཔ་ཨིན། Lights, camera, music, action. Cut. དོ་རུང་ཚར་གཅིག། དོ་རུང་ཚར་གཅིག་འབད་དགོ་པས། Action. ཚར་གཅིག་པི་ལིསི། དོ་རུང་ཚར་གཅིག་ལགས། ང་བཅས་གློག་བརྙན་རྩེད་དོ་བཟུམ་སྦེ་སྤྱི་ལོ་2018ཀྱི་བཙག་འཐུ་འདི་འབདན་ལོག་ཅི་ལོག་ཅི་རྐྱབ་ནི་མེད། ལོ་ལྔ་གི་དོན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད། ནཱ་བུ་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་འདྲཝ། ཡང་ཅིན་འོས་འབབ་མེད་མི་ལུ་ཚོགས་རྒྱན་བཙུགས་ད་པ་ཅིན་བློ་འགྱོད་པའི་གཞི་ཅིག་ལས་བརྒལ་མི་འོང་ཟེར་ཞུ་ནི། ང་བཅས་ཀྱི་ཚོགས་རྒྱན་འདི་རེ་རེ་བཞིན་དུ་ག་ནི་བ་ཁག་ཆེ་ར་ཆེ་ཟེར་ཞུ་ནི། ང་བཅས་ལུ་གཞུང་སྐྱོང་མི་དྲག་ཤོས་དང་མི་ངོམ་ལེགས་ཤོམ་གདམ་ཁ་རྐྱབ་ནི་གི་དབང་ཆ་ཡོད། དེ་འབདཝ་ལས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ང་བཅས་ར་ག་ར་ཚོར་སྣང་གི་ཐོག་ལས་བཅའ་མར་གཏོགས་ཏེ་གིས་ཚོགས་རྒྱན་བཙུགས་གེ་ཟེར་ཞུ་ནི། ང་ཚོགས་རྒྱན་བཙུགས་པར་འགྱོ་དོ་ལགས། ནཱ་བུ་འབྱོན་དོ་ག། ལགས་སོ་ལགས། བར་མཚམས་ཐུང་ཀུ་ཅིག་གི་རྒྱབ་ལས་འབྲུག་གི་གསུང་སྐད་དང་Voice of Bhutan གི་ལས་རིམ་འདི་གི་གསལ་བཤད་འབད་མི་ད་ནི་བུདྡྷ་དང་བཙན་སྐྱོགས་རྡོ་རྗེ་ང་བཅས་གཉིས་ཀྱི་ཁ་ཐུག་ལས་འབྲུག་གི་གསུང་སྐད་ཀྱི་སྡེ་ཚན་ཡོངས་ཀྱི་ཁ་ཐུག་ལས་ཏེ་དོ་རུང་ཟམ་གྱི་གློག་བརྙན་གྱི་ཚོང་འབྲེལ་འདི་མ་བཏུབ་བཏུབ་སྦེ་འགྱོ་ནི་གི་ཏེ་རེ་བ་ཡང་ལས་ཡང་བསྐྱེད་དོ་ཟེར་ཞུ་ནི་ཨིན། ད་འདི། ལགས་སོ་ལགས། ད་ཕྲང་སྟེ་ར་ཏེ་དོ་རུང་ཟམ་གྱི་སྡེ་ཚན་ལགས་ཏེ་ཁོང་ར་ནཱ་བྱོན་ཏེ་འདུག་ལགས། ཏེ་དེ་སྦེ་ཨ་རྟག་ར་ང་གིས་དེ་སྦེ་ར་ཞུ་དོ་ལགས། དུས་ཚོད་བཏོན་དུས་ཚོད་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་དུས་ཚོད་བཏོན་སྦེ་ང་བཅས་ཀྱི་ལས་རིམ་ནང་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་ལས་ཕར་ཏེ་སྦྱིན་བདག་གིས་འབད་རུང་ཏེ་འཁྲབ་རྩེདཔ་ཏེ་ཆ་ར་འདི་ཚུ་བཀོ་ཚར་ཡི་ཚར་ཡི་པས་ལགས། ཏེ་དོ་རུང་ཟམ་གྱི་སྐོར་ལས་ཞུ་ནི་བཅའ་ནི་རེ་ཡོད་པ་ཅིན་ལགས། ཏེ་ཧེ་མ་ར་ང་བཅས་ར་གློག་བརྙན་གྱི་འཁྲབ་རྩེདཔ་སྨོ་གློག་བརྙན་གྱི་སྦྱིན་བདག་བཀྲ་ཤིས་མཚོ་སྐྱིད། ཧེ་མ་ར་ནཱ་རྒྱང་མཐོང་ནང་གཟིགས་ཏེ་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་ལས་དྲང་པོ་དེ་ལས་གསར་རིམ་རྒྱང་རིམ་རྟ་མགྲིན་བུདྡྷ་དང་བཙན་སྐྱོགས་ཁྱེད་ར་ནི་ལུ་སྐུ་གཟུགས་བཟང་པོ་ལགས། ཏེ་ད་རིས་ང་བཅས་ནཱ་ལུ་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དོ་རུང་ཟམ་འདི་ད་ཡོངས་གྲགས་ལུ་སྨོ་ལགས་ཌའི་རེག་ཊར་ཀརྨ་རྒྱ་རི་ལགས། ཏེ་སི་ཊོ་རི་ཀོན་སེཔཊ་ཡང་ཁོ་ར་ཨིན་ལགས། ཏེ་སྐད་ཆ་ཡང་ཁོ་ར་འབདཝ་ད་ལུ་ཏེ་ད་སྲུང་འདི་ཏེ་ད་ག་ཅི་ལོ་ལགས། གནམ་མེད་ས་མེད་ལེགས་ཤོམ་ཨིན་ལགས། ཏེ་ད་ལྟོ་ཚུན་ཚོད་ཁོ་གིས་བཟོ་མི་གློག་བརྙན་འདི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་དགའ་ཡི་ལགས། ཏེ་ད་ང་ར་གི་ཧོངས་ལས་འབད་བ་ཅིན་ལགས། ཏེ་སྲུང་འདི་ལེགས་ཤོམ་མེད་པའི་འདི་གུ་ཏེ་འདི་གུ་ང་ར་རྐྱངམ་ཅིག་མེན་པར་ལགས། ཏེ་ད་ཌའི་རེག་ཊར་ཁོ་ར་དེ་ལས་ད་འཁྲབ་རྩེདཔ་རྟ་མགྲིན་བསོད་ནམས་ལགས། ཏེ་ཁོ་ཡང་གནམ་མེད་ས་མེད་ལྕོགས་གྲུབ་ཨིན་སྨོ་ཤིག་ལགས། ཏེ་ཁོ་དེ་ལས་ད་ང་བཅས་མུ་བི་བཟོ་ད་ལུ་ག་དེམ་ཅིག་ཡོད་ལགས་མི། ཨ་ནི་ག་ར་གི་བསོད་བདེ་བསོད་ནམས་ཅིག་འདུག་སྟེ་ལགས། ཏེ་ངེ་གི་ཨ་ནི་གློག་བརྙན་འདི་ལེགས་ཤོམ་འགྱོ་འོང་ཟེར་གནམ་མེད་ས་མེད་རེ་བ་སྦོམ་ཨིན་ལགས། ག་ར་གི་བསོད་བདེ་བསོད་ནམས་གཅིག་ཁར་སྦེ་བསྡོམ་ད་ལུ་ལགས། ཏེ་ཨ་ནེམ་ཅིག་ཞུ་གེ་ལགས། ལགས་སོ་ལགས། ཏེ་ལེགས་ཤོམ་འགྱོ་འོང་ཟེར་ར་ང་བཅས་ཀྱིས་དེ་སྦེ་ར་མནོཝ་མས་ལགས། ག་ཅི་སྨོ་ཟེར་ད་རིས་འགོ་དང་པ་མཐོང་མི་ལགས་ང་འདི། ཏེ་མ་པ་ཡང་ཅིན་འགོ་དང་པ་སྟོན་མི་ནང་ག་དེ་སྦེ་ཨིན་ན་མ་ཤེས་ལགས། ཨ་ནི་ཊེ་ལར་འདི་ལགས། ཏེ་གནམ་མེད་ས་མེད་དགའ་ཏོག་ཏོ་འདི་ང་འདི་ཡུདཔ་ཅིག་ཁ་ལས་ཏེ་ན་ནིང་ངུ་སྦེ་ཁྲག་ཤེད་རྐྱབ་འབདཝ་ད་འདི་ད་འདི་ལྟདམོ་ཨིན་འདི་ཤོབ་ཨིན་ཟེར་ཤེས་ཏེ་འབད་ཟེར་ཞུ་རུང་སྨོ་ལགས། གཟུགས་ཀྱི་བ་སྤུ་འདི་ཚུ་ག་ར་ད་འདི་ད་ཟིང་སྟེ། བཙན་སྐྱོགས་རྡོ་རྗེ་བཟུམ་སྦེ་ཟེར་མནོ་ཡི་སྨོ། ཨ་ནི་སྦེ་ཏོག་ཏོ་བཟུམ་ཅིག་སྦེ་མ་པ་ང་འདི་ང་དང་རྟ་མགྲིན་དབང་ཕྱུག་འབད་རུང་རྟ་མགྲིན་བསོད་ནམས་འབད་རུང་བཟུམ་སྦེ་ཟེར་མནོ་བསམ་ཅིག་བཏང་ཡི། གུ་རུ་ལགས་སྦེ་བཙན་སྐྱོགས། ལགས་སོ་ལགས། བཀའ་དྲིན་ཆེ། ལགས་སོ་ལགས། ཏེ་ཨ་ནི་འཁྲབ་རྩེདཔ་ཕོ་འཁྲབ་རྩེདཔ་ཏེ་དོ་རུང་ཟམ་གྱི་ཏེ་རྟ་མགྲིན་བསོད་ནམས་ལུ་ལགས། ལགས་སོ། ཨའུ་བཙན་སྐྱོགས་རྟ་མགྲིན་བུདྡྷ་ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དང་པ་ར་ད་དུས་ཚོད་མེད་རུང་ད་མདོར་བསྡུས་ཅིག་སྦེ་ཞུ་གེ་མ་པ། ཏེ་ང་བཅས་ར་འབྲུག་མི་ཡོངས་ལུ་ཕྱི་རུ་བདེ་ལེགས་ལགས། ཏེ་ང་བཅས་ར་ནཱ་འབྲུག་གི་མི་སེར་འདི་ཚུ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ཚུགས་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་བཀའ་དྲིན་ལགས། ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ལུ་ཡང་ང་ར་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་གློ་བུར་གྱི་རྐྱེན་དེ་ལས་འབྱུང་བ་བཞི་གི་འཇིགས་པ་ཏེ་གནམ་མེད་ས་མེད་སྦོམ་སྦེ་མ་ཐོན་མི་འདི་ང་བཅས་ར་སྐྱབས་རྗེ་དང་གཞུང་གྲྭ་ཚང་གི་ཐུགས་སྨོན་ལས་བརྟེན་ཏེ་གིས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ནཱ་གློག་བརྙན་དོ་རུང་ཟམ་ཟེར་མི་འདི་ད་ང་གིས་དཔྱེ་གཏམ་ཅིག་ཞུ་བ་ཅིན་ད་ང་ར་གི་དཔྱེ་གཏམ་དགའ་ཤོས་ཅིག་ཡོད་ལགས། དེ་ག་དེ་སྦེ་འགྱོཝ་སྨོ་ཟེར་བ་ཅིན། རང་ལས་གཅེས་པར་གྱུར་པ་ནི། འཇིག་རྟེན་འདི་ན་མེད་བཞིན་དུ། རང་གི་སྐྱོན་ཡོན་མི་བསམ་ན། དུད་འགྲོ་རྣམས་དང་ཁྱད་པར་ཅི་ཟེར་ ཏེ་རོགས་སླབ་སྲོལ་འདུག་ལགས། འདི་ད་ག་ཅི་སླབ་སྨོ་ཟེར་བ་ཅིན་དོ་རུང་ཟམ་འདི་ད་ང་བཅས་ཨ་ནི་གུ་གཞི་བཞག་སྟེ་གི་སྦེ་བཟོ་བཟོཝ་བཟུམ་ཅིག་ཨིན་ལགས། ཏེ་དང་པ་ཅིག་གུ་བཀོད་ཁྱབ་དོ་ཤལ་ང་བཅས་ར་ཀརྨ་རྒྱ་རས་ལགས་ན་ཆུང་ཅིག་འབད་རུང་ཏེ་གནམ་མེད་ས་མེད་མཁས་པ་ཅིག་ཨིན་མས་ལགས། ཏེ་བསམ་པ་བསམ་གྱིས་གནམ་མེད་ས་མེད་ལེགས། འདི་དང་ཆ་འདྲཝ་སྦེ་ཨོ་རྒྱན་ནཱ་བཞུགས་ཡི། ཏེ་ང་ར་ཕོ་རྒནམ་གྱི་འདུ་ཤེས་བསྐྱེད་དོ་ཁོ་ལུ་ལགས། ཏེ་ཁོ་ར་གིས་རོགས་ང་བཅས་དགོད་བྲ་འབད་ཐངས་ཀྱི་ཐད་ཁར་དུ་ལྷོདཔ་ད་ག་དེ་སྦེ་འབད་ན་ཏེ་ང་ཁོ་ལས་ཨ་ཙི་རེ་ལྷབ་དོ་ལགས། ཏེ་ང་བཅས་ང་རའི་མཉམ་རོགསཔ་རྟ་མགྲིན་དབང་ཕྱུག། ཏེ་དེ་སྒང་ང་བཅས་སིང་གླེངམ་ནང་ལུ་ཏེ་རྟ་མགྲིན་ཁྱོད་ར་ཡོད་སྨོ་ལགས། ཏེ་ང་ར་ཡོད། ཏེ་རྟ་མགྲིན་དབང་ཕྱུག་དེ་སྒང་ཁོ་ཨ་ནཱ་འགོ་བཙུགས་བཙུགསཔ་ཨིན། ཏེ་ད་ལས་ཕར་ཁོ་གིས་རོགས་ཏེ་ཁོ་ར་ལྕོགས་གྲུབ་ཡོདཔ་ལས་བརྟེན་ཏེ་ཨ་ནེམ་ཅིག་གུ་ལྷོད་ནུག། ཏེ་ང་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད། ད་མཇུག་ར་བཀྲ་ཤིས་མཚོ་སྐྱིད་ལགས། ཏེ་མོ་ར་ཨ་ཙི་ཙི་སེམས་ཕྲང་ཚར་ཅི་ཨིན་ལགས། དེ་ལས་ཕྱི་ངོ་རིས་ཡོད་པའི་གུ་ནང་བསམ་པ་བསམ་བསྐྱེད་འདི་ཏེ་ཞུ་ནི་ར་མེད། ཏེ་རུང་དོ་རུང་ཟམ་འདི་མོ་ར་བསམ་པ་བསམ་བསྐྱེད་ལེགས་པ་ལས་བརྟེན་ད་ལེགས་ཤོམ་སྦེ་བྱུང་ཟེར། ད་དོ་རུང་ད་དགོངསམ་མ་ཁྲེལ་མས་ལགས། ད་མདོར་བསྡུས་ཅིག་སྦེ་ད་ང་ཆུང་ཀུ་ཅིག་ཞུ་ནི། ཏེ་ནཱ་ང་ཁྲེ་ཁྲེ་ར་ད་ནཱ་གི་ལས་རིམ་འདི་མཇལ་དོ་ལགས། ཁྱིམ་ནང་ལུ་ཏེ་ཁ་གིས་ཙམ་ཅིག་སླབ་མས། ཏེ་ང་མར་ལས་མཇལ་དོ་ལོ། སོ་རི་དགོངསམ་མ་ཁྲེལ། ཨིན་མས། ད་མཇལ་དོ་ཟེར་ར་ཨིན་མས། དགོངསམ་མ་ཁྲེལ་མས་ལགས། ཁྲེ་ཁྲེ་ཁ་བཅག་དོ་འཐབ་མས། ད་རིས་ང་ད་ལྟོ་ཕར་གློག་བརྙན་ཅིག་བཟོ་འཕྲོ་ལས་ར་མཇུག་རྐྱབ་གནང་འོང་ཡི་ལགས། ཏེ་ཨ་ཙི་འུ་སྡུག་སུ་ཅིག་ཡར་སོ་ནུག། ཏེ་ལུས་འདི་ད་ཕྱི་ཁ་ལས་ག་དེ་སྦེ་བཟོ་རུང་སེམས་འདི་ཨ་ཙི་འུ་སྡུག་སུ་ཅིག་སྦེ་སྦེ་ཁ་བཅག་དོ་འཐབ་སྟེ་གི་སྦེ་ཨ་ནི་སྦེ་འགྱོ་དོ། ཏེ་ནཱ་དྲང་དཔོན་བཞུགས་མི་འདི་ཚུ་ཡང་ཏེ་རོགས་དྲ་བའི་བདག་པོ་ནང་ལས་བཙག་སྟེ་གི་སྦེ་ཡར་བཙག་འཐུ་གྲུབ་ནུག། ཏེ་གནམ་མེད་ས་མེད་ངལ་རངས་མས་ལགས། ང་ར་མར་ལས་མཇལཝ་ད་ངལ་རངས་སི་སྦེ་ར་ཡར་ལས་མར་གནང་སྟེ། ཏེ་ང་བཅས་ར་བཅའ་མར་གཏོགས་མི་འདི་ཚུ་ཡང་ད་དྲག་ཤོས་འབྲུག་མས། ཏེ་གཅིག་བ་གཅིག་མཁས་པས་ལགས། ཏེ་རོགས་ང་བཅས་ར་མ་པ་རོགས་ཚེ་སྔོན་མ་ཚོགས་ཅིག་བསགས་པ་ལས་བརྟེན་ཏེ་གི་ཨིན་དོ་མས། ཏེ་སྐད་ཡོད་ས་བཞི་ངོ་རེ་ཏེ་གཅིག་བ་གཅིག་ལེགས་པས། ད་དྲང་སྟེ་ར་ཞུ་དགོ། ད་མཇུག་ར་ད་རིས་ང་བཅས་ར་དུས་བཟང་ཅིག་ཨིན་ལགས། ཏེ་དུས་བཟང་ཅིག་འབདཝ་ད་ང་ར་དམ་པའི་ཆོས་ལུ་གཙོ་བོ་བསྟེན་དགོ་མི་གི་བདག་པོ་ཅིག་ཨིན། ཏེ་ལྟ་བུ་ན་བུ་གུ་རུ་རིན་པོ་ཆེ་སེམས་ཁར་དྲནམ་དྲན་ས་ར་སྡོད་པས། ཏེ་ང་བཅས་ར་འབྲུག་མི་ཡོངས་ཡང་ཚེ་ད་རེས་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་དབང་པོ་སྒོ་ལྔ་ལུ་ཐོ་མ་ཕོག་པར་དགའ་ཏོག་ཏོ་སྦེ་སྐྱིད་ནུག་ལགས། ཏེ་ཚེ་ད་རེས་དང་ཕྱི་མ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་དགོ་པ་ཅིན་བླམ་དཀོན་མཆོག་གསུམ་འདི་སེམས་ཁར་དྲན། ཁ་ལས་གཏམ་ལེགས་ཤོམ་སླབ། སེམས་ཀྱི་མནོ་བསམ་ལེགས་ཤོམ་བཏང་། འབད་བའི་ལཱ་ལེགས་ཤོམ་སྦེ་ར་མཛད། བཀའ་དྲིན་བསྐྱང་གནང་ལགས་སོ། ལགས་སོ་ལགས། ག་ར་གིས་རྟ་མགྲིན་བསོད་ནམས་ལུ་ལེགས་སོ་ཅིག་ལགས། ད་ཨའུ་མགོནམ་རྡོ་རྗེ་ལགས། ཏེ་ཨའུ་མགོནམ་རྡོ་རྗེ་འདི་ཏེ་རྟ་མགྲིན་གྱིས་སླབ་དོ་བཟུམ་སྦེ་ང་ར་གི་ཕོ་རྒནམ་བཟུམ་སྦེ་ར་ཨིན་ལགས། ཏེ་དགོད་བྲ་གནམ་མེད་ས་མེད་དགོད་བྲ་ཆེ་བའི་ཁར་ལུ་ཏེ་ལོག་སླབ་དགོཔ་ཟེར་དགོ་སྨོ་ལགས། ཏེ་ཐད་རི་བ་རི་ག་དེ་སྦེ་སླབ་དགོཔ་ཨིན་ན་ཨ་ནི་འདི་ཚུ་ཏེ་ཁོ་གིས་གནམ་མེད་ས་མེད་ང་ལུ་ཏེ་གནམ་མེད་ས་མེད་ཆ་རོགས་འབད་གནང་ཡི་ལགས། ཏེ་གློག་བརྙན་ཚོགས་པ་ནང་ལུ་འགོ་བཙུགསཔ་ཅིག་ན་ཏེ་ཡར་མ་སོང་ཡི་སྨོ། ཡར་མ་སོང་ན་བཅའ་མར་གཏོགསཔ་ད་དེ་སྒང་ང་གནམ་མེད་ས་མེད་འཚེར་ཏེ་སྨོ་ལགས། དེ་འབདཝ་ད་རུང་གནམ་མེད་ས་མེད་རྒྱབ་སྐྱོར་འབད་ཡི། རྟ་མགྲིན་ཨ་ནི་འབད་དགོ་མས་ཟེར། ཏེ་ཨའུ་བཙན་སྐྱོགས་བཟུམ་སྦེ་ར་ཏེ་ང་ལུ་རྒྱབ་སྐྱོར་འབད་མི་མི་ངོམ་ཅིག་ཏེ་ཨའུ་མགོནམ་རྡོ་རྗེ་ཁྱོད་ར་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ཨའུ་གིས་ཁྱོད་ར་གི་གློག་བརྙན་གྱི་སྐོར་ལས་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་ནཱ་འབྲུག་གི་གསུང་སྐད་ཀྱི་འབད་ས་ཅིག་རུང་ལགས་ག་ཅི་འབད་རུང་ཅིག་ནཱ་གིས། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ནཱ་འབྲུག་གི་གསུང་སྐད་ནང་ལུ་ཏེ་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་གི་ནང་དོན་ཉིད་ལས་ང་བཅས་ར་ཏེ་རྒྱལ་ཁབ་མཐའ་དབུས་མེད་པར་ང་བཅས་ཀྱི་ལྟདམོ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་དམངས་མི་སྦུག་ལས་བརྩིས་ཏེ་སྦེ་ཏེ་ད་ན་གཞོན་དྲག་ཤོས་དྲུག་ནང་ལུ་ལྷོད་མི་ག་ར་ལུ་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ལགས། ད་ནངས་པ་གནངས་ཚེ་ཨང་དང་པ་ཐོབ་མི་འདི་ཏེ་ག་གིས་ཐོབ་ག་ང་ད་ལྟོ་མི་སླབ་ལགས། ནངས་པ་གནངས་ཚེ་ཁྱེད་མ་ཐོབ་ཚུགས་ད་ང་ཤེས་ལགས། ཨ་ནི་ག་འབདན་ལགས། ཏེ་ད་ང་བཅས་ར་དྲང་དཔོན་འདི་ཚུ་ཡང་ཏེ་ན་གཞོན་འདི་ཚུ་ལུ་གནམ་མེད་ས་མེད་བསླབ་བྱ་བཟང་པོ་གནང་སྟེ་སྦེ་ང་བཅས་ར་ནཱ་གི་རྐྱངམ་ཅིག་མེན་པར་ཏེ་ལོག་ཤུལ་ལས་དེ་བཟུམ་མའི་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་མནོ་བསམ་ཡོད་མི་གཞན་མི་འདི་ཚུ་ལུ་ཡང་ཏེ་ནཱ་ལས་མར་སླབ་པའི་ཞོར་ཁ་ལུ་སྦེ་ཏེ་བསླབ་བྱ་བཟང་པོ་གནང་མི་འདི་ལུ་དྲང་དཔོན་གསུམ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ང་བཅས་ནཱ་འོང་དགོ་མི་འདི་དོ་རུང་ཟམ་གྱི་སྐོར་ལས་ཨིན་ལགས། ད་དོ་རུང་ཟམ་གྱི་སྐོར་ལས་ལོ་རྒྱུས་སླབ་དགོཔ་འདྲཝ་ཅིག་འབད་བ་ཅིན་འདི་ཏེ་ད་གནམ་མེད་ས་མེད་ང་ཏེ་རྩིཝ་ད་ལུ་སྤྲོ་བ་ཅིག་ཐེབས་ར་ཐོན་ཡི་ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་ག་ར་གིས་ང་བཅས་ཀྱི་གློག་བརྙན་འདི་མང་སུ་མང་སུ་རྩི་བའི་སྒང་ལས་ཏེ་ད་ཕར་རྣམ་འགྱུར་འདི་ཅོག་ར་འཐདཔ་སྦེ་སྟོན་ཏེ་ད་འབད་བ་ཅིན་མི་གིས་གནམ་མེད་ས་མེད་སྤྲོ་བ་མི་བྱུང་ནི་མས་ལགས། ཏེ་ཨ་ནི་ནང་ལུ་ང་བཅས་ར་ནཱ་བཀོད་ཁྱབ་མདོ་ཆེན་ཀརྨ་རྒྱ་རས་ཀྱིས་འགན་ཁུར་ཅིག་ཨ་ཙི་སོ་སོ་ཅིག་སྦེ་བཀལ་ཡི་ལགས་ང་ལུ་ལགས། ཏེ་དེ་འབདཝ་ད་ཕར་ལུ་ང་ལུ་ལཱ་བཀོད་བཀོདཔ་མེན། ངེ་གི་རྣམ་འགྱུར་འདི་སོ་སོ་སྦེ་སྟོན་དགོ་པས་ལགས། ཏེ་ཨ་རྟག་ར་ཁ་ཐར་ཐར་ཐར་སླབ་སྡོད་མི་འདི་ཨ་ཕི་གློག་བརྙན་འདི་ནང་ལུ་ཁ་དེ་གུ་སྦེ་རྩི་དགོཔ་སྦེ་འབདཝ་ད་ལུ་ཨ་ཙི་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཏེ་ལཱ་ཁག་ཡང་བཏང་ཡི། ང་བཅས་ར་ལོག་བློ་འདི་ལོག་བཙུགསཔ་ད་ཏེ་ཚེབ་ར་བཏོན་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་གློག་བརྙན་འདི་ག་དེམ་ཅིག་ལེགས་ཤོམ་ཡོདཔ་ཨིན་ན། ད་ང་བཅས་ནཱ་ལས་ཏེ་ཁ་བདེ་བའི་གུ་བཅད་དེ་བཀལ་ཏེ་ས་ད་པོ་ལས་ར་ཞུཝ་མེན། ང་བཅས་ར་ཏེ་ནཱ་བཀོད་ཁྱབ་མདོ་ཆེན་ཀརྨ་རྒྱ་རས་ཀྱིས་བཟོ་མི་གི་གློག་བརྙན་འདི་ཚུ་ང་བཅས་ར་ནཱ་ལས་མར་ཁ་ཙ་ཁེམ་ལས་ཧེ་མ་ལས་གཟིགས་གཟིགས་ས་ར་ཡོད། ཏེ་ད་འདི་ག་དེམ་ཅིག་ཡོདཔ་ཨིན་ན། ཀརྨ་རྒྱ་རས་ཀྱི་གློག་བརྙན་ཟེརཝ་ཅིག་ང་བཅས་ར་ག་ར་གིས་མཁྱེན་དགོཔ་འདི་ཁག་ཆེ་ག་ཅི་བཟུམ་ཅིག་ཡོད་ག། ཏེ་ནངས་པ་གནངས་ཚེ་གཟིགས་ཞིནམ་ད་སྦེ་ཏེ་ཚར་གཅིག་གསུང་ཤིག་ལགས། ངེའི་ཁ་ཐུག་ལས་འདི་ཐད་རི་བ་རི་ཡོད། ཏན་ཏན་ཡོད། བག་ཆགས་ཡོད། གཟིགས་པར་བྱོན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སོ་རེ་ནང་གི་བདག་མོ་ལས་ཁྱོད་ཀྱི་སེམས་ཕྲ་མེད། ཏེ་ག་ར་གིས་ཏེ་དོ་རུང་ཟམ་གྱི་ཏེ་སྦྱིན་བདག་སེམས་ཕྲམ་ཅིག་ཐོབ་ཨིནམ་ག་ར་གིས་དེ་སྦེ་ར་གསུངས་ཏེ། ད་ཨ་ནི་འབད་ནི་འདི་གིས་རང་གི་སེམས་འདི་ཧིང་སངས་ས་ཕྲམ་སྦེ་ཡོད་པ་ཅིན་རང་གི་མནོ་མི་འདི་འགྲུབ་ཚུགས་ར་ཚུགས། ཨ་ནི་འབད་ནི་འདི་གིས་ དོ་རུང་ཟམ་གྱི་གློག་བརྙན་འདི་མ་བཏུབ་བཏུབ་སྦེ་ར་མི་མང་ཡོངས་ཀྱིས་གཟིགས་པར་བྱོན་འོང་ཟེར་མནོ་བའི་རེ་བ་བསྐྱེད་དོ། ཏེ་ག་ར་གིས་དོ་རུང་ཟམ་གྱི་སྡེ་ཚན་ལུ་ལེགས་སོ་ཅིག་ལགས། ལགས་སོ། ད་ང་བཅས་ཤུལ་མ་གི་ལས་རིམ་འདི་ ཉི་མ་ཚེ་རིང་གིས་སྦེ་ རིག་གསར་གྱི་ཞབས་ཁྲ། ཏེ་ཁྱོད་ཀྱི་གཟུགས་ཡང་མེན་མས། ངེ་གི་གཟུགས་ཡང་མེན་མས། ཁོ་རའི་གཟུགས་ཨིན་དོ་མས། ངེའི་གཟུགས་ཟེར་མི་འདི་བྱོན་སྦེ་ཞུ་དོ། ག་ར་གིས་ཉི་མ་ཚེ་རིང་ལུ་ལེགས་སོ་ཅིག་ལགས། བཀའ་དྲིན་ཆེ། ལགས་སོ་ལགས། ཨུ་བདེ་ཆེན་པདྨ་ལགས། ཉི་མ་ཚེ་རིང་། སྐད་དྭངས་སུ་འབད་དགོ་པས་མས། སྐད་སུབ་སྟེ། ག་ཅི་ལོ་དོ་རུང་ནངས་པ་གནངས་ཚེ་ཞབས་ཁྲ་འཐེན་དགོ་པ་ཏེ་སྨོ། ཉི་མ་ཚེ་རིང་གིས་ཨ་རྟག་ར་ཞབས་ཁྲ་ལེགས་ཤོམ་སྦེ་འཐེན་ནི་ཡོད། ཏེ་ད་རིས་ཀྱི་ཞབས་ཁྲ་འདི་ཨ་རྟག་དང་ང་གིས་གོ་ར་མ་གོཝ་ཅིག་ཨིན་པས། ཞབས་ཁྲ་གསརཔ་ཅིག་ཨིན་མས་ཟེར་ནི་གསརཔ་བཟོ་བཟོཝ་ཨིན་ན་ཁྱོད་ཀྱིས། མེན་ལགས། ཨ་ནི་ཞབས་ཁྲ་འདི་འབད་བ་ཅིན་གློག་བརྙན་གཟུགས་དང་གྱིབ་མ་ནང་ལས་ཨིན་ལགས། ལགས་ལགས། ང་གིས་ང་འདི་ད་རིས་སྐབས་ཅིག་གློག་བརྙན་ཡང་མ་བལྟ་ནི་དེ་གིས་ད་ཞབས་ཁྲ་ག་ཅི་ཨིན་ན་ར་མི་ཤེས་པས། ང་ཁྱོད་གསརཔ་བཟོ་བཟོཝ་དེས་ཟེར་ནི། ཏེ་ཧན་ཏོང་ཏོ་སྦེ་འཐེན་ཡི་ཉི་མ་ཚེ་རིང་བཏུབ། ལགས་སོ། བཀའ་དྲིན་ཆེ་ལགས། ཕྲང་ཕྲང་ས་ར་ཉི་མ་ཚེ་རིང་། དང་པ་ར་རྒྱང་མཐོང་གཉིས་པ་གཟིགས་བཞུགས་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་རྒྱབ་སྐྱོར་གཟིགས་སྦེ་ཏེ་ཨེམ་ཅིག་ས་གོ་ནང་བསྐྱལ་གནང་ཡི། ཏེ་དེ་དང་ཆ་འདྲཝ་སྦེ་ང་ར་གི་གཡུས་ཁ་ སྤུ་ན་ཁ་རྫོང་ཁག་གི་མི་སེར་ཚུ་ཡར་ལས་ང་རྟ་ལོག་གི་མི་སེར་ཚུ་གིས་ང་ལུ་རྒྱབ་སྐྱོར་མཛད་དེ་ཟེར་ཧ་གོ་ཡི། ཏེ་དེ་བཟུམ་སྦེ་ར་ཏེ་ཕྱི་རྒྱལ་ཁབ་ལུ་བཞུགས་མི་འབྲུག་མི་མི་སེར་ཚུ་གིས་ཡང་ང་ལུ་རྒྱབ་སྐྱོར་མཛད་ཡི། ཏེ་རྒྱབ་སྐྱོར་ནང་ཧེ་ཧེ་ཅིག་ལགས། ཏེ་ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་འཕྲོ་མཐུད་སྦེ་ར་རྒྱབ་སྐྱོར་མཛད་ནི་གི་དོན་ལུ་5454་ནང་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 5454་ལགས། 08ནང་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ན་གཞོན་ཏེ་ཉི་མ་ཚེ་རིང་ལུ་རྒྱབ་སྐྱོར་འདི་འབོར་ཆེ་ཏོག་ཏོ་སྦེ་ར་གཟིགས་འོང་ལགས། ག་ར་གིས་ཉི་མ་ཚེ་རིང་ལུ་ལེགས་སོ་ཅིག་ལགས། བཀའ་དྲིན་ཆེ་ཉི་མ། ལགས་སོ། ད་ཤུལ་མ་གི་ལས་རིམ་འདི་འབད་བ་ཅིན། ད་ཤུལ་མ་གི་ལས་རིམ་འདི་འབད་བ་ཅིན་སུ་སན་ཐར་པ་གིས་འབད་དེ་གཞུང་དྲང་གི་ཞབས་ཁྲ། ཆོས་ཀྱི་རྩ་བ་མི་བཙུགས་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་སུ་སན་ཐར་པ་ལུ་ལེགས་སོ་ཅིག་ལགས། ཕྲང་ཕྲང་ས་ར་གཞུང་དྲང་གི་དྲང་དཔོན་ལུ་ཞུ་གེ་ལགས། ལགས་སོ་ལགས། སུ་སན་ཐར་པ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་འཐེན་ཏེ་ཏེ་དུས་ཚོད་དང་ཕྱདཔ་ད་ཁྱོད་ཨ་ཙི་ཏེ་ད་གནམ་མེད་ས་མེད་ཡར་རྒྱས་ཡར་སོ་ནུག། ཏེ་གཙོ་བོ་ཁག་ཆེ་ཤོས་འདི་ར་ཁྱོད་ཀྱིས་ལོག་སྟེ་གི་ཏེ་ཞབས་ཁྲ་འདི་འཐེན་འོང་ག། ནམ་ན་ཟེར་གཞུང་དྲང་འཐེན་འོང་ག་ལོག་སྟེ། ང་བཅས་ར་ནཱ་གི་འདི་མཇུག་བསྡུ་བའི་སྐབས་སུ་ལུ། འཐེན་འོང་ལགས། འཐེན་དགོ་བཏུབ་པ། ག་ཅི་སྨོ་ཟེར་བ་ཅིན་ཨ་ནི་ད་ཡར་རྒྱས་གཏང་དགོ་པས་ཟེརཝ་ད་ཁག་ཆེ་ཤོས་ར་ཨ་ནི་ཞབས་ཁྲ་འཐེན་ཏེ་གི་ང་བཅས་སྔར་སྲོལ་གྱི་ལམ་ལུགས་འདི་ཚུ་གཞུང་དྲང་དང་འབོད་སྒྲ་ད་རིག་གསར་འདི་ད་ང་བཅས་ར་ད་རེས་ནངས་པ་གནམ་མེད་ས་མེད་ཀྱི་ཏེ་ཡར་རྒྱས་འགྱོ་དེས་སྨོ། ཏེ་དེ་སྦེ་འབད་རུང་ང་བཅས་གཞུང་དྲང་དང་འབོད་སྒྲ་འགྱོ་དེས། ད་རེས་ནངས་པ་འདི་ཨིན་རུང་ཁྱེད་ན་གཞོན་འདི་ཚུ་གིས་ད་ཨ་ནི་སྦྱང་བ་འདི་འབད་དེ་གི་སྦེ་འཐེན་དགོཔ་འདི་གནམ་མེད་ས་མེད་ཁག་ཆེ། ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་པ། ཏེ་ང་གིས་ཁྱོད་ལུ་ལོགས་སུ་ཅིག་ག་ཅི་སླབ་ནི་ཡོད་ཟེར་བ་ཅིན་རྗེས་སུ་ཡི་རང་ཅིག་ཡོད། ང་ཁྱོད་ལུ་ག་ཅི་སྨོ་ཟེར་བ་ཅིན་ཁྱོད་ཀྱིས་ཞབས་ཁྲ་འཐེན་པའི་སྐབས་སུ་ལུ་ཁྱོད་ར་སྐུ་ཡར་ཐོབ་རུང་ཐོབ་མར་ཐོབ་རུང་ཐོབ་གདོང་གི་རྣམ་འགྱུར་འདི་དགའ་དགའ་ས་སྡོད་ནི་འདི་ཨ་ནི་གནམ་མེད་ས་མེད་ངལ་རངས་སྦོམ་སྦེ་ར་ཡོད་བཏུབ་པ། ལགས་སོ་བཀའ་དྲིན་ཆེ། གནམ་མེད་ས་མེད་ལེགས་ཤོམ་སྦེ། ཏེ་སྐུ་འདི་འབད་བ་ཅིན་མེད་སྨོ། ཏེ་ལགས་སོ་ལགས། ཏེ་ཁྱོད་ར་ཚོགས་རྒྱན་གྱི་སུ་སན། ང་ལུ་རྒྱབ་སྐྱོར་མཛད་ནིའི་དོན་ལུ་ངེའི་ཚོགས་རྒྱན་ཨང་གྲངས་འདི་འབད་བ་ཅིན་54548ཨིན་ཟེར་ཞུ་ནི་ལགས། 18། 18། ལགས་སོ་ལགས། 54541818 ནང་ལུ་ཚོགས་རྒྱན་བཙུགས་དོ་ཅིག་འབད་བ་ཅིན་སུ་སན་གྱི་རྒྱབ་སྐྱོར་ཨིན། ག་ར་གིས་སུ་སན་ལུ་ལེགས་སོ་ཅིག་ལགས། ད་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ལགས། ཏེ་ང་བཅས་ར་གི་ན་གཞོན་རྟ་མགྲིན་ཚེ་རིང་གིས་སྦེ་ཏེ་འབོད་སྒྲ་གི་ཞབས་ཁྲ་ཨ་ཞེ་སྐུ་གཟུགས་ཙ་རི་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་ཏེ་རྟ་མགྲིན་ཚེ་རིང་ལུ་ལེགས་སོ་ཅིག་ལགས། ག་དེ་སྦེ་ལེགས་ཤོམ་སྦེ་ར་ཕུལ་ཚུགས་ཅི་ག། ང་རའི་ཁ་ཐུག་ལས་འདི་ལེགས་ཤོམ་སྦེ་ར་ཕུལ་ཚུགས་མས། དྲང་དཔོན་གྱིས་ཕྲང་ཕྲང་ས་ར་བཀུག་གནང་སྟེ། ལགས་སོ་ལགས། ང་གིས་ཕོ་ཚོད་ཅིག་ག་ཅི་མཐོང་ཅི་ཟེར་བ་ཅིན་ནཱ་ལས་ཕར་དོ་རུང་ང་བཅས་ཀྱི་འབྲུག་གི་གསུང་སྐད་འདི་ཟླཝ་གཉིས་གསུམ་ཅིག་ཡོད་པ་ཅིན་འདི་ག་བ་ལྷགཔ་སྦེ་རྟ་མགྲིན་ཚེ་རིང་གིས་འཐེན་ནི་མས། འབོད་སྒྲ་འདི། ད་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ག་དེམ་ཅིག་རིམ་པ་སྦེ་འོང་། ཨ་ནཱ་ད་རིས་ཀྱི་མཐའ་དཔྱད་ཀྱི་འགྲན་བསྡུར་ནང་ལུ་ཏེ་མ་པ་མཐའ་དཔྱད་འགྲན་བསྡུར་བཟུམ་ཅིག་ར་ཨིན། ད་རིས་ལས་ང་བཅས་ཀྱི་སྐུ་གི་ཁ་ཐུག་ལས་འབད་བ་ཅིན་ད་ཨ་ནེམ་ཅིག་ནང་ལུ་ལྷོདཔ་ད་འདི་ཏེ་ཁྱོད་གནམ་མེད་ས་མེད་འགྱུར་བ་ཚར་གཅིག་བ་ཚར་གཅིག་ལྷགཔ་སྦེ་འབག་འོང་ཚུགས་པས། ཏེ་དེ་ནང་དོན་ལས་ཁྱོད་གནམ་མེད་ས་མེད་དྲན་པ་ཡོད། ཚིག་འདི་ཁྱོད་ཀྱིས་མ་པ་ལས་ར་འཛོལ་མི་བཏུབ། ང་ལེགས་ཤོམ་སྦེ་ར་ཤེས། ད་ཨ་ནི་འབདཝ་ད་ངེའི་ཁ་ཐུག་ལས་ངལ་རངས་དང་གཅིག་ཁར་བཀྲ་ཤིས་བདེ་ལེགས་ཞུ་གེ། དྲན་པ་མེད་པ་ཅིན་ཨིན་ཇི་ནི་ཡར་མ་ཐོབ་འོང་སྨོ། ལགས་སོ་ལགས། ཏེ་རྟ་མགྲིན་ཚེ་རིང་གིས་མ་བཏུབ་བཏུབ་སྦེ་ཕུལ། ཏེ་དྲང་དཔོན་གནམ་མེད་ས་མེད་ཏེ་ཐུགས་མཉེས་བཞེས་ནུག། ཏེ་ཁྱོད་ཀྱི་ལྕོགས་གྲུབ་འདི་ཏེ་ཡར་ངོ་གི་ཟླཝ་བཟུམ་སྦེ་འཕེལ་འགྱོ་དོ་ཨིན་མས། ཏེ་ག་ར་གིས་ཏེ་རྟ་མགྲིན་ཚེ་རིང་ལུ་ལེགས་སོ་ཅིག་ལགས། ལགས་སོ་ལགས། ད་འབྲུག་གི་གསུང་སྐད་The Voice of Bhutan གི་ལས་རིམ་འདི་ཧིང་སངས་ས་མཛེས་ཏོག་ཏོ་ཏེ་གསལ་རི་རི་སྦེ་འབྲུག་མི་ཡོངས་ཀྱིས་གཟིགས་དོ་འོང་ནི་སྦེ་རེ་བ་བསྐྱེད་དོ། དེ་དང་གཅིག་ཁར་ཏེ་ད་ལྟོ་ངེ་གི་ཆ་རོགས་རྟ་མགྲིན་བི་དྷ་ནཱ་མི་འདི་ག་ཅི་སྨོ་ཟེར་བ་ཅིན་མོ་གིས་སྦེ་ཞབས་ཁྲ་ཅིག་ཕུལ་ནི་འབད་དོ། ག་ར་གྲ་སྒྲིག་ཨིན་ན་ལགས། གྲ་སྒྲིག་མིན་ནུག་ས་ལགས། ལགས་སོ་ལགས། ཞབས་ཁྲ་ཅིག་འཐེན་གེ་མནོ་མནོ་ཨིན་ས། གྲ་སྒྲིག་མིན་ནུག་སྨོ། བཙན་བྱོལ་དེ་ནི་བཞག་ནི་ལགས། ནངས་པ་གནངས་ཚེ་མཐའ་གཅིག་འགྲན་བསྡུར་ནང་ལུ་སྤྱན་འབུལ་ཕུལ་དགོ་ནི་མས་ལགས། མ་གནམ་མེད་ས་མེད་སྦྱང་བ་འབད་དེ་ར་བལྟ་ཞིན་ན་གནམ་མེད་ས་མེད་ཅིག་རྒྱབ་སྐྱོར་མིན་འདུག་སྨོ་ཤིག་བཙན་བྱོལ། མི་སེར་གཞན་ང་ད་ཅི་གནམ་མེད་ས་མེད་ཞབས་ཁྲ་འཐེན་དགོ་མནོ་ཡི། ཏེ་ཁྱོད་ཀྱིས་ག་ཅི་མི་སླབ་པས་ནཱ་ལས་མི་ནི་ཨེ་འདུག། ང་འཐེན་ནི་ད་འབདན་ད། ལགས་སོ་ལགས། ད་ངེ་གི་ཞབས་ཁྲ་འདི་འབད་བ་ཅིན་ཤུལ་མ་གི་ལས་རིམ་འདི། ཤུལ་མ་གི་ལས་རིམ་འདི་འབད་བ་ཅིན་ང་གིས་སྦེ་ཞབས་ཁྲ་མི་འཐེན་ལགས། ཏེ་ད་རེས་ཀྱི་འདི་ནང་འདི་ཚགས་ཁར་མི་ཚུད་ནི་བཟུམ་ཅིག་ར་འདུག་ལགས། ཞབས་ཁྲ་འཐེན་པ་ཅིན་འབདན་ཏེ་སང་ཕོད་ལས་འབྲུག་གི་གསུང་སྐད་ནང་རྟ་མགྲིན་བི་དྷ་འདི་རྩ་དང་སྤུ་ལས་མི་དགོ་ཟེར་སླབ་ནི་གི་ཏེ་གོ་སྐབས་སྦོམ་ཅིག་ང་ར་གིས་བཟོ་ནི་མས་ལགས། ཏེ་ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ཏེ་ཀརྨ་རྗེ་རི་དང་ཏེ་ཁོ་གི་སྡེ་ཚན་གྱིས་སྦེ་ཞབས་ཁྲ་ག་ནི་བ་དགའ་ཏོག་ཏོ་ལགས། ཏེ་དུས་ནམ་ཡང་མ་མཐོང་མི་གི་ཏེ་ཞབས་ཁྲ་གི་རྣམ་འགྱུར་ཅིག་ནཱ་ལུ་སྤྱན་འབུལ་ཕུལ་ནི་འབད་དོ་ལགས། ཏེ་ང་བཅས་ར་གློག་བརྙན་ནང་འབད་རུང་ཏེ་ལེའུ་སྟོན་མི་ག་མས་ཟེར་བ་ཅིན་ཀརྨ་རྗེ་རི་མས་ཟེར་བ་ཅིན་ང་བཅས་ར་གནམ་མེད་ས་མེད་ཚེ་ཝའི་ལེའུ་ག་བཟུམ་ཅིག་སྟོན་ག་སྨོ། སེམས་དགའ་ཏེ་གནམ་མེད་ས་མེད་ཏེ་སྐྱོ་སྤྲོ་ཡོད་པའི་གི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་ཅི་རྟ་མགྲིན་བི་དྷ་གིས་ཞུ་དོ་བཟུམ་སྦེ་ར་ཨིན། ཏེ་ན་གཞོན་འདི་ཚུ་གི་དཔེ་ལྟ་ས་གི་ཏེ་ན་གཞོན་ཅིག་ར་ཨིན་ཟེར། ཏེ་ཨ་ནི་འབད་ནི་འདི་གིས་ག་ར་གིས་ཏེ་ཀརྨ་རྗེ་རི་ལུ་ལེགས་སོ་ཅིག་ལགས། འབྲུག་རྒྱང་བསྒྲགས་ལས་འཛིན་གཟིགས་ཏེ་བཞུགས་མི་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། The Voice of Bhutan. ཏེ་ཅིག་སྦེ་ང་ཉིནམ་གཅིག་ཁྲོམ་ཁར་འགྱོ་ཡི་ཟེར་སླབ་མས། ཁྲོམ་ཁ་ལས་ལོག་ཡི་ག་ལོག་ཡི་ག། གྲོང་དཔོན་པདྨ་བསམ་གྲུབ་བྱ་ཁྲ་ནང་ནུག་བྱ་ཁྲ་ནང་ནུག། ས་རིམ་མཐོ་མས་ས་རིམ་ས་རིམ། ཤོཊ་སི་ཀརཊ་གྱོན་མི་བུམོ་བེ་བེ། ཁྱོད་ཀལ་ཝིན་ཇིནསི་དང་ཨའི་ཕོན་ག་ཟེར་ང་གིས་ཤེས། བྷི་རེནཌ་ཀློ་ཐིས་གྱོན་གྱོན་ཁྱོད་དཔའ་རྟགས་ཅིག། Look at you, oh no. བྷི་རེནཌ་ཀློ་ཐིས་གྱོན་གྱོན་ཁྱོད་དཔའ་རྟགས་ཅིག། Look at you, oh no. ཀརྨ་རྗེ་རི་ང་དང་ང་གི་ཆ་རོགས་ཚུ་ག་ར་གིས་ བཀྲ་ཤིས་བདེ་ལེགས། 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 ལགས་སོ་ལགས། ཏེ་ཀརྨ་རྗེ་རི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་གློག་བརྙན་དོ་རུང་བཟུམ་འདི་ཏེ་ག་ཅི་སྦེ་ལེགས་ཤོམ་མི་འགྱོ་ནི་ལགས། ཏེ་སྐུ་ཞབས་རྡོ་ཆེན་ར་ཏེ་ཨ་ནི་བཟུམ་གྱི་ཏེ་ཞབས་ཁྲ་རྩེ་ཚུགས་པའི་མི་ངོམ་ཨིན་མས། ཏེ་ང་བཅས་མར་ལས་ཡང་ཨིན་ཞུ་ཟེར་ཞུ་ནི་ལགས། རྟ་མགྲིན་གྱི་ཁ་ཐུག་ལས། ངེའི་ཨ་ཙི་ལས་རིམ་འདི་ད་ལྟོ་མ་རྫོགསཔ་འདྲས་སོ་ནུག། གནམ་མེད་ས་མེད་ཁ་བྱང་འདི་ཡིད་རང་ཡིད་སོ་ནུག་ལགས། དེ་ལས་ཤུལ་མ་གི་ལས་རིམ་འདི་ག་ཅི་ཨིན་ན་བལྟ་ནི་བརྗེད་སོ་ལགས། ད་བཙན་བྱོལ་ཁྱོད་ར་གིས་ར་ཆ་རོགས་འབད་དགོ་པས་ལགས། ལགས་སོ་ལགས། ཏེ་སྐར་མ་བརྗེ་རེས་ཀྱི་སྡེ་ཚན་ཏེ་དོ་རུང་ཟམ་གྱི་སྡེ་ཚན་གྱིས་ཏེ་ཞབས་གྲྭ་མ་བཏུབ་བཏུབ་སྦེ་ར་ཏེ་སོ་སོ་སྦེ་ར་བཟོ། སྙན་ཆ་སོ་སོ་སྦེ་ར་བཟོ། ཏེ་ང་བཅས་འབྲུག་མི་ཡོངས་ལུ་སྤྱན་འབུལ་ཞུ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ག་ར་གིས་དོ་རུང་ཟམ་གྱི་སྡེ་ཚན་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། དེ་དང་གཅིག་ཁར་ད་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་སྨོ་ཟེར་བ་ཅིན་ལྷ་ཕྲུག་གིས་སྦེ་རིག་གསར་གྱི་ཞབས་གྲྭ་ཅིག་མས། ཏེ་རིག་གསར་གྱི་ཞབས་གྲྭ་འདི་ཡང་གཞི་བཟང་ཟེར་མི་འདི་མས། ཏེ་ག་ར་གིས་ལྷ་ཕྲུག་ལུ་ལེགས་སོ་ཅིག་ལགས། རྒྱབ་སྐྱོར་ཅིག་ལགས། སྤྲོ་བ་མ་བྱིན་ལགས། དེ་བ་དྲགཔ་ཅིག་ལགས། ལགས་སོ་ལགས། ཕྲང་ཕྲང་ས་ར་རིག་གསར་གྱི་དྲང་དཔོན་ལགས། ལགས་སོ་ལྷ་ཕྲུག། ལྷ་ཕྲུག་ལེགས་ཤོམ་སྦེ་ར་འཐེན་བཏུབ་ག། དེ་འབདཝ་ད་ཨ་ནི་ད་ཁྱོད་ར་སྐྱོན་སོ་སོ་སྦེ་ན་མ་ཤེས། དེ་ཡང་བསྟོད་སྒྲ་ནང་ལྷོདཔ་ད་ཁྱོད་ཨ་ཙི་ལཱ་ཁག་རྐྱབ་མས། ད་ཨ་ནཱ་ཁྱོད་ཨ་ཙི་ཁྱོད་ར་གིས་ར་ཚོར་ཚོར་འོང་། ཨ་ཙི་ལཱ་ཁག་རྐྱབ་ཅི་གོ་ཤིག། ཨ་ཙི་ཙི་ཡར་སྟོད་གྲྭ་ནང་ལྷོདཔ་ད་ཨ་ཙི་ཙི་ཁྱོད་གནམ་མེད་ས་མེད་ཨ་ཙི་ཙི་ལཱ་ཁག་རྐྱབ་ཅི་བཟུམ་སྦེ་ཚོར་ཡི། ཡང་ཅིན་ཁྱོད་ར་སྐྱོདཔ་ཚུགས་ཚུགསཔ་ཨིན་ན་ག་དེ་སྦེ་ཨིན་ན་མ་ཤེས། ལགས་བར་ན་ཀོ་ལས་ལོ་སི་སི་སླབ་མས་ལགས། ཨ་ནི་ཅིག་ར་མེན་ན་ཟེར་མི་སྐྱོན། ད་རེས་ནངས་པ་བྱ་ནི་ཡོད་དེ་དགོངས་དོན་དེ་སྦེ་བཞེས་ནི་མི་འོང་སྟེ། ཏེ་གཞན་འདི་གནམ་མེད་ས་མེད་ཚོར་སྣང་འདི་ཚུ་ཚུ་གནམ་མེད་ས་མེད་ལེགས་ཤོམ་སྦེ་འཐོན་བཏུབ་ག། ལྷ་འབྲུག་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ཕྲང་སྟེ་ར་ཁྱོད་ར་གི་ཨ་ནི་ཚོགས་རྒྱན་གྱི་ཨང་གྲངས། ཚོགས་རྒྱན་གྱི་ཨང་གྲངས་འདི། ད་རུང་ཡང་བསྐྱར་དུ་འབྲུག་མི་ཡོངས་ལུ་ཏེ་འཕྲོ་མཐུད་དེ་གི་ར་རྒྱབ་སྐྱོར་མཛད་ནི་དོན་ལུ་545406་ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། 545406་ནང་ལུ་བཙུགས་པ་ཅིན་ཏེ་ང་བཅས་ར་གི་ན་གཞོན་ལྷ་འབྲུག་ལུ་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་ར་མཛད་འོང་ལགས། ག་ར་གིས་ལྷ་འབྲུག་ལུ་ལེགས་སོ་ཅིག་ལགས། ལགས་སོ་ལགས། ད་ཤུལ་མ་གི་ལས་རིམ་འདི་མ་ཕུལ་ཧེ་མ་ལགས། སྤྱི་ཟླ་འདི་གི་སྤྱི་ཚེས་1ལགས་རང་ཟླ་5པའི་ཚེས་18ལུ་ཏེ་ང་བཅས་ར་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ལས་ཏེ་དགེ་སློང་ཞལ་གྲངས་100དེ་ཅིག་གིས་ལགས་སྤ་རོ་རྫོང་ཁག་ཏེ་རྡོ་དཀར་གསེར་ལུང་པད་དཀར་ཆོས་གླིང་དགོན་པའི་གི་ཏེ་གཙུག་ཁང་འདི་བཀྲ་ཤིས་རབ་གནས་གནང་ནི་མས་ཟེར་ཞུ་ནི་ལགས། ཏེ་དེ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་གྲུབ་ཐོབ་ཐང་སྟོང་རྒྱལ་པོའི་གི་ཏེ་མཐོང་གྲོལ་ཅན་མི་མང་ཡོངས་ལུ་མཇལ་ཁ་གནང་ནི་མས། ཏེ་དེ་མེན་ཅིན་གྱིས་ཏེ་འབྲུག་མི་ག་ར་བྱོན་གནང་ཟེར་མས་ལགས། ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་འགྲུལ་འཕྲིན་ཨང་171270005ནང་ལུ་ཏེ་ང་བཅས་ར་གི་ཏེ་བྱང་སེམས་ཅན་གྱི་བླ་མ་ཏེ་བླམ་འབྲུག་སྒྲ་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས་ལགས། ལགས་སོ། ད་ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ན་གཞོན་བསོད་ནམས་དབང་འདུས་ཀྱིས་སྦེ་གཞུང་དྲང་གི་ཞབས་ཁྲ། གཡུ་ཡ་མི་འདྲ་ཟེར་མི་འདི་བྱོན་པས་ཞུ་ནི། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ཅིག་ལགས། ལགས་སོ་ལགས། ཐེངས་འདི་ར་ང་བཅས་ར་གི་གཞུང་དྲང་གི་དྲང་དཔོན་ལགས། ལགས་སོ་ལགས། བསོད་ནམས་དབང་འདུས་ཀྱིས་གཞུང་དྲང་གདམ་ཁ་ལེགས་ཤོམ་སྦེ་རྐྱབ་སྦེ་ཁྱོད་ར་གནམ་མེད་ས་མེད་འཁྲུལ་སི་སི་སྦེ་འཐོན་ཏེ་ཏེ་གནམ་མེད་ས་མེད་ཡར་རྒྱས་ཡར་སོང་ནུག། ཏེ་སྐྱོན་ནི་ལེ་ཤ་འདུག་ལགས། ཏེ་སྐྱོན་འདི་ག་ཅི་འདུག་ཟེར་བ་ཅིན་ལེགས་པའི་གི་སྐྱོན་འདི་འདུག། ཨ་ནི་ག་ཅི་ལོ་ང་བཅས་ར་སྐྱོན་ཟེར་སླབ་སྐབས་སུ་ལེགས་པའི་གི་སྐྱོན་ཅིག་དང་དེ་ལས་ཨ་ནི་ག་ཅི་ལོ་ཞབས་ཁྲ་གི་ནང་ལུ་འཐེན་པའི་སྐབས་སུ་ལུ་ དོ་རུང་གདངས་འདི་མེན་པའི་གི་སྐད་ཧན་ཏོང་ཏོ་སྦེ་རང་གིས་སྙན་ཁུག་བཙུགས་སའི་གི་ས་གོ་ཅིག་ཡོད་པ་ལགས། ཨ་ནི་སྐད་སྙན་ཁུག་འདི་ཁོ་གིས་མ་འདྲཝ་ཅིག་སྦེ་བཙུགས་ཏེ་གི་སྦེ་འཐེན་དེས་ཟེར། ཨ་ནི་འདུག་པ་ལགས་ལེགས་ཉེས་ཀྱི་སྐྱོན་འདི། ཨ་ནི་གནམ་མེད་ས་མེད་སྦྱང་བ་ཚུད་སོ་ནུག། ད་ཁྱོད་ཀྱིས་འདི་ད་ང་བཅས་ར་རྒྱལ་ཁབ་ནང་ལུ་ཞབས་ཁྲ་གསུམ་ཆ་ར་གནམ་མེད་ས་མེད་ལེགས་ཤོམ་སྦེ་ཏེ་འཐེན་ཏེ་གི་སྦེ་ཏེ་གནམ་མེད་ས་མེད་ལྕོགས་གྲུབ་ཅན་ལུ་འགྱུར་སོ་ཡི་ཟེར་དེ་སྦེ་སླབ་ནི་འདུག་པ། དེ་ལས་བཀའ་དྲིན་ཆེ་ལགས། སློབ་དཔོན་ཀརྨ་ཌི་རི་ལགས། གནམ་མེད་ས་མེད་ངལ་རངས་ཡི་ལགས། ད་མ་པ་ཕྲང་སྟེ་ར་ཞུ་གེ་ལགས། ང་གིས་ད་རེས་ནངས་པ་ཞབས་ཁྲ་ག་ཅི་ར་འཐེན་ཏེ་སྦེ་ལེའུ་ག་ཅི་ར་རྐྱབ་སྟེ་འབད་རུང་ད་ཁོ་བཟུམ་ཁོ་གིས་སྟོན་མི་བཟུམ་ཅིག་འདི་མིན་འདུག་ཟེར་ཞུ་ནི་ཨིན་ལགས། ཨིན་རུང་ད་རེས་ཀྱི་གནས་སྟངས་ནང་བལྟཝ་ད་འདི་དོ་རུང་མ་འདྲཝ་ཅིག་སྦེ་མ་འདྲཝ་ཅིག་སྦེ་ར་ཚོར་ཡི་ལགས། ང་འདི་གནམ་མེད་ས་མེད་བཀའ་དྲིན་ཆེ། འབྲུག་མི་ཡོངས་ཀྱིས་ང་ལུ་རྒྱབ་སྐྱོར་མཛད་ནིའི་དོན་ལུ་54541717ནང་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། 54541717ལགས། 17ནང་ལུ་བཙུགས་པ་ཅིན་ཏེ་ན་གཞོན་བསོད་ནམས་དབང་འདུས་ལུ་རྒྱབ་སྐྱོར་འདི་འབོར་ཆེ་ཏོག་ཏོ་སྦེ་ར་གཟིགས་འོང་ལགས། བཀའ་དྲིན་ཆེ་བསོད་ནམས། ལགས་སོ་ལགས། ཏེ་ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ཅིག་ལགས། ཏེ་དྲང་དཔོན་པདྨ་བསམ་གྲུབ་ཀྱིས་གསུངས་དོ་བཟུམ་སྦེ་ར་ཏེ་ང་བཅས་ཀརྨ་ཇེ་རི་ལུ་ཁྱད་ཆོས་ག་དེམ་ཅིག་འདུག་ཟེར་བ་ཅིན་ལགས། ཏེ་ང་བཅས་ག་ར་འབད་རུང་ལགས། ང་བཅས་མི་ངོམ་ག་ར་འབད་རུང་ལགས། ཏེ་གཟུགས་སྤར་བའི་སྒང་ལས་མགུ་ཏོ་འདི་མ་པ་ལས་སྤར་ཡི་ཟེར་ཞུ་ནི་ལགས། ཏེ་ཁོ་གིས་རུང་མགུ་ཏོ་འདི་ས་གོ་ཅིག་ནང་བཞག་གཟུགས་ག་ཏེ་སྤར་རུང་མགུ་ཏོ་འདི་ཨ་ནཱ་སྦེ་ར་སྡོད་དོ་སྦེ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི་ལགས། ཏེ་ང་འདི་ད་ཨ་ཙི་ཧེ་མ་དང་ཕྱད་པ་ཅིན་ཏེ་ང་བཅས་ལོ་10འདི་ཅིག་གི་ཧེ་མ་གི་ལོ་རྒྱུས་མས། ཏེ་ད་རེས་ཀྱི་ལོ་10གི་རྩིས་ཁྱོད་རྒས་སོ་ནུག། ཏེ་ཧེ་མ་བཟུམ་སྦེ་ར་ག་དེ་སྦེ་ཕུལ་སོང་ག་མནོ། ཏེ་ད་རེས་སྐབས་ཅིག་ཁྱོད་ཀྱི་ལས་རིམ་ང་བཅས་ཀྱིས་མཇལ་མ་མཇལ། ཏེ་ཧེ་མ་བཟུམ་སྦེ་ར་ཏེ་མ་བཏུབ་བཏུབ་སྦེ་ར་གནངམ་མས། ད་ཨ་ནི་འབད་ནི་འདི་ག་ར་ཏེ་ཀརྨ་ཇེ་རི་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ན་གཞོན་ཉི་མ་ཚེ་རིང་གིས་སྦེ་འབོད་སྒྲ་གི་ཞབས་ཁྲ་ལགས། བྱ་འདི་ལ་ཁྲུང་ཁྲུང་དཀར་མོ་ཟེར་མི་འདི་བྱོན་པའི་ཞུ་ནི། ག་ར་གིས་ཉི་མ་ཚེ་རིང་ལུ་ལེགས་སོ་ཅིག་ལགས། ཆང་འདི་ར་ང་བཅས་ར་གི་འབོད་སྒྲ་གི་དྲང་དཔོན་ཀྲོང་ལི་ལགས། ད་ཉི་མ་ཚེ་རིང་ང་བཅས་ཨ་ནི་ཞབས་ཁྲ་རྐྱངམ་ཅིག་ནང་ལུ་མེན་པར་ཨ་ནི་ད་བཀོད་ཁྱབ་མདོ་ཆེན་ཚུ་གིས་ག་དེ་སྦེ་ཐུགས་བཞེད་གནང་དོ་མ་ཤེས། མི་ལེ་ཤ་གིས་ར་སླབ་དེས་ལགས། བུ་ཚ་ནི་འདི་གློག་བརྙན་ནང་ལུ་ཕར་འཁྲབ་རྩེད་སྦེ་བཙུགས་པ་ཅིན་གནམ་མེད་ས་མེད་གཟུགས་གཞི་ངོ་རིས་དགའ་འཛུམ་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་འཇའ་ཆི་ཆི་འདུག་ཟེར། ད་ཨ་ནི་འབད་ནི་འདི་གིས་ད་རིས་ནཱ་བཀོད་ཁྱབ་མདོ་ཆེན་ལེ་ཤ་ར་བྱོན་ནུག། ཏེ་ཁྱེད་ཀྱིས་གོ་སྐབས་གནང་འོང་ནི་རེ་བ་ཡོད་ལགས། ཏེ་ཞབས་ཁྲ་གི་ཐད་ལུ་ལྷོདཔ་ད་འདི་ད་ལོ་རྒྱུས་འདི་གནམ་མེད་ས་མེད་མང་དགོཔ་ག་ནི་མེད། ཏེ་ད་ལྟོ་ཚུན་ཚོད་ཏེ་འབྲུག་མི་ཡོངས་ཀྱིས་གཟིགས་ས་ཨིན། ཁོ་གིས་ག་དེ་སྦེ་སྤྱན་འབུལ་ཞུ་འོང་ཡི་ག། ཏེ་ད་ལྟོ་གི་ཞབས་ཁྲ་འདི་བཟུམ་ཅིག་ར་འབད་ཟེར་ཅི་རུང་ཏེ་ནད་མེད་སྐྱོན་མེད་སྦེ་ར་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་བཟུམ་སྦེ་ཏེ་ང་བཅས་ར་བཀོད་ཁྱབ་མདོ་ཆེན་ཀརྨ་རྒྱ་རས་འདི་གཟུགས་ཕྱེད་ཀ་གིབ་ཨིན་ཟེར་མི་འདི་ག་གིས་མི་ཤེས་པས་ལགས། ཏེ་ཁོ་ཨོ་པ་རེ་ཤཱན་རྐྱབ་སྦེ་གཟུགས་ཕྱེད་ཀ་གིབ་ཀྱིས་བཟོ་བཟོ་ཡི་གི་མི་འདི་ཏེ་ཅིག་འདི་འབད་ཚུགསཔ་འོང་ཟེར་མནོཝ་མས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས་དྲང་དཔོན། ང་གིས་ཨ་ནི་སྦེ་ར་མནོ་ཡི་ལགས། ག་ཅི་ལོ་ང་བཅས་ར་གི་ཉི་མ་ཚེ་རིང་ལགས། ཏེ་ང་ལོ་ལྔ་འབད་རུང་ཡང་དྲུག་འབད་རུང་ཅིག་ཨ་ཙི་ཙི་ཆུང་ཀུ་ཨིན་པ་ཅིན་ཏེ་ངེ་གི་འཁྲབ་རྩེད་འདི་ཐད་རི་བ་རི་བཙུགས་དགོ་མནོ་ཡི་ལགས། ང་གནམ་མེད་ས་མེད་ནང་ན་ལས་ར་མནོ་ཡི་ལགས། དེ་འབདཝ་ད་ད་ཁོ་གིས་ཨ་ཞིམ་སྦེ་རྩེད་མ་ཤེས་སྨོ་ལགས། ཏེ་ཁོ་གིས་དྲག་སྟེ་སྦེ་ཁོ་གིས་འཁྲབ་རྩེད་འབད་མོ་འཁྲབ་རྩེད་འབད་དེ་ཨ་ཙི་ཙི་མི་བཏུབ་ནི་མས་ཟེར་མནོ་སྦེ་ང་ར་མནོ་བསམ་གནམ་མེད་ས་མེད་བཏང་ཡི་ལགས། ད་ལྟོ་འདི་ཁྱོད་དོགས་པ་ཟ་དགོཔ་ག་ནི་མིན་ནུག་ཟེར་མནོཝ་མས་ལགས། ང་འབད་བ་ཅིན་འདི་གནམ་མེད་ས་མེད་ཕོ་ཏོག་ཏོ་གཟུགས་ཀྱི་ད་མཐོ་ཚད་ལས་འབད་རུང་རིང་ཐུང་འབད་རུང་དེ་འདི་ང་ཨ་ནི་ཕྱི་ངོ་རིས་འབད་རུང་གཟུགས་གཞི་འབད་རུང་ག་ཅི་གི་ཁ་ཐུག་ལས་འབད་རུང་ང་འབད་བ་ཅིན་གནམ་མེད་ས་མེད་ཕོ་བས་ལགས། ལགས་སོ་ལགས། ཏེ་ཐུགས་དོགས་པ་ག་ནི་བཞེས་དགོཔ་མིན་ནུག། ད་གོ་སྐབས་ཐོབ་པ་ཅིན་མི་ཏོག་ཚུམ་སྦེ་སྦེ་དགའ་ནི་ར་མས་ལགས། ཏེ་གོ་སྐབས་ར་ཐོབ་པ་ཅིན་ཏེ་རྩེད་ནི་ར་མས་ཟེར་ཞུ་ནི་མི་ཏོག་ར་མི་ཚུམ་ལགས། ཏེ་བཀོད་ཁྱབ་མདོ་ཆེན་གྱིས་དེ་སྦེ་ར་ཐུགས་བཞེད་གནང་དོ་འོང་མནོ་བའི་རེ་བ་ཡོད་ལགས། ཐད་རི་བ་རི་ལགས། ད་ལྟོ་དྲང་དཔོན་ཀྲོ་ལི་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་དོ་རུང་ནཱ་གི་མཚན་འདི་ཅི་ཟེར། ཉི་མ་ཚེ་རིང་ལགས། ཉི་མ་ཚེ་རིང་། ཏེ་ཉི་མ་ཚེ་རིང་ཅིག་ཕོ་རྒྱས་ཅིག་ལས་འདི་ཏེ་སྐད་ཀྱི་ཐད་ཁར་ལས་འབད་རུང་ཞུ་ནི་མིན་ནུག། ཕྱི་ངོ་རིས་ཀྱི་ཐད་ཁར་ལས་འབད་རུང་ཞུ་ནི་མིན་ནུག་ལགས། ཏེ་གསུང་གིས་ར་ཏེ་ད་བུ་ཚ་ཨ་ནི་བཟུམ་འཇའ་རིསམོ་སྐད་ཡོད་མི་ཨ་ནི་བཟུམ་ཅིག་དགོ་པས་ཟེར་མནོ་བ་ཅིན་ཏེ་ཐད་རི་བ་རི་སྦེ་གོ་སྐབས་འདུག་ཟེར་ཏེ་ང་ར་གི་སེམས་ཁར་དེ་སྦེ་ཚོརཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ཏེ་ཁྱོད་ར་གི་ཚོགས་རྒྱན་ཨང་ཉི་མ། ཐོབ་ཐོབ་སྦེ་ར་རྒྱབ་སྐྱོར་མཛད་ནི་གི་དོན་ལུ་5454ཀླད་ཀོར་8ནང་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 5454ཀླད་ཀོར་8ནང་བཙུགས་པ་ཅིན་ཏེ་ང་བཅས་ར་གི་ན་གཞོན་ཕོ་འཁྲབ་རྩེད་འབད་རུང་ལྕོགས་པའི་གི་ཏེ་ན་གཞོན་ཉི་མ་ཚེ་རིང་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་མཛད་འོང་ལགས། ད་ཉི་མ་ཚེ་རིང་ཁྱོད་མ་འགྱོ་ནི་མིན་འདུག་ག། ད་ཤུལ་མ་གི་ལས་རིམ་འདི་འབད་བ་ཅིན་དུས་ཡུན་ཐུང་ཀུ་ཅིག་གི་རིང་ལུ་ཏེ་ང་བཅས་གཉིས་ཀྱིས་གཅིག་ཁར་འབད་ནི་མས། གཅིག་གཉིས་གསུམ། དུས་ཡུན་ཐུང་ཀུ་ཅིག་གི་རིང་ལུ་ཚོང་འབྲེལ་གྱི་བམ་ལགས། Online voting's now open. To vote online, please go to www.thevoiceofbhutan.com. Online payment managed by Wangyal Studios. For further information, please write us at info@thevoiceofbhutan.com or call us at 330619 or 17123222. སྐུ་གཟུགས་བཟང་པོ། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ཞུ་དོ་ལགས། ང་ཨ་ལུ་ཅིག་བུ་ཚ་སྦེ་གསོ་ནི་སྦེ་ས་ལགས། ཏེ་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག་ཟེར་མནོ་ཞུ་ནི་སྦེ་ཨིན་ལགས། ཨ་ལུ་བུ་ཚ་སྦེ་གསོ་ནི་འབད་བ་ཅིན་དང་པ་ར་ཨ་ལུ་འདི་སྐྱེས་ལོ་18མན་ཆད་འབད་མི་ཅིག་དགོ་ལགས། མ་པ་ཨ་ལུ་འདི་མི་ཚེ་རྐྱབ་ད་ནུག་ག་ལགས། ཨ་ནི་འབདན་ཏེ་ད་མ་ཤེས་སྨ་རེ་ལགས། གནད་དོན་ག་ཅི་ལས་བརྟེན་ཨ་ལུ་གསོ་ནི་ཨིན་ན། བུ་ཚ་སྦེ་ལེན་མི་ཨ་ལུ་འདི་ནང་འཁོད་ཀྱི་ཨ་ལུ་ཨིན་ན་ཡང་ཅིན་ཕྱི་རྒྱལ་གྱི་ཨ་ལུ་ཨིན་ན། འདི་ཚུ་ག་ར་ཁྱོད་ཀྱིས་ལེགས་ཤོམ་སྦེ་བརྟག་ཞིབ་དཔྱད་དེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཅིག་ཁར་འབྲེལ་བ་འཐབ་གནང་ལགས། ལགས་སོ་ལགས། དེ་འབད་བ་ཅིན་ང་གིས་ནཱ་བུ་གི་ལམ་ལུགས་དང་འཁྲིལ་ཏེ་གིས་སྦེ་དང་པ་ར་བརྟག་ཞིབ་ཅིག་ལེགས་ཤོམ་སྦེ་དཔྱད་དེ་གིས་སྦེ་ལོག་ཁ་གསལ་སྦེ་ཞུ་གེ་ལགས། སྐུ་གཟུགས་བཟང་པོ་ལགས། རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ནང་ལས་ཞུ་དོ་ལགས། ང་ལུ་ཆ་རོགས་ཅིག་འབད་བར་འོང་དགོ་པས་ཟེར་ལགས། ཡ་ག་ཅི་འབད་དེ་འབད་ན་སྨོ་ལགས། མ་པ་ད་ཅི་ག་སྟབས་མ་བདེཝ་ཅིག་ཐོན་ཡི་ཟེར་ལགས། ང་ལུ་ཆ་རོགས་ཅིག་མཛད་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ས་གོ་འབད་བ་ཅིན་ག་ཏེ་ལས་སོང་དོ་ལགས། ལྕང་སྒང་ཁ་ལྷ་ཁང་ལས་ཞུ་དོ་ལགས། ལགས་སོ་ལགས། ནཱ་གི་འགྲུལ་འཕྲིན་ཨང་ཅིག་ཞུ་གེ་མས་ལགས། ཝའེ་ང་བཅས་ལུ་འགྲུལ་འཕྲིན་བཏང་མི་ཁྱོད་ཨིན་ན། ཏེ་ག་ཅི་འབད་དོ། ཝའེ་དམག་མི་ལགཔ་བཀལ་དཔ་འདྲས་མེན་ན། ཏེ་དམག་མི་ར་ལགཔ་བཀལ་ད་པ་ཅིན་འདི་ཁྲིམས་སྲུང་འགག་པ་ལུ་གནོན་ཤུགས་ཅིག་སྦེ་འོང་སྟེ་སྨོ་ཤིག། སེབ་ད་ཅིལ་ཌེན་གྱི་རྒྱབ་སྐྱོར་ཐོག་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཨམ་སྲུ་དང་ཨ་ལུ་ཚུ་ཉེན་སྲུང་གི་དོན་ལས་རིན་མེད་གྲོགས་རམ་གྱི་བརྡ་དོན་ལྟེ་བ་འདི་གཞི་བཙུགས་འབདཝ་ཨིན། གྲོགས་རམ་གྱི་བརྡ་དོན་ལྟེ་བའི་ཞབས་ཏོག་འདི་དུས་ཡུན་ཆུ་ཚོད་24གི་རིང་ལུ་མ་ཚད་བདུན་ཕྲག་ངལ་གསོ་གི་སྐབས་ལུ་ཡང་ཕུལཝ་ཨིན། ཞབས་ཏོག་འདི་ཨམ་སྲུ་དང་ཨ་ལུ་ཚུ་ལུ་སྟབས་མ་བདེཝ་ཐོན་པ་ཅིན་རིན་མེད་ཀྱི་ཐོག་ལས་ནམ་ར་ཨིན་རུང་ས་གནས་ག་ཏེ་ལས་འབད་རུང་དེའི་འཕྲལ་ལས་བརྒྱུད་འཕྲིན་ཐོག་ལས་ཞབས་ཏོག་ཚུ་ཐོབ་ཚུགས། རང་གི་སྟབས་མ་བདེཝ་ཚུ་ཡང་མི་མང་གི་གདོང་ཁར་མ་སྟོན་པར་གསང་བའི་སྒོ་ལས་སེལ་ཚུགསཔ་ཨིན། སྤྱི་ལོ་2018སྤྱི་ཟླ་10པའི་ནང་ལས་རིན་མེད་ཀྱི་བརྒྱུད་འཕྲིན་ཨང་1098འབད་མི་འདི་བཙུགས་ནི་ཨིནམ་ལས་དེ་ཚུན་ཚོད་ཞབས་ཏོག་ལེན་ནིའི་དོན་ལུ་ལྷན་ཚོགས་ཀྱི་ཡིག་ཚང་གི་བརྒྱུད་འཕྲིན་ཨང་02334549ནང་འབྲེལ་བ་མཛད་གནང་། དུས་དང་བསྟུན་པའི་གི་ལས་རིམ་ཨ་ནི་བཟུམ་འདི་ཧ་ལས་སི་སི་སྦེ་སེམས་ཀྱི་གཏིང་ལས་ར་སྤྲོ་བ་བྱུང་ཡི་ཟེར་ཞུ་ནི་ཨིན་ལགས། འབྲུག་གཟིགས་སྐོར་འགྱོ་བའི་སྐབས་ལུ་ཕྱི་རྒྱལ་གྱི་སྣུམ་འཁོར་འབྲིང་འབྲིང་སྡོད་སའི་གི་ས་གོ་ཚུ་ག་ནི་བ་ཉམས་དགའ་ཏོག་ཏོ་སྦེ་དགའ་སྤྲོ་སྦོམ་བྱུང་ཡི་ལགས། འབྲུག་གཟིགས་སྐོར་གྱི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེཝ་མ་ཚད་གནས་ཡང་རྩ་ཆེ་ཏོག་ཏོ་བཀོ་ནི་འདི་གིས་བསམ་པ་ཡང་རྫོགས་ཅི། ཏེ་ག་ར་འབད་རུང་འབྲུག་གཟིགས་སྐོར་གྱི་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ད་ལྟོ་ཚུན་ཚོད་གློག་བརྙན་རྩེདཔ་རྩེ་ས་ར་ངལ་གསོ་ཡང་སྡོད་ནི་མ་ཐོབ། ད་རིས་འབདན་འབྲུག་གཟིགས་སྐོར་གྱི་ལས་རིམ་འདི་གིས་སེམས་ར་ཧིང་སངས་ས་ཡར་སོ་ཡི་ཟེར་ཞུ་དོ་ལགས། ཏེ་ག་ར་འབད་རུང་འབྲུག་གཟིགས་སྐོར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། འབྲུག་གཟིགས་སྐོར། For more information and details, log on to www.thekingdomofbhutan.bt. Call us at 322647 or 324045 or 77769811. BTCL, your holiday companion in Bhutan. སྤ་རོ་རྫོང་ཁག་བོན་སྡེ་ཟམ་གྱི་རྩ་བར་ཆགས་ཏེ་ཡོད་པའི་ཇིག་ཕེལ་ཨེན་ཊར་པྲའིཛ་ནང་ལས་ང་བཅས་ར་སློབ་ཕྲུག་ཚུ་ལུ་ཁག་ཆེ་བའི་ཅ་ལ་ག་བཟུམ་ཨིན་རུང་གོང་ཁེ་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་གིས་ཡང་མ་དོ་བར་ང་བཅས་ར་ཁྱིམ་རྐྱབ་ད་ཁག་ཆེ་བའི་ཅ་ལ་ག་བཟུམ་ཨིན་རུང་ཇིག་ཕེལ་ཨེན་ཊར་པྲའིཛ་ཁ་ཐུག་ལས་གོང་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ཨིན། ཞིང་ཁར་ཁག་ཆེ་བའི་ཅ་ལ་ང་བཅས་ར་ཁྱིམ་ནང་ལུ་ཁག་ཆེ་བའི་ཅ་ལ་ཚུ་ཡང་ག་ར་ཇིག་ཕེལ་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། གློག་མེ་བཟོ་ནིའི་ཅ་ཆས་ཚུ་ཡང་ག་ར་ཇིག་ཕེལ་ཨེན་ཊར་པྲའིཛ་གི་ཁ་ཐུག་ལས་གོང་ཁེ་ཏོག་ཏོ་སྦེ་བཙོང་འབྲེལ་འབད་དོ་ཡོདཔ་ཨིན། ང་བཅས་ར་འཕྲུལ་ཆས་པ་ཝར་ཊི་ལར་གྱི་པཱཊསི་ཚུ་ག་བཟུམ་དགོ་དེ་འབད་རུང་ཇིག་ཕེལ་ཨེན་ཊར་པྲའིཛ་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཞུ་ནི་ཨིན། དེ་ཚུ་ག་ར་བཞེས་ནི་གི་དོན་ལུ་སྤ་རོ་བོན་སྡེ་ཟམ་གྱི་རྩ་བར་ཡོད་པའི་ཇིག་ཕེལ་ཨེན་ཊར་པྲའིཛ་ནང་ལས་བཞེས་པར་བྱོན་གནང་ཟེར་ཞུ་ནི་ཨིན། ད་ འཛམ་བུ་གླིང་ནང་རུང་ཨའི་དྲག་ཤོས་ར་ངེ་གི་ཨའི་ཨིན། མོ་ཨ་རྟག་དྲོ་པ་ཧ་སག་ལོང་སྟེ་ང་ལུ་ཟཝ་སྦེ་བྱིནམ་ཨིན། མོ་གིས་ང་ལུ་གཅེས་གཅེས་ཕངས་ཕངས་སྦེ་བྱིནམ་ཨིན། མོ་ར་ལཱ་ག་དེམ་ཅིག་ར་མ་ཚར་རུང་ང་བདག་འཛིན་ལེགས་ཤོམ་སྦེ་ར་འབདཝ་ཨིན། ང་ར་གི་ཨའི་ར་དྲག་ས། ག་ཅི་སྦེ་ཟེར་བ་ཅིན་ང་ལུ་དགའཝ་མ་ཚད་ང་བདག་འཛིན་བཟོ་ནི་ལུ་ཉིནམ་ཨ་རྟག་ར་ང་ལུ་ཆ་རོགས་འབད་བྱིནམ་ཨིན། ཕྱི་རྒྱལ་ཁབ་ནང་ལག་རྟགས་བཀལ་བ་ཅིན་འབྲུག་འགྲེམས་ཨི་ཨེམ་ཨེསི་གི་ཞབས་ཏོག་འདི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི། དེ་མ་ཚད་ལག་རྟགས་ཚུ་བཙན་ཏོག་ཏོ་སྦེ་ལྷོད་ནི་གི་དོན་ལུ་ལག་རྟགས་བསྡམ་ནི་གི་ཅ་ཆས་ཚུ་སྤུས་ཚད་ཡོད་པའི་གུ་གོང་ཉུང་དྲགས་སྦེ་ཕུལ་དོ་ཡོདཔ་ཨིན། ཨི་ཨེམ་ཨེསི་གི་ཞབས་ཏོག་འདི་གཞན་མི་ལས་སྡེ་དང་ཕྱདཔ་ད་གོང་ཚད་ཁེ་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། དེ་ལས་ནཱ་བུ་གི་ལག་རྟགས་ཚུ་ག་ཏེ་ལས་ཕར་ལྷོད་ཅི་ག་ང་བཅས་ཀྱིས་དུས་ཚོད་ཁར་བརྡ་ལན་འབད་ཚུགས་ཟེར་ཞུ་ནི། ནཱ་བུ་གི་ལག་རྟགས་ཚུ་ཇ་པཱན་དང་ཏའི་ཝན་གྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིནམ་གསུམ་ནང་ལྷོད་པའི་གུ་ཡུ་ཨེསི་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིནམ་ལྔ་ནང་ལྷོདཔ་ཨིན། དེ་མ་ཚད་གཞན་རྒྱལ་ཁབ་ཨོསི་ཊེ་ལི་ཡ་དང་ཅའི་ན་ཀ་ཏར་དང་དུ་བཱའི་ཚུ་ནང་ལུ་ཡང་ཨི་ཨེམ་ཨེསི་གི་ཞབས་ཏོག་འདི་ཕུལ་དོ་ཡོདཔ་ཨིན། འབྲུག་འགྲེམས་ཀྱི་ཨི་ཨེམ་ཨེསི་གི་ཞབས་ཏོག་འདི་འཛམ་གླིང་ནང་ཞབས་ཏོག་ཁྱད་ཚད་ཀྱི་ཨང་11པ་ནང་ཚུད་དེ་ཡོདཔ་ད་ཨེ་ཤི་ཡ་པེ་སི་ཕིག་ནང་འབད་བ་ཅིན་ཨང་ལྔ་པ་ནང་ཚུད་དེ་ཡོདཔ་ཨིན། འབྲུག་འགྲེམས་ཨི་ཨེམ་ཨེསི་གི་ཞབས་ཏོག་འདི་ལག་ལེན་འཐབ་གནང་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ གོང་ཚད་ཁེ་ཏོག་ཏོ་ཡོད་པའི་གུ་དུས་ཡུན་ཐུང་ཀུ་ཅིག་ནང་ལྷོདཔ་ཨིན། Bhutan Post, touching lives since 1962. Life is a race. Move at the speed of BT 4G. More data, more speed, more done. Bhutan Telecom, always there for you. ལགས་སོ་ལགས། བར་མཚམས་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་འབྲུག་གི་གསུང་སྐད་The Voice of Bhutan གི་ལས་རིམ་ནང་ལུ་བྱོན་པ་ལེགས་སོ་ལགས། ལགས་སོ་ལགས། བྱོན་པ་ལེགས་སོ། ཏེ་དེ་དང་གཅིག་ཁར་ཏེ་ང་བཅས་ཤུལ་མ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་ཏེ་ང་བཅས་ར་གི་ནཱ་བཀོད་ཁྱབ་མདོ་ཆེན་ལགས། ཀརྨ་རྗེ་རི་ལུ་ཏེ་ད་ཅི་གློག་བརྙན་དོ་རུང་བཟུམ་གྱི་མ་བཏུབ་བཏུབ་སྦེ་ར་ཕུལ་ཏེ་ཏེ་མ་བཏུབ་བཏུབ་སྦེ་ར་ཞུ་སྟེ་ཏེ་ནཱ་གིས་དེའི་སྐོར་ལས་ཏེ་ཁ་དུམ་གྲ་ཅིག་གསུང་ནི་ཡོད་པ་ཅིན་ལགས། ལགས་སོ་ལགས། དང་པ་ར་ང་བཅས་རའི་བོའིསི་ཨོཕ་བྷུ་ཊཱན་ལུ་གནམ་མེད་ས་མེད་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ང་བཅས་དོ་རུང་བཟུམ་གྱི་བཟའ་ཚང་དང་ཉི་ཟླ་གྲགས་པ་གི་ཏེ་འཁྲབ་རྩེད་ཕོག་ནང་ང་བཅས་ནཱ་འོང་ནི་གི་གོ་སྐབས་ཐོབ་མི་འདི་ལུ་ཏེ་གོ་སྐབས་ཐོབ་ནི་ཡོད་མི་འདི་བཟོ་གནང་མི་ནཱ་བུ་ཨིན་ལགས། ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ཏེ་དང་པ་ར་ང་བཅས་ར་གི་གློག་བརྙན་དོ་རུང་བཟུམ་གྱི་སྐོར་ལས་མ་བཤད་པའི་གི་ཧེ་མ་ཏེ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ད་རིས་ཨ་ནི་སྤྲོ་སྟོན་ཁང་འདི་ནང་ལུ་བཞུགས་མི་ཡོདཔ་ཅིག་ག་ར་ཏེ་བཟའ་ཚང་གཅིག་བཟུམ་སྦེ་ཏེ་ང་ར་གི་སེམས་ཁ་ལུ་དེ་སྦེ་ཚོར་མས་ཟེར་ཞུ་གེ་ལགས། ཏེ་ག་ཅི་སྦེ་ཟེར་བ་ཅིན་ད་གློག་བརྙན་གནམ་ལོ་2008ལས་འགོ་བཙུགས་ཏེ་ང་གློག་བརྙན་ནང་ལུ་བཅའ་མར་གཏོགས་ཅི་ཟེར་ཞུ་གེ་ལགས། ཏེ་འདི་ནང་ལུ་ང་བཅས་ག་ར་ལཱ་གཅིག་ཁར་འབད་ཚར་ཡི་ལགས། དཔེ་འབད་བ་ཅིན་ད་མེ་རམ་བདེ་ཆེན་དཔལམོ་ནཱ་བཞུགས་ཏེ་འདུག། མེ་རམ་བདེ་ཆེན་དཔལམོ་གིས་མོ་ར་གིས་ཧེ་མ་མོ་ར་གིས་བཟོ་སྐྲུན་འབད་དེ་ཡོད་མི་གི་གློག་བརྙན་ཚུ་ནང་ལུ་ཏེ་ང་ལུ་གོ་སྐབས་ཞབས་ཁྲ་སྟོན་ནི་གི་གོ་སྐབས་གནང་སྟེ་གིས་སྦེ་ཏེ་ཨ་ནི་བཟུམ་ནང་བཅའ་མར་གཏོགས་ཏེ་དྲང་དཔོན་ཀྲོ་ལི་བཟུམ་ཅིག་འབད་བ་ཅིན་དྲང་དཔོན་ཀྲོ་ལི་གིས་ཏེ་ད་ཞབས་ཁྲ་གི་ཚིག་བརྩམས་ཏེ་གིས་སྦེ་གློག་བརྙན་བར་དོ་དང་ཨ་ནི་ཚུ་ནང་ལས་ཕར་ཏེ་ང་གིས་ལེའུ་བཟོ་སྟེ་གིས་སྦེ་དེ་བཟུམ་སྦེ་གོ་སྐབས་ཐོབ་སྟེ་གིས་ཟེར་ཞུ་ནི་ལགས། དེ་ལས་སློབ་དཔོན་པདྨ་བསམ་གྲུབ་ཀྱིས་འབད་དེ་གིས་སྦེ་ཟེར་ཞུ་རུང་ཁོ་གིས་སྐད་འཐེན་ཏེ་གིས་སྦེ་གློག་བརྙན་མ་ཧེ་དེབ་ཅིག་ནང་ལུ་ཏེ་ང་ར་གིས་ལེའུ་བཟོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་ར་གི་མི་ཚེ་ནང་ལུ་གློག་བརྙན་འགོ་ཐོག་དང་པ་སོ་དེ་ཁབ་ཨིན། སོ་དེ་ཁབ་ནང་ལུ་བཅའ་མར་གཏོགསཔ་ཅིག་ར་ཏེ་ནཱ་ད་སྐད་གྲགས་ཆ་ར་དང་གཅིག་ཁར་ཏེ་ང་བཅས་ག་ར་གིས་སྐད་གྲགས་ཟེར་སླབ་ནི་འདི་གིས་ད་ཨ་ནི་སྦེ་ཡར་སོ་ཡི། ཏེ་ནཱ་སློབ་དཔོན་བཙན་སྐྱོགས་ཆ་ར་དང་གཅིག་ཁར་སྦེ་ར་ང་བཅས་ ལཱ་འདི་ཨ་ནི་སྦེ་འགོ་བཙུགས་ཅི་ལགས། དེ་བཟུམ་སྦེ་ཏེ་རྟ་མགྲིན་བི་དྷ་དང་ང་ཡང་འགོ་ཐོག་དང་པ་ཏེ་ད་གློག་བརྙན་འབད་འབད་བ་ཅིན་ཡར་མ་སོང་ནང་ལས་སྦེ་ཏེ་ཨ་ནི་སྦེ་འགོ་བཙུགས་ཅི། ཨ་ནི་སྦེ་འབདཝ་ད་ལུ་ད་རྩེད་འཇོ་ཁྱོད་ར་གིས་འབད་རུང་ཐུགས་བསམ་བཞེས་ད་ལགས། ང་བཅས་གཉིས་ཀྱིས་ད་གློག་བརྙན་ག་དེ་ཅིག་རྩེད་ནུག་ལགས། ད་ལྟོ་ཚུན་ཚོད་ཀྱི་བར་ན་གཅིག་ཁར་སྦེ་ལཱ་ག་དེ་ཅིག་འབད་ནུག་ལགས་གློག་བརྙན། གཅིག་ཁར་སྦེ་ལཱ་ག་དེམ་ཅིག་འབད་ནུག་ག་ཟེར་བ་ཅིན་བཞི་དེ་ཅིག་འོང་ལགས། ལགས་སོ། རྟ་མགྲིན་བི་དྷ་གིས་འབད་བ་ཅིན་ང་བཅས་གཉིས་སྦེ་ད་ལྟོ་ང་གིས་ལེའུ་བསྟན་ནཱ་གིས་ལེའུ་འཁྲབ་སྟེ་སྦེ་གི་གློག་བརྙན་ག་དེ་ཅིག་རྩེད་ནུག་ལགས། ང་གློག་བརྙན་30་དེ་ཅིག་རྩེད་ནུག་ལགས། དེ་ནང་ལས་ད་25་དེ་ཅིག་འདི་ཏེ་ག་ར་ནཱ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལན་འདི་ཧ་ལམ་ཕོག་ས་ས་ཕོག་ས་ས་ཕོག་ས་ས་ཏེ་རྟ་མགྲིན་གྱི་འདི་ལན་ཡར་ནམ་མཁའ་ལུ་འཕུར་ཡར་སོ་ཡི། ཡ་ཧ་ལམ་ནམ་མཁའ་འཕུར་མ་སོང་། ཐད་རི་བ་རི་ལགས། ང་དང་སྐད་གྲགས་རྩེད་འཇོ་བཟུམ་ཅིག་འབད་བ་ཅིན་ཏེ་གློག་བརྙན་བརྒྱད་དེ་ཅིག་ནང་ལུ་ཏེ་བཅའ་མར་གཏོགས་ཡི་ཟེར་ཞུ་གེ་ལགས། གློག་བརྙན་བརྒྱད་ནང་ལུ་ཨིན་མས་ལགས། ཏེ་ང་དང་རྟ་མགྲིན་བི་དྷ་འབད་བ་ཅིན་ཏེ་འཁྲབ་ཚབ་རྩེད་འཇོ་རྡོ་རྗེ་ལུ་ལེགས་སོ་ཅི་ལགས། འཁྲབ་ཚབ་རྩེད་འཇོ་རྡོ་རྗེ་ལུ་ལེགས་སོ་ཅི་ལགས། དེ་བཟུམ་སྦེ་ཏེ་ད་རྟ་མགྲིན་བི་དྷ་དང་ང་བཟུམ་ཅིག་འབད་བ་ཅིན་གློག་བརྙན་ཏེ་དྲུག་ནང་ལུ་བཅའ་མར་གཏོགས་ནུག་ཟེར་ཞུ་གེ་ལགས། རྟ་མགྲིན་བི་དྷ་ལུ་ལེགས་སོ་ཅི་ལགས། འཁྲབ་ཚབ་རྟ་མགྲིན་བི་དྷ་ལུ། ཨ་ནི་འབདཝ་ད་ལུ་ང་བཅས་ར་ག་ར་ཏེ་ད་ད་ལྟོ་ལཱ་གཅིག་ཁར་འབད་ཏེ་ད་རེས་གཅིག་ཁར་ལུ་ཨ་ནི་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ངལ་རངས་མས་ཟེར་ཞུ་གེ། དེ་བཟུམ་སྦེ་ཏེ་ང་ར་གི་གློག་བརྙན་མ་འོངས་པའི་གི་གློག་བརྙན་ད་ལྟོ་ར་མགྱོགས་པ་ར་སྟོན་ནི་འབད་བའི་གི་གློག་བརྙན་ཉི་ཟླ་གྲགས་པ་བཟུམ་ཅིག་འབད་འབད་རུང་ཉི་ཟླ་གྲགས་པ་ནང་ལུ་ནཱ་ལས་ར་ཡོད་ལགས་ཞབས་ཁྲ་འཐེན་མི། བསོད་ནམས་དབང་འདུས། བསོད་ནམས་དབང་འདུས་ཀྱིས་ཏེ་ད་གློག་བརྙན་ཉི་ཟླ་གྲགས་པ་ནང་ཅིག་རེ་འདུག་ག་ཅིག་སོང་ཅིག་འཐེན་སྨོ། ག་ཅི་འཐེན་ཞབས་ཁྲ། ཉི་ཟླ་གྲགས་པ་ནང་ལུ། ཞབས་ཁྲ་ཅིག་འཐེན་སྨོ། ཅིག་ཨོ་ལགས། པར་ཊི་གི་སོང་ཅིག་འཐེན་ལགས། སྤྲོ་སྟོན་ཁང་ཅིག་ནང་ལུ་སྦེ་ཞབས་ཁྲ་རྐྱབ་མི་ཅིག། ཨ་ནི་འབདཝ་ད་ལུ་ང་བཅས་ར་ག་ར་ཏེ་ད་གཅིག་ཁར་འཛོམས་ཨ་ནི་སྦེ་འབད་ཚུགསཔ་ད་ལུ་ཏེ་ག་ར་ངལ་རངས་མས། ཏེ་ག་ར་ཡིད་ཆེས་ཟེར་ཞུ་ནི་ལགས། ཏེ་ད་གློག་བརྙན་རྡོ་ར་ཟམ་བཟུམ་ཅིག་འབད་འབད་བ་ཅིན་ཏེ་ང་བཅས་གློག་བརྙན་འདི་ད་སྲུང་གི་གཞི་འདི་མ་པ་སྲུང་གི་ཨ་ནི་ཀོན་སེཔཊ་སོང་མས། ཀོན་སེཔཊ་འདི་ང་ར་གིས་འབག་འོང་སྟེ་འབད་རུང་ཏེ་སྲུང་གི་སྲུང་བྲིས་མི་འདི་ཏེ་རྣམ་རྒྱལ་དབང་ཕྱུག། དེ་ལས་སྦེ་རྣམ་རྒྱལ་དབང་ཕྱུག་གིས་མ་བཏུབ་བཏུབ་སྦེ་བྲིས་ཏེ་གི་ལགས། ཏེ་དེ་བཟུམ་སྦེ་ཏེ་ད་པར་བཏབ་མི་གི་ཐད་ཁར་འབད་བ་ཅིན་པར་བཏབ་མི་ང་ར་དང་གཅིག་ཁར་ཨ་རྟག་ར་ལཱ་གཅིག་ཁར་འབད་དེ་སྡོད་མི་ཏེ་ད་ཀུན་བཟང་རྟ་སློབ་རྣམ་རྒྱལ་ཟེར། དེ་བཟུམ་སྦེ་ཏེ་ང་ར་དང་གཅིག་ཁར་ཊེཀ་ནི་ཀལ་གྱི་སའིཌ་ནང་ལུ་ལཱ་འབད་མི་ན་གཞོན་ག་ར་ལུ་ཏེ་ག་ར་ལུ་ད་རེས་ཀྱི་གློག་བརྙན་འདི་ཏེ་མར་ལས་གློག་བརྙན་འདི་མཇུག་བསྡུ་སྦེ་འབད་མི་འདི་ལུ་ཏེ་ག་ར་གིས་ནཱ་བུ་གི་རྒྱབ་སྐྱོར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་གློག་བརྙན་གྱི་སྲུང་གི་ཐད་ཁར་ཡོདཔ་ད་སྲུང་འདི་ང་བཅས་ར་གི་འབྲུག་རྒྱལ་ཁབ་རྐྱངམ་ཅིག་མེན། ཏེ་མཐའ་ཡུལ་མེད་པར་ཨམ་སྲུ་ཚུ་ལུ་ཏེ་གཞི་བཞག་སྟེ་གི་སྦེ་སྲུང་ཅིག། དེ་ལས་ཅིག་ཏེ་དེ་ལས་ང་བཅས་ར་གི་ཕོ་སྐྱེས་འབད་བ་ཅིན་རང་རང་སོ་གི་ཏེ་ཀེ་རེག་ཊར་སོང་མས། ཀེ་རེག་ཊར་ལ་ལུ་གནམ་མེད་ས་མེད་ཨུ་དུམ་སྨོ། ལ་ལུ་འཐབ་ནི་རྐྱབ་ནི་ལུ་དགའ་སུ་ཅིག་འོང་སྨོ་ལགས། དེ་འབདཝ་ད་ནང་གི་བསམ་པ་སེམས་བསྐྱེད་དེ་སྐྱོབ་ཆ་མེད་པའི་གི་དཔེ་དང་ཨ་ནི་ཚུ་ཏེ་དགའ་ཏོག་ཏོ། དེ་ལས་ཅིག་གའུ་ཐིམ་གྱི་སྐོར་ལས་ཏེ་དགའ་ཏོག་ཏོ་སྦེ་གསུངས་ཡོདཔ་ཅིག་ག་ར་ཚངམ་སྦེ་ཡོད་ལགས། ཏེ་ཞབས་ཁྲ་གི་ཐད་ཁར་འབད་དེ་འབད་ཞུ་རུང་ཏེ་ཞབས་ཁྲ་གི་སྙན་ཆ་བཟོ་མི་ཏེ་རྟ་མགྲིན་རྡོ་རྗེ་དང་དེ་ལས་འཇིགས་མེད་དེ་ལས་ཏེ་ཁོང་ལེ་ཤ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཞབས་ཁྲ་གི་མཐོང་སྣང་ཚུ་ཡང་ང་བཅས་ཀྱིས་ཏེ་ད་ཨ་རྟག་ར་སྤ་རོ་དང་ཐིམ་ཕུག་འབད་འབད་བ་ཅིན་མི་ཚངམ་མས་ཟེར་མནོ་སྟེ་གི་སྦེ་ཏེ་ལཱ་ཁག་སྦེ་ང་བཅས་ཀྱིས་ཏེ་རྐང་སྟོང་སྦེ་ར་ཏེ་ཡར་ལ་ཡ་ལས་ཕར་ར་འགྱོ་སྟེ་གི་སྦེ་ཏེ་ཨ་ནི་ཤུཊ་འབད་ཡི་ཟེར་ཞུ་ནི་ལགས། ཏེ་ལ་ཡ་མར་འགྱོ་དགོ་མི་འདི་ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་ད་ང་བཅས་ར་མི་དབང་མངའ་ཞབས་འབྲུག་རྒྱལ་ལྔ་པ་གིས་གསུངས་ནི་འདུག་ལགས། ཏེ་ང་བཅས་ཀྱིས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན། འབད་མ་འབད་ཀྱི་ཁྱད་པར་ཨིན་ཟེར་མི་འདི་སེམས་ཁར་བཞག་སྟེ་གི་སྦེ་ཏེ་ད་ལས་ང་བཅས་ཏེ་ང་བཅས་ར་ལུ་སེམས་ཤུགས་ཨ་ནི་ཅིག་འོང་སྟེ་གི་སྦེ་ཏེ་ང་བཅས་ར་གི་རྡོ་ར་ཟམ་གྱི་ཊིམ་འདི་ཏེ་ང་བཅས་ཡར་ལ་ཡ་ལུ་འགྱོ་ཞིནམ་ལས་ལ་ཡ་ལུ་ལེགས་ཤོམ་སྦེ་ཤུཊ་འབད་ཞིནམ་ལས་ཏེ་ལོག་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་སྦེ་འབད་འབདཝ་ད་ལུ་ཏེ་རྡོ་ར་ཟམ་འདི་ཏེ་ཁྲོམ་ཁ་ལུ་སྦེ་ག་ཏེ་ལུ་ཏེ་བསྟན་ཏེ་འབད་རུང་ནཱ་བུ་གིས་ཏེ་ད་གཟིགས་པར་བྱོན་གནང་ཟེར་ཞུ་ནི་ལགས། ནཱ་བུ་བློ་མི་ཁེངས་ཟེར་ཞུ་ནི་ལགས། ལགས་སོ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ཀརྨ་རྒྱ་རི་ལུ་ལེགས་སོ་ཅིག་ལགས། ཏེ་དེ་དང་གཅིག་ཁར་འབྲུག་གི་གསུང་སྐད་དང་Voice of Bhutan གི་མཛད་ས་གི་ཁ་ཐུག་ལས་ལགས། ཏེ་ང་བཅས་ར་གི་ཏེ་ན་གཞོན་དྲག་ཤོས་དྲུག་ནང་ལྷོད་མི་མི་ངོམ་ཏེ་བསོད་ནམས་དབང་འདུས་ལུ་ཏེ་ཞབས་ཁྲ་འཐེན་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་བསོད་ནམས་དབང་འདུས་ལུ་གི་བསོད་ནམས་དབང་འདུས་ཀྱི་སྐད་དགའ་མི་འབྲུག་མི་ག་ར་གིས་ཏེ་གློག་བརྙན་རྡོ་ར་ཟམ་ཟེར་མི་འདི་ནང་ལུ་ཁོ་གི་སྐད་འཐེན་ཏེ་འདུག། ཉི་ཟླ་གྲགས་པ་ལགས། གློག་བརྙན་ཉི་ཟླ་གྲགས་པ། ཉི་ཟླ་གྲགས་པ་དགོངས་པ་མ་ཁྲེལ་ལགས། ཉི་ཟླ་གྲགས་པ་ནང་ལུ་ཉི་ཟླ་གྲགས་པ་གཟིགས་དགོ་པ་ཅིན་ཏེ་བསོད་ནམས་དབང་འདུས་ཀྱི་སྐད་ཧན་ཏོང་ཏོ་འདི་ཉན་ཚུགས་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཏེ་རྡོ་ར་ཟམ་ནང་གི་ཏེ་མ་བཏུབ་བཏུབ་སྦེ་བཟོ་སྐྲུན་མཛད་གནང་བཀོད་ཁྱབ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་དང་གཅིག་ཁར་ཕྲང་ཕྲང་ས་ར་ང་བཅས་རྟ་མགྲིན་དབང་ཕྱུག་ལུ་ཏེ་ཉི་ཟླ་གྲགས་པ་ནང་ལུ་ཏེ་ང་གིས་གོ་ཡང་གོ་ཡི་ལགས། ཏེ་ཨ་ད་ད་མ་འདྲཝ་ཅིག་སྦེ་རྩེད་ཡི་མས་ཟེར་ཁོ་གིས། ཨ་ནི་སྦེ་རྩེད་ནུག་ཟེར། ཏེ་གློག་བརྙན་ད་ལྟོ་ཏེ་འགོ་ཡང་མ་བཙུགས་པས། ཏེ་ང་བཅས་ལྟ་ནི་གི་གནམ་མེད་ས་མེད་ས་ལངས་ཏེ་ཡོད། ཏེ་ཨ་ནཱ་འཁྲབ་རྩེདཔ་ཏེ་ནཱ་གིས་ཏེ་མ་བཏུབ་བཏུབ་སྦེ་འགན་ཁུར་ཧྲིལ་བུམ་སྦེ་མཛད་གནང་འབདཝ་ད་ནཱ་གིས་ཉི་ཟླ་གྲགས་པའི་སྐོར་ལས་དུམ་གྲ་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། དང་པ་ར་ནཱ་འགོ་འདྲེན་འཐབ་མི་དེ་ལས་ལས་རིམ་གསལ་བཤད་འབད་མི་དྲང་དཔོན་དེ་ལས་ལྟདམོ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅསཔ་སྦེ་ལགས། ད་རིས་ནཱ་ང་བཅས་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་དེ་གི་ལན་ལུ་ཞུ་འདྲཝ་ཅིག་འབད་བ་ཅིན་ཐུགས་བདེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རེས་ཀྱི་ནཱ་སྲོལ་མ་འདྲཝ་ཅིག་ཡོད་པའི་ཁར་ལུ་ཏེ་ད་ བཀོད་ཁྱབ་ཀྱི་ད་ངེ་གི་རྣམ་འགྱུར་འདི་ག་བཟུམ་སྟོན་དགོཔ་ཨིན་ན། འཕྲལ་འཕྲལ་ཙིགཔ་ཟ་གནམ་མེད་ས་མེད་ཙིགཔ་ཟ་སྡོད་མི་ཨུ་དུམ་ཅིག་སྦེ་ལགས། འཕྲལ་འཕྲལ་ལྷོད་ཆེ་ཏོག་ཏོ་སྦེ་སྡོད་མི་ཅིག། ཏེ་ཨ་ནི་སྦེ་ངེ་གི་ད་ཀེ་རེག་ཊརསི་སླབ་མི་ཨ་ནི་འགྱུར་ཡི་འགྱུར་ཡི་སྡོད་དགོ་མི་ཅིག་སྦེ་ཏེ་གློག་བརྙན་གཅིག་ནང་ལུ་ཀེ་རེག་ཊར་མ་འདྲཝ་ལེ་ཤ་སྟོན་དགོ་མི་ཅིག་ཨིན་ལགས། ཏེ་ཨ་ནི་སྦེ་འབད་ནི་འདི་གིས་དེ་ནང་ལུ་ང་ར་གིས་འགོ་དང་པ་ཚར་གཅིག་འདི་དོགས་པ་ཟ་ཡི། ག་དེ་སྦེ་འབད་ཚུགས་ག། ཝའི་ད་ཕར་ཀ་བའི་གུ་ནགཔ་འདི་བཀལ་ཚརཝ་ད་ལུ་ཏེ་ལཱ་ཁག་འདུག་ཟེར་མནོ་ཡི་ལགས། ག་དེ་འབད་ཚུགས་ག་ཟེར་མནོ། ཨིན་རུང་ཏེ་ལོག་རྩིས་རྩིས་འབདཝ་ད་ཏེ་བཀོད་ཁྱབ་མདོ་ཆེན་ཁོ་ར་གིས་ང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། དེ་ལས་དེ་ཁར་ང་ར་གིས་རྩ་འགེངས་ཏེ་གཞན་མི་འཁྲབ་རྩེདཔ་ཆ་རོགས་ཚུ་གིས་ཆ་རོགས་འབད་འབད་བའི་སྒང་ལས་ཏེ་ལོག་ཤུལ་ཤུལ་འབྲས་བུ་འདི་ལེགས་ཤོམ་སྦེ་ཐོན་ཚུགས་ཟེར་མནོ་སྟེ་རེ་བ་སྦོམ་སྦེ་ར་བསྐྱེད་དོ་ལགས། ཏེ་ད་གློག་བརྙན་འདི་རྡོ་རུ་ཟམ་ཟེར་མི་གློག་བརྙན་འདི་མཇུག་བསྡུ་སྦེ་ད་ལྟོ་མར་སྟོན་ཚུགས་མ་ཚུགས་ཅིག་སྦེ་ཡོད་ལགས། དེ་ཅིག་ནང་ན་ཨ་ནི་ཅིག་གི་ནང་ན་ར་ཏེ་ཉི་ཟླ་གྲགས་པ་ཟེར་མི་འདི་བཀོད་ཁྱབ་འབད་དེ་ཞུན་དག་འབད་ནི་གུ་ལྷོད་སྲིད། ཏེ་ང་བཅས་ར་བཀོད་ཁྱབ་མདོ་ཆེན་གྱི་མཇུག་བསྒྲིལ་གྱི་ཏེ་སྐོར་ལས་ཞུ་དགོ་པ་ཅིན་མཇུག་བསྒྲིལ་ཨ་ནི་ཚུན་ཚོད་ཡོད་ལགས། ཏེ་སྤུས་ཚད་དང་གློག་བརྙན་ག་དེམ་ཅིག་ལེགས་ག་དེའི་སྐོར་ལས་ཞུ་བ་ཅིན་འདི་ཏེ་ང་བཅས་ར་འབྲུག་མི་དམངས་ཀྱིས་ག་ར་གཟིགས་ས་དང་མཁྱེན་ས་ཨིན་ལགས། ཏེ་དེ་དང་གཅིག་ཁར་ལུ་ད་ཅི་ང་བཅས་རྟ་མགྲིན་བསོད་ནམས་ཀྱིས་ཏེ་བསྟོད་པ་རྐྱབ་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་སྦེ་ཨ་ནེམ་ཅིག་གི་ས་གོ་ནང་ལྷོད་ཚུགས་མི་འདི་ང་ལྷོད་པའི་གི་དུས་ཚོད་ང་ལྷོད་པའི་གི་སྐབས་ལུ་ཏེ་ཁོང་ཧེ་མ་ལས་ར་ཏེ་ངེ་གི་སི་ནི་ཡར་སྦེ་བྱོན་ཏེ་འདུག། ཏེ་དཔེ་ག་ཅི་ར་ཨིན་རུང་ཏེ་ཁོང་ལས་བལྟ་སྟེ་གིས་སྦེ་ཏེ་ད་ལྟོ་ག་ཅི་ར་འབད་ཚུགསཔ་འདི་འབད་རུང་ཁོང་གི་བཀའ་དྲིན་ཨིན་ཟེར་ཞུ་ནི་ལགས། ཏེ་ནཱ་ཁོ་རྐྱངམ་ཅིག་མིན་འདུག། ཨོ་རྒྱན་མཆོག་ཏེ་རྟ་མགྲིན་བི་དཱ་ཏེ་བཀོད་ཁྱབ་མདོ་ཆེན་འཁྲབ་རྩེདཔ་གཞན་མི་ཚུ་ག་ར་རྒྱབ་སྐྱོར་གྱི་ཐོག་ལས་གཅིག་གཅིག་ལུ་ཨ་ནི་ཕན་ཐོགས་པའི་གི་རྟགས་མཚན་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ག་ར་གིས་རྟ་མགྲིན་དབང་ཕྱུག་ལུ་ལེགས་སོ་ཅིག་ལགས། ཏེ་ནཱ་གིས་ཏེ་ད་ཅི་ཞུ་དོ་བཟུམ་སྦེ་ར་མ་བཏུབ་བཏུབ་སྦེ་ར་རྩེད་གནང་ནུག་ཟེར་ང་བཅས་གོ་ཡི། ད་ཨ་ནི་འབད་ནི་འདི་ཉི་ཟླ་གྲགས་པ་འདི་ཁྲོམ་ཁར་ལྷོདཔ་ཅིག་ཏེ་ང་བཅས་དེ་ཤུལ་ལས་ཏེ་ནཱ་གི་གློག་བརྙན་འདི་ལྟ་བར་བཅར་འོང་ཟེར་ཞུ་ནི་ལགས། ད་དེ་དང་གཅིག་ཁར་ཤུལ་མ་གི་ལས་རིམ་འདི་ད་འདི། ཤུལ་མ་གི་ལས་རིམ་འདི་འབད་བ་ཅིན་བསོད་ནམས་ལྷ་མོ་གིས་སྦེ་རིག་གསར་གྱི་ཞབས་ཁྲ། ཏེ་རིག་གསར་གྱི་ཞབས་ཁྲ་མིང་ག་ཅི་ཨིན་ན་ཏེ་མ་པ་ལས་ར་ཏེ་ང་བཅས་ཀྱིས་མི་སླབ། ག་ཅི་སྨོ་ཟེར་བ་ཅིན་ཤ་ག་ར་གིས་དགའ་མི་ཞབས་ཁྲ་ཅིག་ཨིན་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ཏེ་ཧེ་མ་ང་བཅས་སློབ་གྲྭ་ནང་སྡོདཔ་ད་ལུ་ཏེ་གནམ་མེད་ས་མེད་དགའ་ཤོས་མི་མང་ཤོས་ཀྱིས་ར་དགའ་ཤོས་ཞབས་ཁྲ་ཅིག་ཨིན། ཏེ་ག་ར་གིས་གསན་གནང་། བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། ལགས་སོ་ལགས། ཏེ་ཞབས་ཁྲ་འདི་ཏེ་ཧེ་མ་སྤུ་ན་ཁ་སློབ་རིམ་དགུ་པ་ནང་དཔེ་ཆ་ལྟ་སྡོད་པའི་གི་ཉམས་ཤར་ཡི་ཟེར་ཞུ་ནི། ཕྲང་ཕྲང་ས་ར་ཨུ་དེ་ཅིག་འབདཝ་མས་ལགས། བསོད་ནམས་ལྷམོ་འདི་ང་གིས་གནམ་མེད་ས་མེད་དགའ་ཤོས་ཅིག་ར་ཨིན། མོ་གི་སྐད་ཀྱི་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་ཡོད། ག་ཅི་ར་འཐེན་ཏེ་འབད་རུང་ཏེ་མོ་ར་མི་ངོ་མོ་ར་གནམ་མེད་ས་མེད་ལེགས་ཤོམ་ཡོད། ཏེ་ཁྱོད་ཀྱི་ཞབས་ཁྲ་གི་ད་ལྟོ་ཨ་ནི་སྦེ་འཐེནམ་ད་ང་ད་ཧེ་མ་གི་ཅིག་ར་བཏང་། ད་ཨ་ནི་ཞབས་ཁྲ་འཐེན་མི་ངོ་མ་ར་རུང་ཨའུ་ལྷ་མོ་འབྲུག་པ་ཨིན། ཏེ་རུང་མོ་གིས་གནམ་མེད་ས་མེད་ལེགས་ཤོམ་སྦེ་འཐེན་ཏེ་ཏེ་ང་གིས་ཨ་ནི་ཞབས་ཁྲ་འདི་གནམ་མེད་ས་མེད་དགའ་འོང་། ཨ་ནི་ཞབས་ཁྲ་ཏེ་ཨའུ་ལྷ་མོ་འབྲུག་པ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ཏེ་ཕྲང་སླབ་པ་ཅིན་ད་ལྟོ་ཁྱོད་ཀྱིས་ཨ་ནི་ཞབས་ཁྲ་འདི་འཐེནམ་ད་ཏེ་ང་སེམས་ར་འཁྲུལ་གནམ་མེད་ས་མེད་འཁྲུལ་ལྷང་ར་འགྱོ་ཡི། ཏེ་མི་ཁྱོད་ཨ་ཙི་སྦེ་གང་ཨིན་ཟེར་སླབ་ནི་སྦེ་ཟེར་ནོ། ག་ཅི་སྦེ་ཟེར་བ་ཅིན་ཁྱོད་ཀྱི་ཞབས་ཁྲ་གནམ་མེད་ས་མེད་ཧན་ཏོང་ཏོ་ཡོད་པའི་ཁར་ལུ་ཚིག་དགའ་ཏོག་ཏོ་ཡོད་པའི་ཁར་ལུ་ཏེ་ཁྱོད་ར་གིས་གནམ་མེད་ས་མེད་མ་བཏུབ་བཏུབ་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་འཐེན་གནང་ཡི། ཏེ་ང་ཁྱོད་ལུ་གནམ་མེད་ས་མེད་ངལ་རངས་མས། ཏེ་ཁྱོད་ལུ་ཨ་ནི་ཐོབ། བཀའ་དྲིན་ཆེ་ལགས། ལེགས་སོ་ལགས། ཕྲང་འདི་ར་ཁྱོད་ར་གི་ཚོགས་རྒྱན་གྱི་ཨང་གྲངས། འབྲུག་མི་ཡོངས་ལུ་ང་ལུ་རྒྱབ་སྐྱོར་མཛད་ནི་གི་དོན་ལུ་545416་ནང་ལུ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། 545416་ལགས། ཏེ་16་ནང་བཙུགས་པ་ཅིན་ཏེ་ང་བཅས་ར་གི་བསོད་ནམས་ལྷ་མོ་ལུ་ཏེ་རྒྱབ་སྐྱོར་འདི་འབོར་ཆེ་ཏོག་ཏོ་སྦེ་ར་མཛད་བྱུང་ལགས། ཏེ་ག་ར་གིས་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། ལགས་སོ་ལགས། ཤུལ་མ་གི་ལས་རིམ་འདི་ང་བཅས་སྤྲོ་བ་ཆེ་ཏོག་ཏོ་སྦེ་མ་ཕུལ་ཧེ་མ་ལགས། ཏེ་ང་བཅས་ར་ཡ་དི་སེན་ཊྲལ་སི་ཀུལ་ལགས། ཏེ་ཡ་དི་སེན་ཊྲལ་སི་ཀུལ་ཏེ་ཕར་མོང་སྒར་ལུ་ཨིན་མས། ཏེ་ཨ་ནི་ཡ་དི་སེན་ཊྲལ་སི་ཀུལ་གྱིས་སྦེ་ཏེ་RSPN ཀ་ལབ་འདི་གིས་སྦེ་ལགས། ཏེ་ཉིནམ་21་གི་རིང་ལུ་ལགས། ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྦེ་ཏེ་ཐིམ་ཕུག་ཚུན་ཚོད་ཏེ་ཞབས་སྟོང་སྦེ་བྱོན་ནི་མས་ཟེར་ཞུ་ནི་ལགས། ཏེ་དེ་སྦེ་བྱོན་མི་འདི་ག་སྨོ་ཟེར་བ་ཅིན་ཏེ་ཡ་དི་སེན་ཊྲལ་སི་ཀུལ་གྱི་ཏེ་སློབ་དཔོན་མགོན་པོ་ཚེ་རིང་དང་ཏེ་དེ་ལས་སློབ་ཕྲུག་དྲུག་ཏེ་ཁོང་བསྡོམས་ཏེ་མི་ངོམ་བདུན་ཏེ་ཞག་21་གི་རིང་ལུ་ཏེ་ཤེས་རབ་རྩེ་ལས་སྦེ་ཐིམ་ཕུག་ཚུན་ཚོད་བྱོན་ནི་མས། དེ་ལས་ཐིམ་ཕུག་ལྷོདཔ་ད་ལུ་དོ་རུང་ཐིམ་ཕུག་ལས་སྦེ་སྤ་རོ་བྱོན་ནི་མས། དོ་རུང་སྤ་རོ་ལས་ལོག་སྟེ་ཐིམ་ཕུག་ལོག་ནི་མས་ཟེར་ཞུ་ནི་ལགས། ཏེ་དེ་སྦེ་ཞབས་སྟོང་སྦེ་བྱོན་དགོ་མི་གི་ཏེ་གནད་དོན་གཙོ་བོ་འདི་ར་ཏེ་ཡ་དི་སེན་ཊྲལ་སི་ཀུལ་ནང་ལུ་ལགས། རྒྱལ་སྲས་ལྡུམ་ར་ཟེར་བའི་གི་མེ་ཏོག་ཅིག་རིགས་སྣ་ཚོགས་ཐོབ་པའི་གི་ལྡུམ་ར་མཛེས་ཏོག་ཏོ་ཅིག་བཟོ་ནི་མས་ཟེར་ཞུ་ནི་ལགས། ཏེ་དེ་ང་བཅས་ར་ཁྱིམ་ནང་ན་བཞག་བཏུབ་པའི་གི་མེ་ཏོག་ཕྱི་ཁར་བཞག་བཏུབ་པའི་གི་མེ་ཏོག་ཁྱོམ་སྦེ་བྱིན་བཏུབ་པའི་གི་མེ་ཏོག་མེ་ཏོག་ཅིག་རིགས་སྣ་ཚོགས་ལགས། འདྲ་མིན་སྣ་ཚོགས། ཏེ་དེ་སྦེ་གཞི་བཙུགས་འབད་ནི་གི་ཏེ་འཆར་གཞི་དེ་ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་ཕྱིའི་རྒྱལ་ཁབ་ལས་མེ་ཏོག་འདི་ཚུ་ནང་འདྲེན་འབད་མི་དགོ་པས། མེ་ཏོག་ག་བཟུམ་འབད་རུང་ཏེ་ང་བཅས་ར་འབྲུག་རྒྱལ་ཁབ་ལས་ནང་ལས་ར་ཐོབ་པས། ཏེ་ཁོང་ཨ་ནེ་སྦེ་ཞབས་སྟོང་སྦེ་བྱོན་ནི་མས། ཏེ་ཞབས་སྟོང་སྦེ་བྱོན་མི་གི་གནས་སྐབས་ནང་ལུ་ཏེ་ང་བཅས་ར་འབྲུག་མི་བསོད་ནམས་ཅན་ག་ར་གིས་ཏེ་ཁོང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ ཕུལ་གནང་ནི་སྦེ་རེ་བ་ཏེ་ང་བཅས་འབྲུག་གི་གསུང་སྐད་ཁ་ཐུག་ལས་བསྐྱེད་དོ། ད་ཨ་ནི་འབད་ནི་འདི་གིས་ཏེ་ལྡུམ་ར་གི་མིང་འདི་ལོག་སྟེ་ར་ཞུ་བ་ཅིན་རྒྱལ་སྲས་ལྡུམ་ར་ཟེར་ཞུཝ་ཨིན་མས། ད་ཨ་ནི་འབད་ནི་འདི་གིས་སློབ་དཔོན་མགོན་པོ་ཚེ་རིང་དང་ཏེ་སློབ་ཕྲུག་དྲུག་ལུ་ཏེ་ཉིནམ་21གི་རིང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྦེ་ཐིམ་ཕུག་མ་ལྷོད་ཚུན་ཚོད་བར་ན་ལུ་ལུས་ལུ་ན་ཚ་རྐྱེན་བར་ཆད་ག་ཅི་ཡང་བྱུང་མ་བཅུག་པར་ལེགས་ཤོམ་སྦེ་ར་དམིགས་ཡུལ་འདི་ཚུ་འགྲུབ་ནི་སྦེ་རེ་བ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ། དེ་དང་གཅིག་ཁར་ལགས་ཏེ་ང་བཅས་ར་ག་ར་འབྲུག་གི་སློབ་གྲྭ་ཆེ་བ་ནང་དཔེ་ཆ་ལྟ་མི་ཙང་ཙང་ཨིན། རྟ་མགྲིན་བསོད་ནམས་ཡང་ཡར་ལས་ཙང་ཙང་ཨིན། དེ་ལས་ཨའུ་ཨའུ་མགོནམ་རྡོ་རྗེ། ཨའུ་མགོནམ་རྡོ་རྗེ་ཡར་ལས་ཡར་ ལྟ་ཡི་ལོ། ཚར་གཅིག་ལྟ་ཡི་ལོ། སློབ་གྲྭ་ཆེ་བ་ནང་ཚར་གཅིག་ལྟ་ཡི་ལོ་སྨོ་ལགས། འབྲུག་རྒྱལ་རྫོང་འགྱོཝ་ད་བཱས་སྒོ་ཅུང་ནང་ལས་ཚར་གཅིག་ལྟ་ཡི་ལོ་སྨོ་ལགས། ལགས་སོ། ཡར་ལས་མར་བྱོནམ་ད་དོ་རུང་ཚར་གཅིག་ཨིན་ན་ལགས། དེ་ལས་ཨའུ་བརྩོན་འགྲུས་ཁྱོད་ར་ཡར་ལུ་ད་ལྟ་ཨིན་སྨོ་ལགས། ཏེ་ང་ཡང་ཡར་ལུ་ཏེ་ལོ་བཞི་ཏེ་དཔེ་ཆ་ལྟ་ཡི་ལགས། ཏེ་ཡར་ལུ་ཏེ་སང་ཕོད་ཏེ་འབྲུག་གི་སློབ་གྲྭ་ཆེ་བ་འདི་འགོ་བཙུགས་ཏེ་གིས་ཏེ་ལོ་ངོ་25ཡར་སོ་ཡི་ཟེར་ཨིན་མས་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ར་གི་སློབ་ཕྲུག་གཉིས་འདི་ཚུ་གིས་ལགས་ཨལ་མུ་ནའི་འདི་ཚུ་གིས་ལགས་ཏེ་ཞབས་དྲུང་གི་སྐུ་ཅིག་བཞེངས་ནི་མས་མས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཏེ་དང་འདོད་ཡོད་མི་དང་འདོད་ཡོདཔ་རྐྱངམ་ཅིག་མེན་མས་ལགས། རང་གི་ད་ལྟོ་ཚུན་ཚོད་སློབ་གྲྭ་གིས་རང་ལུ་ག་དེམ་ཅིག་བྱིན་སྨོ་ལགས། ད་པེ་བེཀ་ཊའིམ་ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ད་རང་གིས་ཕར་ལུ་བྱིན་ནི་གི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ཞབས་དྲུང་གི་སྐུ་འདི་བཞེངས་ནི་མས། ཏེ་ནཱ་བུ་གིས་ག་ར་གིས་འབྲུག་གི་སློབ་གྲྭ་ཆེ་བ་ནང་ལུ་ཕྱག་དཔེ་གཟིགས་གཟིགསཔ་ཧེ་མ་ལས་གཟིགས་མི་ག་ར་གིས་ཏེ་ག་ར་གཅིག་ཁར་འོང་ཞིནམ་ད་ལས་ཏེ་དེ་ནང་ལུ་ཏེ་མ་དངུལ་གྱི་རྒྱབ་སྐྱོར་གནང་ཚུགས་ནི་སྦེ་གི་ཏེ་རེ་བ་བསྐྱེད་དོ་ལགས། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ། དོ་རུང་རྟ་མགྲིན་ལུ། དེ་དང་གཅིག་ཁར་ཏེ་ང་བཅས་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན། ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ན་གཞོན་རྟ་མགྲིན་ཚེ་རིང་གིས་སྦེ་ཏེ་གཞུང་དྲང་གི་ཞབས་ཁྲ། དཔལ་ཉི་མའི་ཤར་གྱི་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་རྟ་མགྲིན་ཚེ་རིང་ལུ་ལེགས་སོ་ཅིག་ལགས། ལགས་སོ་ལགས། གཞུང་འབྲེལ་ལེགས་ཤོམ་སྦེ་ཐོན་ཏེ་ཏེ་ཨིན་རུང་སྦྱང་བ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས། ད་ཤུལ་ལས་ཁྱོད་ར་གཞུང་འབྲེལ་ལུ་གཙོ་བོ་བཏོན་ཏེ་གི་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་སྦྱང་བ་འདི་གནམ་མེད་ས་མེད་ཁག་ཆེ་འདུག་པ། ཏེ་མ་པ་འགན་ཁག་ལེགས་ཤོམ་འབག་སྟེ་གི་སྦེ་གྲུབ་འབྲས་ལེགས་ཤོམ་སྦེ་བཏོན་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ལགས་སོ། ག་ར་གིས་ད་འདི་ཚེ་རིང་ལུ་ལེགས་སོ་ཅིག་ལགས། ལགས་སོ། ཁྱོད་ར་ཕྲང་ཕྲང་ས་ར་ཁྱོད་ར་ཚོགས་རྒྱན། ལགས་སོ་ལགས། ཏེ་ང་ལུ་རྒྱབ་སྐྱོར་འཕྲོ་མཐུད་ར་འབད་ནི་འཕྲོ་མཐུད་ར་གནང་ནི་གི་དོན་ལས་ང་གི་ཚོགས་རྒྱན་གྱི་ཨང་འདི་འབད་བ་ཅིན་545419། ཡང་བསྐྱར་དུ་1919ནང་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 54541919ནང་ཏེ་རྒྱབ་སྐྱོར་མཛད་པ་ཅིན་ཏེ་རྟ་མགྲིན་ཚེ་རིང་གི་རྒྱབ་སྐྱོར་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་རྟ་མགྲིན། ད་ཤུལ་མ་གི་ལས་རིམ་འདི་ལགས་མ་ཕུལ་ཧེ་མ་ཏེ་ང་བཅས་འབྲུག་གི་གསུང་སྐད་དང་Voice of Bhutan གི་འགྲན་བསྡུར་ཏེ་ད་རིས་ལས་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ཕྲང་ཕྲང་ས་ར་ཏེ་ང་བཅས་མཐའ་དཔྱད་འགྲན་བསྡུར་ནང་ལུ་འགྱོ་ཡི། ཏེ་ན་ཧིང་ང་བཅས་དབྱིན་ཟླ་12པ་ནང་ལས་འགོ་བཙུགས་ཏེ་ད་རིས་དབྱིན་ཟླ་ཏེ་དྲུག་པ་ནང་ཚུན་ཚོད་ལྷོདཔ་མས་ཟེར་ཞུ་ནི་ལགས། ཏེ་ག་དེ་སྦེ་རྫོགས་ཡི་ག་ཡང་མ་ཤེས། ཏེ་དེ་ནང་ལུ་ཏེ་དྲང་དཔོན་གསུམ་ཏེ་དེ་ནང་ལུ་ཏེ་ང་བཅས་ར་གི་ན་གཞོན་དྲག་ཤོས་དྲུག་དགོངསམ་ཞུ་སྟེ་བྱོན་མི་ཏེ་14། ཏེ་དེ་བཟུམ་སྦེ་ར་ནཱ་ལུ་ཨ་རྟག་ར་ང་བཅས་ར་གློག་བརྙན་ཚོགས་པ་ནང་ལས་ཀྱི་ཏེ་16འབད་མི་གི་མི་ངོམ་ག་ར་ཀོ་ས་ཡི་སྦེ་ར་དཔེ་ཡི་ར་ཏེ་གནམ་མེད་ས་མེད་ནཱ་མགྱོནམ་སྦེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ར་གིས་ཏེ་སྤྱི་རུབ་ཀྱི་ཏེ་བསོད་བདེ་བསོད་ནམས་དང་ཏེ་རྒྱབ་སྐྱོར་ལུ་བརྟེན་ཏེ་གིས་སྦེ་ཏེ་འབྲུག་གི་གསུང་སྐད་འདི་ཏེ་མཇུག་བསྡུ་ནི་གི་རན་ཅི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་དྲག་ཤོས་དྲུག་ནང་ལས་ཏེ་དང་པ་འདི་ག་གིས་ཐོབ་ནི་སྨོ། ཏེ་དེ་གི་ཚོགས་རྒྱན་གྱི་སྒོ་འདི་ཏེ་གཟའ་ཉིམ་གི་ཏེ་ཕྱི་རུ་ཆུ་ཚོད་7དང་སྐར་མ་30ཚུན་ཚོད་སྒོ་ཕྱེ་སྟེ་འོང་ཟེར། ད་རིས་ཀྱི་གཟའ་ཉིམ་མེན་པར་ཤུལ་མ་གི་གཟའ་ཉིམ་ཨིན་ཟེར་ཞུ་ནི་ལགས། ད་ཨ་ནཱ་ཚུན་ཚོད་ནཱ་བུ་གིས་ཚོགས་རྒྱན་འདི་སྒོ་ཕྱེ་ཕྱེ་ས་ར་སྡོད་འོང་། ཏེ་དེ་དང་གཅིག་ཁར་ད་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ལྷ་ཕྲུག་གིས་སྦེ་ལགས། ཏེ་འབོད་སྒྲ་ཨ་ད་ལས་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་ལྷ་ཕྲུག་ལུ་ལེགས་སོ་ཅིག་ལགས། ལགས་སོ་ལགས། འབོད་སྒྲ་གི་ཞབས་ཁྲ་འཐེན་མི་ལྷ་ཕྲུག་དབང་འདུས་ལས། འབོད་སྒྲ་གི་དྲང་དཔོན་དྲང་དཔོན་ཀྲོ་ལི་དབང་འདུས་ལས། ལགས་སོ་ལགས། ཐུགས་རྗེ་ཆེ་ལགས། ང་མེན་ལགས་འཐེན་མི་འདི། ཁོ་ར་ར་ཨིན་ལགས། ད་ཡ་ཚར་གཅིག་ན་ཧིང་གཞེས་ཨིན་ན། ཚར་གཅིག་འཐེན་མི་གི་པེ་རི་ཅིག་འདུག་པ་ཡ། ཚེ་རིང་རྡོ་རྗེ་གིས་ལགས། ཁྱོད་ར་གིས། གྷན་ཊ་68དེ་ཅིག་ཧེ་མ་ཚར་གཅིག་འཐེན་ཡི་ལགས། ཚར་གཅིག་འཐེན་ཡི། 68ཀྱི་མེན་དོ། ག་ཅི་སྨོ་ཟེར་བ་ཅིན་བདུན་ཕྲག་གསུམ་བཞི་ཡར་སོང་ནུག། ཨ་ནེམ་ཅིག་ནང་ལུ་གྷན་ཊ་68ཀྱི་རྩ་ལས་ར་མེན་དོ། ད་ཨ་ནི་སྦེ་འབདཝ་ད་གདངས་བཞག་འཐེན་པའི་སྐབས་ལུ་མར་གདངས་གཉིས་པ་གི་དཀྱིལ་མར་བཀོ་ཞིནམ་ད་ལོག་འཐུ་ནི་འདི་ཁྱོད་རྩ་ལས་ར་འབད་མི་ཚུགས། ད་རེས་ཨ་ནི་འདི་ཧྲིལ་བུམ་སྦེ་ར་འབག་ཐོན་ནུག། ད་ཨ་ནི་མི་འདི་གནམ་མེད་ས་མེད་ངལ་རངས་ཡོད། ཏེ་ད་ལྟོ་ནཱ་ང་བཅས་ར་གསལ་བཤད་པ་གིས་བཙན་ཆུ་གིས་ཞུ་དོ་བཟུམ་སྦེ་ར་ཨིན། ཨ་ནི་འདི་དབང་འདུས་ཀྱིས་ང་བཅས་ཤར་གྱི་འཐེན་མི་སྨོ། ཤར་གྱི་གདངས་ཨིན་སྨོ་ཨ་ནི་འདི། ཨིན་ལགས། འབྲུག་སྐད་དང་ག་ར་སྨོ། ཟེར་མི་འདི་སྨོ། ཨ་ནི་འདི་རྩ་ལས་མེན། ལགས་སོ། ཨ་ནི་འདི་ཞབས་ཁྲ་འཐེན་མ་ཤེས་འདི་གིས་ཨ་ཙི་ཙི་རེ་འཛོལ་བ་ཡར་སོང་ཟེར་ཞུ་ནི། ད་ཨ་ནི་འབདཝ་ད་གནམ་མེད་ས་མེད་རུང་གདངས་བཞག་སློབ་དཔོན་བསམ་གྲུབ་ཀྱིས་གསུངས་དོ་བཟུམ་སྦེ་ང་བཅས་ཞབས་ཁྲ་གཅིག་ཚར་གཉིས་གཉིས་གསུམ་གསུམ་གོ་སྐབས་སྤྲོད་པ་ཅིན་ལེགས་ཤོམ་ཡོད་ཟེར་མི་གི་གྲུབ་འབྲས་འདི་ཏེ་ད་རེས་ཐོན་ཡི། ཏེ་སློབ་དཔོན་བསམ་གྲུབ་ལུ་གནམ་མེད་ས་མེད་བཀའ་དྲིན་ཆེ། མ་པ་ཅིག་ཞུ་བ་ཅིན་ལགས། ཏེ་ད་རེས་དྲང་དཔོན་གྱིས་སྐུ་མ་གནང་འདི་གིས་འོང་ནི་མས། ག་ར་གིས་མ་བཏུབ་བཏུབ་སྦེ་འཐེན་ཏེ་ཁྱོད་དེ་ནང་ལུ་ག་དེ་སྦེ་ཚོར་ཡི། ད་རེས་སྐུ་མེད་འབདཝ་ད། ད་ག་དེ་སྦེ་ར་ཨིན་ཟེར་ཅི་རུང་ལྷ་ཕྲུག་ཏེ་ཁ་ཙ་སློབ་དཔོན་བསམ་གྲུབ་ཀྱིས་ང་བཅས་ནི་ཞབས་ཁྲ་གཅིག་ཕྱེད་གཉིས་གཉིས་གསུམ་གསུམ་ཕྱེད་སྐོར་གཏང་ཤེས་མི་འདི་བ་འདི་གཅིག་ལེགས་ཤོམ་སྦེ་ཤེས་མི་འདི་གིས་གནམ་མེད་ས་མེད་ཕན་ཐོགས་ཡོད་ཟེར་མི་འདི་བདེན་ར་བདེན་པས། ཏེ་འདི་ང་བཅས་གྲུབ་འབྲས་ཏེ་ད་རེས་ཁྱོད་ལུ་བདའ་སྟེ་ར་ཤེས་པས་བཏུབ་པ། བཀའ་དྲིན་ཆེ། ལགས་སོ། ཏེ་ང་བཅས་ཀྱི་ཏེ་ལས་རིམ་འདི་ཏེ་ཧིང་སངས་ས་གསལ་ཏོག་ཏོ་སྤྲོ་བ་ཆེ་ཏོག་ཏོ་སྦེ་འབྲུག་མི་ཡོངས་ཀྱིས་གཟིགས་དོ་འོང་མནོ་བའི་རེ་བ་ང་བཅས་ཡང་ལས་ར་ཡང་བསྐྱེད་དོ་ཟེར་ཞུ་ནི་ལགས། ཏེ་ང་བཅས་ད་རེས་ཀྱི་ཏེ་དངོས་མཐོང་འདི་མཇུག་བསྡུ་སྦེ་ཏེ་ང་བཅས་གཟའ་ཟླཝ་ལུ་དགེ་ལེགས་ཕུག་ལུ་བཅར་འོང་། དགེ་ལེགས་ཕུག་ལས་ལོག་སྟེ་གིས་སྦེ་ཏེ་གཟའ་ཕུརཔ་དང་པ་སངས་ལུ་ཏེ་ང་བཅས་ཀྱི་ཨ་རྟག་གི་ལས་རིམ་ཕུལ་དོ་བཟུམ་སྦེ་མེད་ཟེར་ཞུ་ནི་ལགས། ཕྲང་ཕྲང་ས་ར་ཤུལ་མ་གི་གཟའ་ཉིམ་ཐག་བཅད་འགྲན་བསྡུར་ནང་ལུ་ཏེ་འགྱོ་བའི་ན་གཞོན་དྲུག་འདི། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་མི་ག་ར་གིས་ན་གཞོན་དྲུག་ལུ་ག་ལུ་རྒྱབ་སྐྱོར་འདུག་ག་ཏེ་ཨ་ནི་ལུ་རྒྱབ་སྐྱོར་གནང་ད། དེ་དང་གཅིག་ཁར་ཏེ་ང་བཅས་ཀྱི་ཏེ་ཡུ་ཊུབ་ཀྱི་ཅེ་ནལ་The Voice of Bhutan ནང་ལུ་ཏེ་ང་བཅས་ཀྱི་ལས་རིམ་འདི་ཨ་རྟག་ར་འཕྲོ་མཐུད་དེ་ར་ཕུལ་ཏེ་ཡོད། ཏེ་ད་རེས་ཕུལ་འོང་། ཏེ་དེ་དང་གཅིག་ཁར་ཏེ་ www.thevoiceofbhutan.com ཨོན་ལའིན་གྱི་བོ་ཊིང་འདི་ནང་ལུ་ཏེ་ང་བཅས་ར་ཡུ་རོབ་དེ་ལས་ཨེ་ཤི་ཡ་ཏེ་དེ་ལས་ཡུ་ཨེསི་ལས་ཏེ་ང་བཅས་འབྲུག་མི་ག་ར་གིས་ཏེ་ཨོན་ལའིན་གྱི་བོ་ཊིང་ནང་ལུ་རྒྱབ་སྐྱོར་གནང་སྟེ་ར་ཡོད། ཏེ་ཨོན་ལའིན་གྱི་བོ་ཊིང་འདི་ཡང་ཏེ་ཕྱི་རུ་ཆུ་ཚོད་7:30ཚུན་ཚོད་ཤུལ་མ་གི་གཟའ་ཉིམ་ཚུན་ཚོད་སྒོ་ཕྱེ་སྟེ་ར་སྡོད་འོང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་འབྲུག་གི་གསུང་སྐད་དང་ Voice of Bhutan ལུ་ལས་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཤུལ་མ་གི་ལས་རིམ་འདི་སུ་སན་ཐ་པ་གིས་སྦེ་ཁྱོད་དང་ང་ཟེར་མི་འདི་བྱོན་པས་ཞུ་ནི། ག་ར་གིས་སུ་སན་ལུ་ལེགས་སོ་ཅིག་ལགས། ཁྱོད་དང་ང་ཤོད་རྒྱུ་མེད་སྟོན་རྒྱུ་མེད་འཆམ་རྒྱུ་མེད། མི་ཚེ་གི་ལམ་ཕྱེད་ཀ་སླབ་ཐུབ་སྟེ་ཆོག་གི་མེད། ཆུ་དང་ཉ་མོ་འཆམ་དོ་བཟུམ། དོན་ཆ་གཅིག་ཁར་ཁྱོད་དང་ང་། བུམོ་གཉིས་ཀྱི་ གཅིག་ཁར་ཐོན་རུང་ར་བཅོལ་བཅོལ་བའི་ཞི་ར་ཨིན། སྐྱིད་མི་ཚུགས་དགའ་མི་ཚུགས་སྦོམ་ཁྱོད་ཀྱིས་ང་དང་ཆ། ཁྱོད་ཀྱི་མི་ལས་མི་བཅུག། བུམོ་ང་གི་ནོར་ར་མི་ཚུགས། ད་མི་ཚུགས། སེམས་མི་ཚུགས། ཁྱོད་དང་ང་། ཁྱོད་དང་ང་། འཇིག་རྟེན་པའི་དཔྱེ་གཏམ་ལུ་སོང་སྟེ་སྡོད་མི་ཚུགས། ཁྱོད་དང་ང་ཡང་མཐུན་མི་ཚུགས། འཇིག་རྟེན་པའི་དཔྱེ་གཏམ་ལུ་སོང་སྟེ་སྡོད་མི་ཚུགས། ཁྱོད་དང་ང་ཡང་མཐུན་མི་ཚུགས། ཁྱོད་དང་ང་ཤོད་གེ་མེན། ཐོན་གེ་མེན། འཆམ་གེ་མེན། ཤེས་མི་ཚུགས། མཐུན་མི་ཚུགས། འཆམ་མི་ཚུགས། ཁྱོད་དང་ང་། ཁྱོད་སེམས་ཁའི་ཚ་གྱང་ཡལ་ནི་ཡོད། ངེའི་སེམས་ཁ་ཚ་གྱང་སོང་ནི་མེད། འཆམ་མི་ཚུགས། ཤེས་ན་མེན། ཁྱོད་དང་ང་། ཁྱོད་དང་ང་། མཐུན་མི་ཚུགས། ཧ་གོ་ན་མེན། ཁྱོད་དང་ང་། ཁྱོད་དང་ང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ། ཕྲང་ཕྲང་ས་ར་སུ་སན་གྱི་ཁྱོད་ཚོགས་རྒྱན་གྱི་ཨང་གྲངས་ཅིག། ང་ལུ་རྒྱབ་སྐྱོར་མཛད་ནི་གི་དོན་ལུ་ངེའི་ཚོགས་རྒྱན་ཨང་གྲངས་འདི་འབད་བ་ཅིན་54518་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། སུ་སན་ཐར་པ་ལུ་རྒྱབ་སྐྱོར་འབད་ནི་འབད་བ་ཅིན་54518་18་ནང་ལུ་རྒྱབ་སྐྱོར་མཛད་པ་ཅིན་ཏེ་མོ་གི་རྒྱབ་སྐྱོར་ནི་ག་ར་གིས་ཏེ་སུ་སན་ཐར་པ་ལུ་ལེགས་སོ་ཅིག་ལགས། ལགས་སོ། ད་དེ་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ཏེ་ཉི་མ་ཚེ་རིང་གིས་སྦེ་ཏེ་གཞུང་གྲགས་ཀྱི་ཞབས་ཁྲ་ཧན་ཏོང་ཏོ་ཅིག་ཕུལ་འོང་། ག་ར་གིས་ཉི་མ་ཚེ་རིང་ལུ་ལེགས་སོ་ལགས། ལགས་སོ་ལགས། ཕྲང་སྟེ་ར་ང་བཅས་ར་གི་དྲང་དཔོན་ལགས། ལགས་སོ་ལགས། གཞན་ག་ནི་ཞུ་ནི་མེད། ཏེ་སྦྱང་བ་ལེགས་ཤོམ་སྦེ་འབད་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ་ལགས། ཁྱོད་ར་གི་ཚོགས་རྒྱན་ཉི་མ། འཕྲོ་མཐུད་སྦེ་ར་ཚོགས་རྒྱན་བཙུགས་ནི་གི་དོན་ལུ་5454ཀླད་ཀོར་བརྒྱད་ནང་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་བཀའ་དྲིན་ཆེ་ཉི་མ། ཉི་མ་ལུ་ལེགས་སོ་ཅིག་ལགས་ག་ར་གིས། ལགས་སོ་ལགས། ད་ཤུལ་མ་གི་ལས་རིམ་འདི་འབད་བ་ཅིན་དུས་ཡུན་ཐུང་ཀུ་ཅིག་གི་རིང་ལུ་བར་མཚམས་ལེན་ནི་འདི་ཨིན་ལགས། ཏེ་ད་རེས་ཀྱི་བར་མཚམས་འདི། ལགས་སོ་ལགས། ཏེ་ང་བཅས་ར་གི་ཕོ་འཁྲབ་རྩེདཔ་རྟ་མགྲིན་བསོད་ནམས་ཀྱི་ཧོངས་ལས་མདོར་བསྡུས་ཏེ་གི་སྦེ་དུམ་གྲ་ཅིག་ཞུ་ནི་ཡོད་ཟེར་མས་ལགས། ལགས་སོ། དགོངསམ་མ་ཁྲེལ། ད་ཅི་ཁག་ཆེ་བ་ར་ནཱ་ཨའུ་བཙན་མཆོག་དང་རྟ་མགྲིན་ཁྱོད་ར་དང་ང་ཆུང་ཀུ་སྒང་ལས་གཅིག་ཁར་སྦེ་འོང་མི་ལགས། ཏེ་ནཱ་ནི་གི་སྐོར་ལས་བསྟོད་པའི་གི་ཚིག་ཅིག་ད་ཅི་ལས་ར་གྲ་སྒྲིག་འབད་བང་པ་མེད། ཏེ་ད་ཅི་ཞུ་བརྗེད་སོངམ་མས་ལགས། ད་ཨ་ནི་འབདཝ་ད་ཞུ་དགོཔ་འདི་ངེས་ཏིག་སྦེ་བརྗེད་ཡི། ཏེ་ང་བཅས་འཕྲལ་འཕྲལ་ར་མར་ལས་མཇལ་དོ་བ་ལགས། མཇལཝ་ད་ལུ་ཉིནམ་གཅིག་གུ་གཉིས་གཉིས་གུ་གསུམ་བསྐྱལཝ་ད་ལུ་ཨའུ་བཙན་མཆོག་དང་ནཱ་གི་ཏེ་ཡ་རབས་ཡ་རབས་ཡ་རབས་སྦེ་ར་མས་ལགས། ཏེ་གནམ་མེད་ས་མེད་ངལ་རངས་ཡོད། ཏེ་ང་བཅས་སྨོ་ལགས། ད་དུས་ཚོད་ཨ་ཙི་ཅིག་ཡོད་སྨོ་ལགས། ཁྱད་མེད་སྨོ་ལགས། ད་ཡོད་ལགས། སྐར་མ་གཅིག་ལས་བརྒལ་མི་ལེན་ལགས། ལགས་ལགས། ཏེ་ང་བཅས་ཨ་ནི་ད་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ད་དམ་པའི་ཆོས་ཀྱི་ལོ་རྒྱུས་ཅིག་ད་དཔེ་བཞག་སྟེ་གི་སྦེ་ཞུ་བ་ཅིན་སྨོ་ལགས། ང་བཅས་མི་ཚེ་འདི་ནང་མི་ཁག་གཉིས་སྦེ་ཡོདཔ་ལགས། དང་པ་འདི་ང་བཅས་ར་དུག་ལྔ་གི་དབང་དུ་ཐལ་ཏེ་གི་སྦེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་དབང་དུ་ཐལ་ཏེ་གི་སྦེ་ཚེ་སྔོན་མ་ལས་ལས་སྒྲིབ་བསགས་ཏེ་ཡོད་ས་ད་རེས་ད་ཉིནམ་གཅིག་གུ་གཉིས་བསྐྱལ་བའི་སྒང་ལས་ལས་སྒྲིབ་བསགས་བསགས་བསགས་མ་འཇིག་རྟེན་པའི་འགྲོ་ལུགས་ནང་ཐིམ་ཐིམ་ས་སྡོད་པས་ལགས། ཏེ་གཞན་མི་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ནཱ་ད་ཨའུ་བཙན་མཆོག་ཏེ་ནཱ་འགོ་འདྲེན་པ་དྲང་དཔོན་ཏེ་ནཱ་བཅའ་མར་གཏོགས་མི་ཚུ་བཟུམ་མས་ལགས། ཉིནམ་གཅིག་གུ་གཉིས་གཉིས་གུ་གསུམ་ཏེ་རོགས་མ་ང་བཅས་འབྲུག་མི་ཡོངས་ལུ་ལྟ་བུ་ན་བུ་སྤྲོ་བ་འཕར་ཚུགས་པའི་གི་ཡུལ་ཅིག་སྦེ་བྱུངམ་མས་པ། ཏེ་བསོད་ནམས་བསགས་པའི་གི་བདག་པོ་ཙང་ཙ་ར་ཨིན་མས་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ང་ར་བ་ཛ་གུ་རུ་ཉིནམ་གཅིག་ནང་ལུ་ད་ག་དེ་ཅིག་སྦྱང་ཚུགསཔ་སྦྱང་མི་ཏེ་ནཱ་འབྲུག་མི་ཡོངས་ག་ར་ཏེ་བ་ཛ་གུ་རུ་འབད་ཚུགས་པ་ཅིན་300 སྦྱང་1000 2000 3000 སྦྱང་ག་ར་སྦྱང་ན་འབད་མ་ཚུགས་རུང་300 དེ་ཅིག་ཏེ་སྦྱང་གནང་ལགས། བཏུབ་ག་ལགས། ཏེ་དོ་རུང་བཟུམ་འདི་གཟིགས་པར་བྱོན་གནང་ག་ར། ང་བཅས་ར་བཟོ་བའི་ནམ་དུས་ལུ་གནམ་མེད་ས་མེད་རྩ་འགེངས་ཨིན་ལགས། ནཱ་བུ་མར་ལས་གཟིགས་ཏེ་གི་བྱོནམ་ད་སྤྲོ་བ་རྐྱངམ་ཅིག་མེན་པར་ཏེ་མར་ལས་གོ་བ་དང་ཏེ་ལེ་ཤ་ར་ལེན་ཏེ་གི་བྱོན་ཚུགས་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། རྟ་མགྲིན་བསོད་ནམས། ད་བར་མཚམས་འདི་ང་བཅས་ཀྱི་དྲང་དཔོན་གསུམ་གྱིས་སྦེ་ལེན་གནང་ཟེར་ལགས། གཅིག་གཉིས་གསུམ་ལགས། དུས་ཡུན་ཐུང་ཀུ་ཅིག་གི་རིང་ལུ་ཚོང་འབྲེལ་གྱི་བར་མཚམས་ཅིག་ལེན་ནི་ལགས། Online voting is now open. To vote online, please go to www.thevoiceofbhutan.com. Online payment managed by Wangyal Studios. For further information, please write us at info@thevoiceofbhutan.com or call us at 330 619 or 17123222. MIT Group of academic and research institutions with years of technical education, over 12,000 plus students, best placement cell in world-class companies, best infrastructure, Beed Bypass, Aurangabad. Admissions open for undergraduate, postgraduate and diploma courses. MIT Group of Academic and Research Institutions. Visit www.mit.asia. བར་མ་འོ་ཤོབ། ཐིམ་ཕུག་དབུ་བླ་རོང་ཆུ་གི་སྦོ་ལོགས་ཁར་བར་མ་འོ་ཤོབ་འདི་གཞི་བཙུགས་འབད་ཡོད། འོ་ཤོབ་འདི་གིས་ཞབས་ཏོག་ཚུ་ག་ཅི་ར་ཕུལ་དོ་ཟེར་བ་ཅིན་ས་གནས་ག་ཏེ་འབད་རུང་ལམ་བར་ན་ལས་སྣུམ་འཁོར་མེདཔ་ཐལ་ཏེ་ལུས་པ་ཅིན་མོ་བཱའིལ་བེན་དང་གཅིག་ཁར་སྣུམ་འཁོར་བཅོ་མི་ཚུ་འོང་ཆོག་ཆོག་ཡོདཔ་ཨིན། ཞབས་ཏོག་འདི་གིས་དུས་ཚོད་དང་འགྲོ་སོང་མར་ཕབ་འབད་ནི་ལུ་ཁེ་ཕན་སྦོམ་ཡོདཔ་ཨིན། བར་མ་འོ་ཤོབ་ནང་སྣུམ་འཁོར་བཟོ་མ་ཚར་ཚུན་ཚོད་གཡོག་བཀོལ་ནི་གི་དོན་ལུ་ཚབ་མ་ཚུ་ཡང་བྱིན་དོ་ཡོདཔ་ཨིན། དེ་མ་ཚད་སྣུམ་འཁོར་ཐུག་རྐྱེན་ཤོརཝ་འདྲཝ་ལམ་བདའ་སྟེ་མེདཔ་ཐལ་ལུས་པ་ཅིན་བཏོན་ནི་དང་འཐེན་ནི་གི་ཞབས་ཏོག་དང་མཐུན་རྐྱེན་ཚུ་ཡང་ཐོབ་ཆོག་ཆོག་ཡོད། སྣུམ་འཁོར་ཧམ་པ་མ་འདྲཝ་ག་ཅི་བཟུམ་ཨིན་རུང་ཡན་ལག་ཅ་ཆས་ཚུ་སྤུས་ཚད་ཡོདཔ་སྦེ་ཐོབ་པའི་ཁར་ཉམས་བཅོས་ཀྱི་ཞབས་ཏོག་ཚུ་ཡང་མཁས་མཆོག་ཚུ་གིས་ཞུན་དག་ཏོག་ཏོ་སྦེ་དུས་ཚོད་ག་ཏེ་འགྱོ་འགྱོ་ཕུལཝ་ཨིན། ཏེ་ནཱ་བུ་གིས་ངེ་གི་རྒྱབ་ཁ་ལུ་གཟིགས་ས་ཡོད་པའི་གི་རླུང་འཁོར་སྤྱན་གཟིགས་བཟུམ་སྦེ་ཁྲ་ཁྱབ་ཡོད་མི་འདི་ཏེ་ནཱ་བུ་གིས་ཐུགས་བསམ་དོགས་པ་རྩ་ལས་བཞེས་མི་དགོ་ཟེར་ཞུ་ནི། ཏེ་ང་བཅས་ཀྱི་USD ཟེར་བའི་གི་བྲན་གཡོག་སྦྱོང་བརྡར་སློབ་ཁང་གི་རླུང་འཁོར་འདི་ཚུ་ཨིན་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ར་འབྲུག་མི་ག་ར་བཅའ་མར་གཏོགས་ནི་གི་ཐུགས་བསམ་ཡོདཔ་འདྲཝ་ཅིག་འབད་བ་ཅིན་མི་རློབས་ག་དེ་མང་མང་འདི་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་ཤི་ཝེ། ཝེ་ཏེ། ཨིན་མི་འདི་སླབ་ས་མེད་མི་འདི་སླབ་སྦེ་སྦེ་མི་མ་ཧེ་དེ་ནང་བཙུགས་སྦེ་སྦེ་ག་དེ་སྦེ་སྦྱོང་བརྡར་བྱིན་ནི་མས། ལ་ལུ་ཁྱོད་ར་ཁྱིམ་ནང་ཁྱིག་སོང་ན། ཝེ། ང་བཅས་ར་གི་ནང་མི་འདི་ག་དེ་ཉུང་ཉུང་ཏེ་སྤུས་ཚད་འདི་ལེགས་ཤོམ་སྦེ་སྟོན་ཟེར་སླབ་ས་གི་ད་ལྟོ་ར། ང་བཅས་USD གི་ཞབས་ཏོག་འདི་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཡང་ཐོབ་ཚུགས་ཟེར་ཞུ་ནི། དང་འདོད་ཅན་གྱི་མི་ངོམ་ཚུ་གིས་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སྤུས་ཚད་འདི་ང་བཅས་USD དང་འདྲ། Aru Spa, a special service offered by Hotel Petling and Spa in Thimphu that takes care of all your physical and spiritual needs. Aru Spa and Saloon features four double spa suites. Just lay down and allow your body to be pampered with combination of Aru Spa's signature body massage and traditional body scrub along with herbal steam and facial using fresh ingredient prepared daily. Other facilities include foot reflexology, a unisex salon offering hair services and specific facial treatments for stress management, age vitalization and rejuvenation, and separate steam and sauna room for male and female with traditional herbal bath offered in perfect harmony and ambience. The spa is supported by a service style that considers each guest's need for escape, relaxation, and attention to detail offered by a team of dedicated spa professionals. Good choice. Bye. Good choice indeed. Aru Spa and Saloon will help you care and love yourself more. Our exclusive membership club offers special treats and discounts. Visit Aru Spa today to relax, renew, and replenish. Online voting's now open. To vote online, please go to www.thevoiceofbhutan.com. Online payment managed by Wangyal Studios. For further information, please write us at info@thevoiceofbhutan.com or call us at 330 619 or 17123222. ལྟོ་ས་ཁྱོད་ག་ཅི་འབད་འབད། ཟུག་རྐྱབ་རུང་རྩ་འགེངས་སྡོད་ཤིག། ད་ད་ར་དྲུང་འཚོ་ལྷོད་འོང་། ཝའི། ས་ཡོམ་འདི་ཤུགས་ར་རྐྱབ་ཅི་མེན་ན་སྨོ། གཞན་ཁ་ལས་ཕར་ཤི་རྐྱེན་དང་གནོད་སྐྱོན་འདི་སྦོམ་སྦེ་ར་མ་བྱུང་མི་སོང་ཝའི། གཞི་རྟེན་མཁོ་ཆས་ཚུ་སྒྲིང་སྒྲིང་མ་རྐྱབ་ལས་བརྟེན་ཏེ་གིས་སྦེ་སྨན་ཁང་ནང་ལུ་ན་ཟུག་ཤུགས་སྦེ་རྐྱབ་སྡོད་མི་ཚུ་ཡང་ཚ་གྱང་ལང་དགོཔ་ཐོན་མས། དེ་འབདཝ་ད་འདི་ལུ་ང་བཅས་ཀྱིས་འབད་ཐབས་ཅིག་ག་ནི་ཡང་མིན་ནུག། ཨའི་ཝའི། ང་ང་ར་གིས་བཟོ་སྐྲུན་འབད་བའི་གི་གཞི་རྟེན་མཁོ་ཆས་ཚུ་གིས་ང་ར་ལུ་གནོདཔ་ཨིནམ་འདི་ང་ད་རེས་ལས་ར་གིས་ར་མ་ཤེས་པས་སྨ་རེ་ཁོ་ར། ཏེ་ང་གིས་ཁྱོད་བཟོ་སྐྲུན་འབད་བའི་ཁ་ལས་ར་སླབ་ཅི་པ་ཏེ་སྤུས་ཚད་ལུ་གཙོ་བོ་བཏོན་དགོ་པས། ཏེ་དེ་སྒང་ཁྱོད་ཁེབ་ས་ལུ་བལྟ་སྡོད་པས། བལྟ་ཤིག་ཏེ་ད། ཨའོ་ལྟོ་ཚང་། ང་འཛོལ་ར་འཛོལ་སོང་ནུག་སྨ་རེ་ཁོ་ར། གཞི་རྟེན་མཁོ་ཆས་ཚུ་བཟོ་སྐྲུན་མ་འབད་བའི་སྔ་གོང་ལས་འོས་འབབ་དང་ས་གོ་ལྟ་ཞིབ་དེ་ལས་ས་ཆའི་གནས་སྟངས་ཞིབ་དཔྱད་འབད་ནི་གི་འགན་ཁུར་དང་འགན་འཁྲི་ཚུ་མཁོ་སྒྲུབ་ལས་ཚབ་དང་བཟོ་བཀོད་འབད་མི་ཚུ་ལུ་ཕོགཔ་ཨིནམ་ད་ཉེན་སྲུང་དང་ལྡན་པའི་བཟོ་བཀོད་དང་ཡུན་བརྟན་དང་སྤུས་ཚད་ལྡན་པའི་གཞི་རྟེན་མཁོ་ཆས་ཚུ་བཟོ་བཀོད་འབད་མི་གི་འགན་ཁུར་དང་གནས་ཚད་ས་ཁྲ་འཕྲུལ་རིག་སེལ་བཀོད་དེ་ལས་ལཱ་གི་ཐབས་ལམ་ཚུ་དང་འཁྲིལ་ཏེ་སྤུས་ཚད་གཏན་འཁེལ་དང་ཚད་འཛིན་ཐབས་ལམ་ཚུ་ཡོདཔ་བཟོ་ནི་དེ་ཁག་འབགཔ་ཚུ་གི་འགན་ཁུར་ཨིན། བཟོ་སྐྲུན་གྱི་ལཱ་འབད་བའི་སྐབས་ལུ་སྤུས་ཚད་གཏན་འཁེལ་ཡོདཔ་བཟོ་ནི་གི་དོན་ལུ་རྒྱུ་ཆའི་སྤུས་ཚད་ལྟ་ཞིབ་དང་ལཱ་གཞི་ཚུ་ཞིབ་དཔྱད་འབད་དགོཔ་དེ་ཁག་ཆེ་ཤོས་ཅིག་ཨིན། དེ་མ་ཚད་ཕོ་ཚོད་སྟོན་པའི་ཟད་འགྲོ་དེ་གུ་ལས་འགུལ་མཇུག་བསྡུ་ཚུགས་ནི་གི་དོན་ལུ་ནུས་ཤུགས་ཅན་གྱི་འཛིན་སྐྱོང་འཐབ་དགོཔ་དེ་ཡང་ཧ་ཅང་གི་གལ་ཆེ་བས་ཟེར་ཞུ་ནི། Lights, camera, music, action. Cut. དོ་རུང་ཚར་གཅིག། དོ་རུང་ཚར་གཅིག་འབད་དགོ་པས། Action. ཚར་གཅིག་པི་ལིསི། དོ་རུང་ཚར་གཅིག་ལགས། ང་བཅས་གློག་བརྙན་རྩེད་དོ་བཟུམ་སྦེ་སྤྱི་ལོ་2018ཀྱི་བཙག་འཐུ་འདི་འབདན་ལོག་ཅི་ལོག་ཅི་རྐྱབ་ནི་མེད། ལོ་ལྔ་གི་དོན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད། ནཱ་བུ་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་འདྲཝ། ཡང་ཅིན་འོས་འབབ་མེད་མི་ལུ་ཚོགས་རྒྱན་བཙུགས་ད་པ་ཅིན་བློ་འགྱོད་པའི་གཞི་ཅིག་ལས་བརྒལ་མི་འོང་ཟེར་ཞུ་ནི། ང་བཅས་ཀྱི་ཚོགས་རྒྱན་འདི་རེ་རེ་བཞིན་དུ་ག་ནི་བ་ཁག་ཆེ་ར་ཆེ་ཟེར་ཞུ་ནི། ང་བཅས་ལུ་གཞུང་སྐྱོང་མི་དྲག་ཤོས་དང་མི་ངོམ་ལེགས་ཤོམ་གདམ་ཁ་རྐྱབ་ནི་གི་དབང་ཆ་ཡོད། དེ་འབདཝ་ལས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ང་བཅས་ར་ག་ར་ཚོར་སྣང་གི་ཐོག་ལས་བཅའ་མར་གཏོགས་ཏེ་གིས་ཚོགས་རྒྱན་བཙུགས་གེ་ཟེར་ཞུ་ནི། ང་ཚོགས་རྒྱན་བཙུགས་པར་འགྱོ་དོ་ལགས། ནཱ་བུ་འབྱོན་དོ་ག། བདེ་སྐྱིད་སྒང་། ད་ལོ་ཨ་ལོ་དཔལ་འབྱོར་ཟེར་བའི་བུ་ང་དང་བུམོ་གི་ཡོན་ཏན་ག་ར་ཚང་མི་ངེའི་སྙིང་དང་འདྲ་བའི་འཇམ་དོན་ཀུན་གསལ་ལགས་མ་ཡིན། གཅིག་གིས་གཅིག་ལུ་གནམ་མེད་ས་མེད་དགའ། ཚེ་ཕྱི་མ་འཇིག་རྟེན་མི་ནག་པའི་ལུས་ལུ་འཇའ་ཚུགས་ས་སྐྱེ་བཅུག་ཅིག། ཚེ་ཧེ་མའི་ལས་འཕྲོ་གི་ཆ་ཁྱབ་ཨིན་ཟེར་བ་ཅིན་སེམས་ཁ་ལུ་ལེགས་ཤོམ་ཅིག་ག་ནི་ཡང་དྲན་མི་ཚུགས་པས། ངེའི་མིང་དཔལ་འབྱོར་ཨིན། ང་ར་འདི་དང་ལོག་ལས་ཏེ། ངེའི་མིང་འདི་རྒྱལ་མཚན་ལྷམོ་ཟེར་སླབ་ཨིན། ང་འཇམ་རྡོར་ལས་ཨིན། དང་ལོག་ཨ་ལོ་དཔལ་འབྱོར་ང་བཅས་གཉིས་ལས་ཀྱི་སྐྱེས་པའི་གྲོགས་ཨིན། ང་བཅས་གཉིས་འདི་གཅིག་གི་ཆོས་འབད་གེ། ཆོས་འདི་ང་གིས་འབད་བ་ཅིན་དྲག་ནི། ལགས་སོ་ལགས། སྐུ་གཟུགས་བཟང་པོ། ཏེ་འབྲུག་གི་གསུང་སྐད་དང་Voice of Bhutan གནམ་ལོ་2018ཀྱི་བར་མཚམས་མཇུག་འདི་ཏེ་ད་རིས་ད་ནི་བི་དྷ་དང་བཙན་སྐྱིད་རྡོ་རྗེ་ང་བཅས་གཉིས་ཀྱིས་ལེན་མི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཕྲང་ཕྲང་ས་ར་ཤུལ་མ་གི་གཟའ་ཉིམ་ནང་ལུ་ཏེ་ང་བཅས་མཐའ་དཔྱད་འགྲན་བསྡུར་ནང་འགྱོ་ཡི་ཟེར་ཞུ་ནི་ལགས། ད་ཤུལ་མ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་ལགས། ང་བཅས་སྤ་རོ་ལུ་དྲང་དཔོན་གསུམ་ག་ར་རེ་བ་བསྐྱེད་ཅི། ཏེ་དྲང་དཔོན་ཀྲོ་ལི་ལགས་ཀྱིས་བྱོན་མ་ཚུགས། བ་འཇོ་ལུ་གསུམ་ཆ་ར་རེ་བ་བསྐྱེད་ཅི། དྲང་དཔོན་ཀྲོ་ལི་ལགས་ཀྱིས་བྱོན་མ་ཚུགས། ཕུན་ཚོགས་གླིང་ལུ་ག་ར་གིས་རེ་བ་བསྐྱེད་ཅི། ཨའུ་བདེ་ཆེན་དཔལམོ་དང་དྲང་དཔོན་ཀྲོ་ལི་ལགས་ཀྱིས་བྱོན་མ་ཚུགས། དགེ་ལེགས་ཕུག་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་མར་ཏེ་དགེ་ལེགས་ཕུག་མི་སེར་ག་ར་གིས་ཏེ་སློབ་དཔོན་པདྨ་བསམ་གྲུབ་མར་ཨིན་ཅི་མིན་ཅི་བྱོན་དགོ་པས། ཏེ་དེ་སྦེ་གསོལཝ་བཏབ་སྟེ་ར་འདུག། ཏེ་ཨ་ནེ་སྦེ་བྱོན་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། དགེ་ལེགས་ཕུག་གི་མི་སེར་རྐྱངམ་ཅིག་མེན་ལགས། ང་བཅས་ར་ཡང་ལགས། ཏེ་འབྲུག་གི་གསུང་སྐད་ནང་ཏེ་སློབ་དཔོན་མ་བྱོནམ་འདྲཝ་ཅིག་འབད་བ་ཅིན་ག་ཅི་ཅིག་མ་ཚངམ་བཟུམ་སྦེ་ལགས། གཟུགས་ཀྱི་ཡན་ལག་ཅིག་མ་ཚངམ་བཟུམ་སྦེ་ཨ་ནེ་སྦེ་ཚོརཝ་མས་ཟེར་ཞུ་ནི། ད་ང་བཅས་ཀྱི་ཧང་ཐུ་ལས་གསོལ་འདེབས་ཨིན་ལགས། སློབ་དཔོན་ག་དེམ་ང་བཅས་ད་རེས་ཀྱི་ནང་དགེ་ལེགས་ཕུག་གི་ནང་བྱོན་ནི་ཡོདཔ་ཅིག་སྦེ་ལགས། ཏེ་དེ་དང་གཅིག་ཁར་ང་བཅས་དངོས་མཐོང་ནང་སྦེ་ར་ཏེ་སློབ་དཔོན་གྱི་ཡིག་ཚང་ནང་ལས་ཏེ་མ་བཏུབ་བཏུབ་སྦེ་ར་ཏེ་རྒྱབ་སྐྱོར་མཛད་འོང་མནོ་བའི་རེ་བ་ང་བཅས་བསྐྱེད་དོ་ཟེར་ཞུ་ནི་ལགས། ལགས་སོ། ད་དེ་གི་ཤུལ་མ་རིག་གསར་གྱི་ཞབས་ཁྲ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ད་འདི་ང་བཅས་ར་གི་ན་གཞོན་བསོད་ནམས་དབང་འདུས་ཀྱིས་སྦེ་ལགས། གོམ་ཐེངས་ཚར་རེ་སྤོཝ་ད་ཟེར་མི་འདི་བྱོན་སྦེ་ཞུ་ནི་མས། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ལགས། བཀའ་དྲིན་ཆེ། ལགས་སོ་ལགས། མ་བཏུབ་བཏུབ་སྦེ་ར་ཕུལ། ཕྲང་ཕྲང་ས་ར་ཁྱོད་ར་ཚོགས་རྒྱན་གྱི་ཨང་གྲངས་འདི། ང་ལུ་རྒྱབ་སྐྱོར་མཛད་ནིའི་དོན་ལུ་54541717ནང་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ཅིག་ལགས། དེ་དང་གཅིག་ཁར་ཤུལ་མ་གི་ལས་རིམ་འདི། ད་མཇུག་ར་ང་བཅས་ར་གི་བསོད་ནམས་ལྷ་མོ་གིས་སྦེ་འབོད་སྒྲ་གི་ཞབས་ཁྲ་ཅིག་སྤྱན་འབུལ་ཕུལ་ནི་འབད་དོ་ལགས། དགོང་ཏེ་མཐོན་པོ་མ་འགྱོ་ན་ཟེར་མི་འདི་མས་ལགས། ཏེ་ག་ར་གིས་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། ལགས་སོ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ད་རིས་མཇུག་གི་ལས་རིམ་འདི་བསོད་ནམས་ལྷ་མོ་གིས་མ་བཏུབ་བཏུབ་སྦེ་ཕུལ་གནང་ཡི། ཏེ་ཁྱོད་ར་གི་ཚོགས་རྒྱན་ཨང་གྲངས་འདི་འབད་བ་ཅིན་5454 16ནང་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། 1616ནང་ལུ་རྒྱབ་སྐྱོར་མཛད་པ་ཅིན་བསོད་ནམས་ལྷ་མོ་གི་རྒྱབ་སྐྱོར་ནི་ག་ར་གིས་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། དེ་དང་གཅིག་ཁར་འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ལས་རིམ་2018ཀྱི་ལས་རིམ་ཐེངས་དང་པ་འདི་ཏེ་ད་རིས་ང་བཅས་ཨ་ནེམ་ཅིག་སྦེ་མཇུག་བསྡུ་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཕྲང་ཕྲང་ས་ཐག་བཅད་འགྲན་བསྡུར་ནང་ལུ་འགྱོ་ཡི། ཐག་བཅད་འགྲན་བསྡུར་ནང་འབད་བའི་སྒང་ལས་དྲང་དཔོན་གསུམ་གྱི་སྐུ་མེད། ཏེ་ཨ་ནི་འབད་ནི་འདི་གིས་ཏེ་སྐུ་འདི་ད་རིས་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་མ་གི་གཟའ་ཉིམ་གྱི་ཕྱི་རུ་ཆུ་ཚོད་7:30ཚུན་ཚོད་ཚོགས་རྒྱན་གྱི་སྒོ་འདི་ཏེ་ཁ་ཕྱེ་ཕྱེ་ས་ར་སྡོད་འོང་ཟེར་ཞུ་ནི་ལགས། དེ་དང་གཅིག་ཁར་ལགས་ཏེ་ད་རེས་ཀྱི་གཟའ་ཉིམ་ལུ་འབད་བ་ཅིན་ཏེ་ང་བཅས་ག་ར་མར་དགེ་ལེགས་ཕུག་ལུ་འོང་དོ་ལགས། ཏེ་མར་ལུ་བཞུགས་མི་མི་ངོམ་ག་ར་གིས་ང་བཅས་ལུ་ཏེ་བ་འཇོ་སྤ་རོ་ཏེ་ཕུན་ཚོགས་གླིང་བཟུམ་སྦེ་ར་རྒྱབ་སྐྱོར་གནང་ཟེར་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ལགས། ཏེ་དེ་དང་གཅིག་ཁར་ད་རིས་ནཱ་ལུ་བྱོན་གནང་མི་ཏེ་ང་བཅས་ར་གི་མགྱོནམ་ག་ར་ཏེ་དོ་རུང་བཟུམ་དང་ཉིན་དང་ནངས་པ་གི་ཏེ་གློག་བརྙན་འདི་མ་བཏུབ་བཏུབ་སྦེ་འགྱོ་འོང་མནོ་བའི་རེ་བ་ཡོད། ཏེ་ཤུལ་མ་གི་གཟའ་ཉིམ་གྱི་ཆུ་ཚོད་5ལས་8ཚུན་ཚོད་འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ཐག་བཅད་འགྲན་བསྡུར་ནང་ལུ་འབྲུག་མི་ཡོངས་དང་གཅིག་ཁར་མཇལ་གེ་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཕྱི་རུ་བདེ་ལེགས་ལགས།